ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་ཕྱི་ཁ་གནས་ཚུལ་འདི་ཞུ་གེ། རྒྱལ་ཁབ་ནང་གི་སོ་ནམ་པ་ཚུ་ག་ར་ཤུལ་མ་གི་ཟླཝ་གཉིས་ཀྱི་ནང་འཁོད་ལུ་Farmer Registration System ཟེར་མི་ཐོ་བཀོད་ལམ་ལུགས་ནང་ལུ་ཐོ་བཀོད་འབད་ནི་ཨིན་མས། ཏེ་དེ་ཡང་སོ་ནམ་པ་ཚུ་གི་བརྡ་དོན་དང་ཁོང་ར་གི་ས་གཞི་དེ་ལས་སོ་ནམ་དང་འབྲེལ་བའི་གི་ལས་སྣ་ཚུ་བརྩིས་ཏེ་ཁག་ཆེ་བའི་གི་བརྡ་དོན་ཚུ་ཐོ་བཀོད་འབད་ནི་གི་དོན་ལས་ཡོངས་འབྲེལ་ལམ་ལུགས་ཅིག་ཨིན་མས། ཏེ་སོ་ནམ་པ་དང་སྒོ་ནོར་ལྷན་ཁག་གིས་ལམ་ལུགས་དེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཁ་ཙ་ལས་འགོ་བཙུགས་ནུག། རྒྱལ་ཁབ་ནང་འཁོད་ལུ་ཡོད་པའི་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་སོ་ནམ་པ་གི་ཁ་གསལ་ཚུ་ལམ་ལུགས་དེ་ནང་ཐོ་བཀོད་འབད་ནི་འགོ་བཙུགས་མི་དང་བསྟུན་དུས་ཅི་སྤྱི་ཟླ་དགུ་པའི་ཟླ་མཇུག་ཚུན་ཐོ་བཀོད་འབད་ནི་ཨིན་མས། ཏེ་ད་རེས་ཚུན་ཚོད་ལམ་ལུགས་དེ་ནང་སོ་ནམ་པ་སྟོང་ཕྲག་གཅིག་ལྷགཔ་ཅིག་ཐོ་བཀོད་འབད་ཚར་ཏེ་འདུག། ས་ཆ་ག་ཨེ་ཀར་ཨ་ནི། ང་བཅས་ལུ་ས་གཞི་ཨེ་ཀར་ལས་བཅད་དེ་ཡོད་རུང་བཟའ་སྤྱོད་འབད་བཏུབ་དེ་ཅིག་ར་མེད། ཨིན་རུང་ས་གཞི་ཚུ་ལམ་ལུགས་འདི་ནང་ཐོ་བཀོད་འབད་བའི་སྒང་ལས་གཞུང་གིས་ས་གཞི་འཛིན་སྐྱོང་འབད་དེ་རྒྱབ་སྐྱོར་འབད་འོང་ཟེར་མནོཝ་མས། དེ་གིས་སྦེ་ལམ་ལུགས་འདི་གིས་ཕན་སྦོམ་སྦེ་ར་ཐོགས་འོང་ཟེར་མནོ་དོ། རེ་ཕི་ནི་བུ་མ་ཉམས་པ་ཀ་ཅ། ཏེ་ལམ་ལུགས་འདི་ཡང་ཌེ་གཱོན་ཀོ་ཌར་ཟེར་མི་སྒེར་གྱི་ལས་སྡེ་ཅིག་གིས་བཟོ་ཡོདཔ་ད་དེ་གིས་སོ་ནམ་དང་འབྲེལ་བའི་གནད་དོན་ཚུ་ཐོབ་ནི་དང་གནད་དོན་མ་འདྲཝ་ཡོད་མི་ཚུ་སེལ་ནི་ནང་ཕན་ཐོགས་ནི་ཨིན་མས། རྒྱལ་ཡོངས་སྤྱི་སྤྱོད་དབང་འཛིན་གྱི་གནད་དོན་དང་འཁྲིལཝ་ད་ལུ་ཏེ་ཁོང་གིས་འདི་རུང་ཁོང་ར་གི་ར་གནམ་མེད་ས་མེད་རུང་ལྷག་བསམ་རྣམ་དག་གི་སྒོ་ལས་འབད་འབདཝ་འབད་ནི་དེ་གིས་ཏེ་ཁོང་གིས་ར་འགན་ཁུར་ཅིག་འབད། དེ་ལས་ཅིག་ཨ་ཙི་ཅིག་ཨ་ནི་དེ་ལས་ང་བཅས་ར་གི་རྫོང་ཁག་དང་རྒེད་འོག་ནང་ལས་ཕར་ལཱ་འབད་མི་གི་འདི་ཚུ་ནང་ལུ་ཡོད་མི་གི་གནད་དོན་འདི་ཚུ་ཡང་སོ་སོ་སྦེ་ཡར་སོང་སྦེ་ཅིག་འདི་ཨ་ནི་རྟགས་མ་ཐོན་མི་གི་ཨ་ནི་ཅིག་ཡོད་པས་ལགས། སོ་ནམ་པ་གི་གྱངས་ཁ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏན་ཏན་ག་དེམ་ཅིག་ཡོད་ག་འདི་ཅིག་བསྡུ་སྒྲིག་འབད་ནི་གི་དཔའ་བཅམ་དོ་ཟེར་ཞུ་ནི། ད་རུང་སོ་ནམ་ལས་ཁུངས་ཀྱིས་བཤད་མི་ནང་ལམ་ལུགས་འདི་གིས་ཞབས་ཏོག་ཡར་དྲག་བཏང་སྟེ་མ་དངུལ་ཚུ་འཇོན་ཐང་ཅན་སྦེ་བགོ་བཀྲམ་འབད་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ཏེ་ལྷན་ཁག་འདི་གིས་སྤྱི་ཟླ་10པའི་ནང་ལས་སོ་ནམ་པ་གི་གྱངས་ཁ་དང་ཁོང་རའི་སོ་ནམ་གྱི་ལས་སྣ་ཚུ་གསལ་རི་རི་སྦེ་ཧ་གོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཕྱི་ཁར་སྟོན་མི་ཧེན་ལི་པཱསི་པོརཊ་ཨིན་ཌེགསི་ཟེར་མི་ལམ་ཡིག་གི་གནས་རིམ་དང་འཁྲིལ་བ་ཅིན་ན་ཧིང་འབྲུག་གི་གནས་རིམ་འདི་87འབད་ས་ལས་ད་རེས་84ལུ་ཡར་སེང་སོང་སྟེ་འདུག། ཏེ་དེ་གིས་སྦེ་ད་ལས་ཕར་འབྲུག་པའི་གི་ལམ་ཡིག་འཆང་མི་ཚུ་གིས་རྒྱལ་ཁབ་51ནང་ལུ་བཅོས་ཐམ་མེད་པར་འཛུལ་ཚུགས་ནི་དང་ཡང་ཅིན་བཅོས་ཐམ་འདི་རྒྱལ་ཁབ་དེ་ཚུ་ནང་ལུ་ལྷོད་པའི་གི་སྐབས་ལུ་ཐོབ་ཚུགས་ནི་ཨིན་མས། ཏེ་གནས་རིམ་འདི་ཡང་རྒྱལ་སྤྱིའི་གནམ་གྲུ་སྐྱེལ་འདྲེན་ཚོགས་པའི་གི་གནས་སྡུད་ཚུ་ལག་ལེན་འཐབ་སྟེ་བཅོས་ཐམ་མེད་པར་རྒྱལ་ཁབ་ག་དེམ་ཅིག་ནང་འགྱོ་ཚུགས་ག་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། འབྲུག་གི་ལམ་ཡིག་གི་གནས་རིམ་ཡར་འཛེགས་དགོ་མི་དེ་ཡང་རྒྱལ་སྤྱིའི་རྒྱལ་ཁབ་ཚུ་ནང་མཐུན་ལམ་ཡར་སེང་འགྱོ་ཡོད་ནི་དེ་གིས་ཨིན་མས། ཏེ་ཧེ་མའི་ལོ་ཚུ་ནང་འབྲུག་གི་ལམ་ཡིག་གི་གནས་རིམ་འགྱུར་བ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2016ཁམས་ཅིག་ཁར་གནས་རིམ་འདི་76ལུ་ལྷོད་ནུག། ཨིན་རུང་སྤྱི་ལོ་2021ལུ་ནད་ཡམས་ལུ་བརྟེན་གནས་རིམ་འདི་96ལུ་མར་ཕབ་སོང་སྟེ་ཡོད་རུང་དེ་ལས་ཚུར་གནས་རིམ་འདི་ཡར་འཛེགས་ནི་འགོ་བཙུགས་ཡོདཔ་ཨིན་མས། ད་རུང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ལས་འབྲུག་རྒྱལ་ཁབ་ཀྱི་ལམ་ཡིག་གི་གནས་རིམ་འདི་འཕྲོ་མཐུད་དེ་ར་ཨང་གསུམ་པའི་ནང་ཚུད་ཡོདཔ་ཨིན་མས། དེ་བཟུམ་སྦེ་མཱལ་དིབསི་ཀྱི་ཡང་གནས་རིམ་དང་པའི་ནང་ར་ཚུད་དེ་ཡོདཔ་ལས་རྒྱལ་ཁབ་93ནང་བཅོས་ཐམ་མེད་པར་འཛུལ་ཚུགས་ནི་ཨིནམ་སྦེ་བཀོད་ནུག། དེ་ལས་དུས་ཅི་རྒྱ་གར་རྒྱལ་ཁབ་ཀྱིས་གནས་རིམ་བརྒྱད་ཀྱིས་ཡར་འཛེགས་ཏེ་གནས་རིམ་77པའི་ནང་ལྷོད་དེ་ཡོདཔ་ལས་རྒྱ་གར་གྱི་ལམ་ཡིག་འཆང་མི་ཚུ་གིས་རྒྱལ་ཁབ་59ལུ་འཛུལ་ཚུགས་ནི་ཨིན་མས། ཨིན་རུང་ཨབ་གྷ་ནི་སི་ཐན་འདི་གནས་རིམ་དམའ་ཤོས་99ནང་ཚུད་དེ་ཡོདཔ་ལས་རྒྱལ་ཁབ་དེ་ནང་གི་མི་སེར་ཚུ་གིས་གཞན་མི་རྒྱལ་ཁབ་25ནང་ལས་བརྒལ་འཛུལ་མི་ཚུགས་ནི་ཨིན་མས། ཏེ་འཛམ་གླིང་ནང་སིང་ག་པོར་གྱིས་སྤྱི་ལོ་2025ལུ་ལམ་ཡིག་གི་གནས་རིམ་ཤུགས་ཅན་ཅིག་སྦེ་ཡོདཔ་ལས་བཅོས་ཐམ་མེད་པར་རྒྱལ་ཁབ་193ལུ་འཛུལ་ཆོག་པའི་གོ་སྐབས་ཡོདཔ་ཨིན་མས། དེ་བཟུམ་སྦེ་ཇ་པཱན་དང་སའུཐ་ཀོ་རི་ཡ་རྒྱལ་ཁབ་གཉིས་ཀྱིས་ཡང་ལམ་ཡིག་གི་གནས་རིམ་དྲག་ཤོས་ནང་ཚུད་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཆརཔ་དེ་ཅིག་ར་མ་རྐྱབ་རུང་པདྨ་ཐང་རྒེད་འོག་ནང་ལུ་སྤྱི་འོག་བཞི་གི་སོ་ནམ་པ་ཚུ་གིས་ལྕང་ལཱ་ཚུ་ལེགས་ཤོམ་སྦེ་ར་རྐྱབ་ཚུགས་ཏེ་འདུག། ཏེ་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཨོམ་ཤ་རི་གི་ཞིང་ཆུ་གི་ལས་འགུལ་འདི་འགོ་འདྲེན་འཐབ་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་འདི་ལས་བརྟེན་ཏེ་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོདཔ་ལས་སོ་ནམ་པ་ཚུ་གིས་ལྕང་ལཱ་ཚུ་རྐྱབ་སྟེ་རང་མགོ་རང་འདྲོངས་ཀྱི་དམིགས་གཏད་འདི་སྒྲུབ་ནི་ནང་ལུ་ཕན་ཐོགས་ཏེ་འདུག། ར་གླིང་སྤྱི་འོག་ནང་དུས་ཅི་ཆརཔ་མ་རྐྱབ་རུང་ཞིང་ཆུ་མ་ལ་ལངམ་སྦེ་ཡོདཔ་ལས་སོ་ནམ་པ་ཚུ་གིས་ཧེ་མའི་བདུན་ཕྲག་དག་པ་ཅིག་གི་རིང་ཞིང་ཆུ་ཨེ་ཀར་200མ་ལངམ་ཅིག་ནང་ལྕང་ལཱ་ཚུ་དཀའ་ངལ་ག་ནི་ཡང་མེད་པར་རྐྱབ་ཚུགས་ཏེ་འདུག། ཏེ་ཧེ་མ་འབད་བ་ཅིན་སོ་ནམ་པ་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཆར་ཆུ་ལུ་བརྟེན་ནི་དང་ཡང་ཅིན་ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ཕྱི་སུ་ཅིག་སྦེ་རྐྱབ་དགོཔ་ཐོན་ནུག། དེ་བཟུམ་སྦེ་པདྨ་ཐང་དང་དཀའ་ཐུབ་བཀྲ་ཤིས་གླིང་གི་དེ་ལས་སྤྱི་ཚོགས་ས་ལུ་མི་ནང་སྤྱི་འོག་ཚུ་ནང་གནས་སྟངས་འདི་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་སོ་ནམ་པ་ལེ་ཤ་ཅིག་གི་དོན་ལས་ལྕང་ལཱ་རྐྱབ་ནི་འདི་རང་མགོ་རང་འདྲོངས་ཀྱིས་མ་དོ་བར་འོང་འབབ་ཀྱི་གཞི་ཅིག་ཡང་ཨིན་མས། ཨོམ་ཤ་རི་གི་ཞིང་ཆུ་འདི་ཡང་སྤྱི་ལོ་2023ལུ་འགྲོ་སོང་དངུལ་ཀྲམ་ས་ཡ་95དེ་ཅིག་བཏང་སྟེ་བཏོན་ནུག། ཨོམ་ཤ་རི་གི་ལས་འགུལ་འདི་མཇུག་བསྡུ་བའི་ཤུལ་མ་ཞིང་ཆུ་མ་ལངམ་པའི་དཀའ་ངལ་མ་ཐོན། ག་དེམ་ཅིག་སྦེ་ལས་འགུལ་འདི་མེད་པ་ཅིན་ང་བཅས་ཀྱིས་ལྕང་ལཱ་རྐྱབ་ར་མ་ཚུགས་འོང་། ང་བཅས་ཀྱི་ཚོད་བསྲེ་གི་ལཱ་ཡང་འབད་དོ། ཏེ་ཝ་རུང་གི་ཞིང་ཆུ་གཡུར་བ་འདི་ཐེངས་ཐེངས་ར་མེདཔ་ཐལ་དོ་ཡོདཔ་མ་ཚད་ལངམ་སྦེ་ཡང་མི་ཐོབ་པས། ཨོམ་ཤ་རི་གི་ཞིང་ཆུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ཧེ་མ་གི་ཞིང་ཆུ་འདི་ཆུང་ཀུ་འབད་བའི་ཁར་ཐེངས་ཐེངས་ར་སྐམ་འགྱོ་ནི་ཡོད། ཨིན་རུང་ད་རེས་ཞིང་ཆུ་རྙིངམ་འདི་མེདཔ་ཐལ་རུང་དཀའ་ངལ་ག་ནི་ཡང་མེད། ཞིང་ཆུ་འདི་ལས་བརྟེན་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཚ་གྱང་ལང་དགོཔ་མེད་པའི་ཁར་གནམ་དགུན་གྱི་ཚོད་བསྲེ་གི་ལཱ་ཚུ་ཡང་འབད་ཚུགས་པས། འདི་མ་ཚད་སྒོ་ནོར་སེམས་ཅན་ཚུ་གསོ་ནི་ནང་ཡང་ཕན་ཐོགས་ཏེ་ཡོད། ཧེ་མ་ལས་ཡོད་མི་ཞིང་ཆུ་འདི་གིས་ང་བཅས་ལུ་ལང་ར་མི་ལང་། པདྨ་ཐང་རྒེད་འོག་བདག་སྐྱོང་དང་འཁྲིལཝ་ད་ཨོམ་ཤ་རི་ཞིང་ཆུའི་ལས་འགུལ་འདི་མཇུག་བསྡུ་བའི་ཤུལ་མ་ཆུམ་གྱི་ཐོན་ཤུགས་འདི་ཡར་སེང་སོང་ཡི་ཟེར་བཤད་ཅི། དེ་ཡང་སྤྱི་ལོ་2023ལུ་སོ་ནམ་པ་ཚུ་གིས་ཆུམ་སྣུམ་འཁོར་ཊརཀ་75དེ་ཅིག་བཏོན་ས་ལས་ན་ཧིང་སྣུམ་འཁོར་ཊརཀ་95མ་ལངམ་ཅིག་ལུ་ཡར་སེང་སོང་ནུག། ཏེ་ཞིང་ཆུ་དེ་ལས་བརྟེན་གནམ་དགུན་གྱི་ཚོད་བསྲེ་བཙུགས་ནི་དང་རྡོག་མ་གི་ལཱ་ཚུ་འབད་ནི་ནང་ཡང་ཕན་ཐོགས་ཏེ་འདུག། དེ་མ་ཚད་ཆུ་འདི་འཐུང་ནི་གི་དོན་ལས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་མི་ཁར་གྲང་སོ་ཡོངས་སྐོར་ཕོག་དོ་ཡོདཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་ལེགས་པའི་གི་བསྟུན་གྲོས་འབད་ནི་དང་ཨ་ལུ་ས་ཁེབ་གཞིས་ཁར་བཏོན་ནི་དེ་ལས་རྩོད་དོན་འབད་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་སྟོན་པ་ཐུབ་པའི་དབང་པོ་གིས་བདེན་པ་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསར་བསྐོ་འབད་ནི་ ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་སྦེ་གི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་དེ་ཁག་ཆེ་ཟེར་ཞུ་ནི། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མེད་དོ་སྦེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། བྱ་རྩིས་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། བྱ་རྩིས་ཟེརཝ་ད་ད་ཁྲོམ་ནང་ཅིག་ཡོད་བྱ་རྩིས་ཡོད་མི་གི་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་བྱ་རྩིས་ཡོད་མི་གི་རིགས་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་དེ་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། དེ་དང་འདྲཝ་སྦེ་ང་ རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19、22、23、24、25、30དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ཝའེ་ཨ་ལོ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། ཨེཕ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75 སྦེ་སྤྱི་ཟླ་8 པའི་སྤྱི་ཚེས་18 ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོརོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། ཨེ་ཌུ་ཀེ་རིསི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིསི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིསི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིསི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་7པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་8པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་5ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTP མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTP ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTP དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་བཟུམ་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་འགྱོ་དགོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ལུ་བསྐྱལཝ་འབད་དོ་པ། ཉལ་ས་འདི་ར་ཉལ་བ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ལུ་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རུང་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་ཨིན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པ་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབདཝ་ཨིན་མེན་ན་ཏེ། དུམ་གྲ་རེ་ནང་འདྲེན་མ་འབད་བ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པ་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། ཨིན་མས་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུ་སི་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུ་སི་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རེཌ་ཀརཔ་ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་གུ་ར་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཆ། ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་བཟའ་སྤྱོད་ལས་འཛིན། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཕྱག་གཏང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཕྱག་གཏང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤོས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་དྲགས་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རི་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་དེ་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་པའི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་མཐོ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་མཐོ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོངམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་21་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11་པའི་གི་དབྱིན་ཚེས་14་ལས་ཏེ་དབྱིན་ཟླ་12་པའི་གི་དབྱིན་ཚེས་7་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000་ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000་ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་ཚུད་དེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019་གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5་གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9་ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023་གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5་གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་ བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་ཚོར་བ་ནང་བཏང་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་ཚོར་བ་ནང་བཏང་སྟེ་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གིས་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་ཙམ་ཅིག་ལོངས་སྤྱོད་མེད་པར་བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གིས་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་ལགས། ད་འདི་ནང་ལུ་འདི་ཚྭ་འདི་ཙམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་ཙམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེས་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187་དེ་དེ་ལས་སྨན་ཁང་སྦོམ་60་ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་ གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་དྲག་ཤོས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནེ་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་དྲག་ཤོས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོངས་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་དེ་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་དེ་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་དེ་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས། གཟེར་ནད་ཟེར། སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟེརཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེ་རེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངརམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཐི་ཁུ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད། ལཱ་འབད་འུ་སྡུག་ནི་མེད། ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ། རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་དེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕོག་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་སྡེ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་གསུངས་ཏེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་འདི་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཀར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་ཕྱདཔ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་མེན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་ དགའ་ཡི་པ་ལགས་ཇོ་ལ། ཏེ་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་ཆུ་འབད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀོ་ལོ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས་སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནང་འོང་ལགས། ཚྭ་གི་ཚབ་མ་སྦེ་ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་ཇོ་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནང་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་དྲག་ཤོས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ་དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་བདའ་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སུ་160་ལས་ཡར་ད་མཐོ་ཤོས་འདི་160་ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་ལགས་སོ། བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་7པའི་གི་སྤྱི་ཚེས་31་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་8པའི་གི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་5ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTP་མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTP་ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTP་དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ལུ་བསྐྱལཝ་འབད་དོ་པ། ཨ་ནི་ས་འདི་ར་ཉོ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ལུ་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རོ་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོང་མེན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་པ་ཏེ། ཝའི་ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབད་ཡོད་མེན་ན་ཏེ། དུམ་གྲ་རེ་ནང་འདྲེན་མ་འབདཝ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་པ་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། ཨིན་མས་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུ་སི་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུ་སི་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རས་དཀརཔོ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམ་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ངབ་བྱ་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་ས་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཅག་ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཧེ་ཁར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་ས་སྤྱོད་ལས་འཛིན། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། ཞ་རྩི་ཟེརཝ་ད་ད་ཁྲོམ་ར་ཅིག་ལས་ ཞ་རྩི་ཡོད་མི་གི་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་འདི་ཚུ་བཞེས་པའི་གི་སྐབས་སུ་ལུ་ཡང་འདི་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་འདི་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། འདི་དང་འདྲཝ་སྦེ་ང་བཅས་ རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་གི་སོ་ནམ་པ་ག་ར་གི་ཡོངས་འབྲེལ་ལམ་ལུགས་ནང་ལུ་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་ཏེ་ཞབས་ཏོག་དང་མ་དངུལ་བགོ་བཀྲམ་ཚུ་ཡར་དྲག་བཏང་ཚུགས་པའི་གི་རེ་བ་འདུག། སྤྱི་ལོ་2025ལོའི་ཧེན་ལི་པཱསི་པོརཊ་ཨིན་ཌེགསི་ཟེར་མི་ལམ་ཡིག་གི་གནས་རིམ་ནང་ལུ་འབྲུག་གི་གནས་རིམ་འདི་84ལུ་ཡར་སེང་སོང་སྟེ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ནང་གི་སོ་ནམ་པ་ཚུ་ག་ར་ཤུལ་མ་གི་ཟླཝ་གཉིས་ཀྱི་ནང་འཁོད་ལུ་Farmer Registration System ཟེར་མི་ཐོ་བཀོད་ལམ་ལུགས་ནང་ལུ་ཐོ་བཀོད་འབད་ནི་ཨིན་མས། ཏེ་དེ་ཡང་སོ་ནམ་པ་ཚུ་གི་བརྡ་དོན་དང་ཁོང་ར་གི་ས་གཞི་དེ་ལས་སོ་ནམ་དང་འབྲེལ་བའི་གི་ལས་སྣ་ཚུ་བརྩིས་ཏེ་ཁག་ཆེ་བའི་གི་བརྡ་དོན་ཚུ་ཐོ་བཀོད་འབད་ནི་གི་དོན་ལས་ཡོངས་འབྲེལ་ལམ་ལུགས་ཅིག་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གི་ལམ་ལུགས་འདི་རྒྱལ་ཡོངས་ཀྱི་གནས་ཚད་ཁར་ལུ་ཁ་ཙ་ལས་འགོ་བཙུགས་ནུག། རྒྱལ་ཁབ་ནང་འཁོད་ལུ་ཡོད་པའི་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་སོ་ནམ་པ་གི་ཁ་གསལ་ཚུ་ལམ་ལུགས་འདི་ནང་ཐོ་བཀོད་འབད་ནི་འགོ་བཙུགས་མི་དང་བསྟུན་དུས་ཅི་སྤྱི་ཟླ་དགུ་པའི་ཟླ་མཇུག་ཚུན་ཐོ་བཀོད་འབད་ནི་ཨིན་མས། ཏེ་ད་རེས་ཚུན་ཚོད་ལམ་ལུགས་འདི་ནང་སོ་ནམ་པ་1000ལྷགཔ་ཅིག་ཐོ་བཀོད་འབད་ཚར་ཏེ་འདུག། ས་ཆ་ག་ཨེ་ཀར་ཨ་ནི། ང་བཅས་ལུ་ས་གཞི་ཨེ་ཀར་ལས་བཅད་དེ་ཡོད་རུང་བཟའ་སྤྱོད་འབད་བཏུབ་དེ་ཅིག་ར་མེད། ཨིན་རུང་ས་གཞི་ཚུ་ལམ་ལུགས་འདི་ནང་ཐོ་བཀོད་འབད་བའི་སྒང་ལས་གཞུང་གིས་ས་གཞི་འཛིན་སྐྱོང་འབད་དེ་རྒྱབ་སྐྱོར་འབད་འོང་ཟེར་མནོཝ་མས། དེ་གིས་སྦེ་ལམ་ལུགས་འདི་གིས་ཕན་སྦོམ་སྦེ་ར་ཐོགས་འོང་ཟེར་མནོ་དོ། རེ་ཕན་ནི་བུ་མ་ཉམས་པ་ཀ་ཅ། ཏེ་ལམ་ལུགས་འདི་ཡང་ཌེ་གཱོན་ཀོ་ཌར་ཟེར་མི་སྒེར་གྱི་ལས་སྡེ་ཅིག་གིས་བཟོ་ཡོདཔ་ད་དེ་གིས་སོ་ནམ་དང་འབྲེལ་བའི་གནད་དོན་ཚུ་ཐོབ་ནི་དང་གནད་དོན་མ་འདྲཝ་ཡོད་མི་ཚུ་སེལ་ནི་ནང་ཕན་ཐོགས་ནི་ཨིན་མས། རྒྱལ་ཡོངས་སྤྱི་སྤྱོད་དབང་འཛིན་གྱི་གནད་དོན་དང་འཁྲིལཝ་ད་ལུ་ཏེ་ཁོང་གིས་འདི་རོགས་ཁོང་ར་གིས་ར་གནམ་མེད་ས་མེད་རོགས་ལྷག་བསམ་རྣམ་དག་གི་སྒོ་ལས་འབད་འབདཝ་འབད་ནི་དེ་གིས་ཏེ་ཁོང་གིས་ར་འགན་ཁུར་ཅིག་འབད། དེ་ལས་ཅིག་ཨ་ཙི་ཅིག་ཨ་ནི་དེ་ལས་ང་བཅས་ར་གི་རྫོང་ཁག་དང་རྒེད་འོག་ནང་ལས་ཕར་ལཱ་འབད་མི་གི་འདི་ཚུ་ནང་ལུ་ཡོད་མི་གི་གནད་དོན་འདི་ཚུ་ཡང་སོ་སོ་སྦེ་ཡར་སོང་སྦེ་ཅིག་འདི་ཨ་ནི་རྟགས་མ་ཐོན་མི་གི་ཨ་ནི་ཅིག་ཡོད་པས་ལགས། སོ་ནམ་པ་གི་གྱངས་ཁ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏན་ཏན་ག་དེམ་ཅིག་ཡོད་ག། འདི་ཅིག་བསྡུ་སྒྲིག་འབད་ནི་གི་དཔའ་བཅམ་དོ་ཟེར་ཞུ་ནི། ད་རུང་སོ་ནམ་ལས་ཁུངས་ཀྱིས་བཤད་མི་ནང་ལམ་ལུགས་འདི་གིས་ཞབས་ཏོག་ཡར་དྲག་བཏང་སྟེ་མ་དངུལ་ཚུ་འཇོན་ཐང་ཅན་སྦེ་བགོ་བཀྲམ་འབད་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ཏེ་ལྷན་ཁག་འདི་གིས་སྤྱི་ཟླ་10པའི་ནང་ལས་སོ་ནམ་པ་གི་གྱངས་ཁ་དང་ཁོང་རའི་སོ་ནམ་གྱི་ལས་སྣ་ཚུ་གསལ་རི་རི་སྦེ་ཧ་གོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་འབདཝ་ད་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་སོ་ནམ་ལས་ཁུངས་ཀྱི་གཙོ་འཛིན་རིག་འཛིན་དབང་ཕྱུག་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། སོ་ནམ་པའི་ཐོ་བཀོད་རིམ་ལུགས་ཀྱི་བརྒྱུད་ལམ་བརྒྱུད་དེ་གནས་སྡུད་བསྡུ་ཡོད་མི་ཚུ་གིས་ཞིང་ཆུའི་གཞི་རྟེན་མཁོ་ཆས་དང་སྤྱིར་བཏང་སོ་ནམ་གོང་འཕེལ་འབད་ནི་ཚུ་ནང་མ་འོངས་པའི་ཁྲིམས་ལུགས་དང་བཀག་འཛིན་འབད་ནི་གི་ཐད་ཁར་ག་དེ་སྦེ་ལྷན་ཐབས་འབད་ཚུགས་ག་ཅིག་གསུངས་གནང་། མ་པ་ང་བཅས་ད་ལྟོ་སོ་ནམ་ལས་ཁུངས་ཀྱིས་བཟོ་སྟེ་ཡོད་མི་གི་སོ་ནམ་པའི་ཐོ་བཀོད་རིམ་ལུགས་འདི་གི་ཐོག་ལས་ད་གནས་སྡུད་གཞན་མི་འདི་ཚུ་བསྡུ་བའི་ཁར་ལུ་ད་རེས་ཞིང་ཆུ་གཡུར་བ་ཡོད་མེད་ཀྱི་གནད་སྡུད་འདི་ཚུ་ལེགས་ཤོམ་སྦེ་ར་བསྡུ་སྒྲིག་འབད་དོ་ལགས། ཏེ་ཨ་ནི་ནང་ལུ་ང་བཅས་ར་གི་རྒྱལ་ཁབ་ནང་འཁོད་ལུ་ཞིང་ཆུ་གཡུར་བ་ག་དེམ་ཅིག་ཡོད་ག་དེ་གིས་ག་དེམ་ཅིག་ལུ་ཁྱབ་སྟེ་ཡོད་ག་འདི་ཚུ་ཏིག་ཏིག་སྦེ་བསྡུ་འོང་ཟེར་ཞུ་ནི་ལགས། དེ་ལས་འདི་ཚུ་ག་ར་ཡོདཔ་ཅིག་ཧ་ལམ་ཅིག་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཡོདཔ་ཅིག་ཧ་ལམ་ས་ཁྲ་འདི་ཚུ་ཡང་བལྟ་བཏུབ་སྦེ་བཟོ་དོ་ཟེར་ཞུ་ནི། དེ་གིས་ཡང་མ་ཚད་པར་ང་བཅས་ར་གི་ད་རེས་ནངས་པ་ལྕགས་ཀྱི་དྲ་མིག་ར་བ་ཟེར་མི་ཡང་རྒྱབ་སྐྱོར་གནང་སྟེ་གིས་སྦེ་ད་ལོ་ངོ་དེ་ཅིག་འགྱོཝ་མས། ད་ཨ་ནི་ནང་ལུ་ཡང་ལྕགས་ཀྱི་དྲ་མིག་ར་བ་འདི་ཚུ་ཡང་ག་དེ་སྦེ་ག་ཏེ་ལས་ཕར་རྐྱབ་སྟེ་ཡོད་ག་འདི་ཚུ་ཡང་ཡོངས་འབྲེལ་གྱི་ཐོག་ལས་ས་ཁྲ་བལྟ་ཚུགསཔ་སྦེ་ར་བཟོ་སྟེ་གིས་སྦེ་འབད་དོ་ཟེར་ཞུ་ནི། ཏེ་འདི་ཚུ་གིས་ད་ལོག་སྟེ་གིས་སྦེ་ང་བཅས་ར་ཞིང་ཆུ་གི་གཡུར་བ་སེལ་དགོཔ་འདྲཝ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ལྕགས་ཀྱི་དྲ་མིག་ར་བ་གསརཔ་གི་ད་འབྲེལ་འདེབས་འོང་སྟེ་གིས་སྦེ་འདི་ཚུ་རྒྱབ་སྐྱོར་འབད་དགོཔ་འདྲཝ་ཅིག་འབད་བ་ཅིན་ག་ཏེ་ལས་ཕར་འབད་ནི་ཨིན་ན་ག་ཏེ་ཕར་མ་ཁྱབ་པར་ཡོདཔ་ཨིན་ན་ག་དེ་སྦེ་འབད་ནི་ཨིན་ན་འདི་ཚུ་ལྷན་ཐབས་འབད་ཚུགས་ཟེར་ཞུ་ནི། དེ་གིས་མ་དོ་བར་ད་སོ་ནམ་པའི་གི་ཐོ་བཀོད་རིམ་ལུགས་འདི་ལག་ལེན་འཐབ་ཞིན་ན་ནཱ་ལས་ཕར་ད་ང་བཅས་སོ་ནམ་ལས་ཁུངས་ཀྱི་ཧོངས་ཏོ་ལས་དང་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ཏོ་ལས་ཏེ་མི་སེར་སོ་ནམ་པ་ཚུ་ལུ་རྒྱབ་སྐྱོར་ག་ཅི་ར་འབད་ནི་ཡོད་རུང་ཡང་སོ་ནམ་ཐོ་བཀོད་རིམ་ལུགས་འདི་ལུ་གཞི་བཞག་སྟེ་གིས་སྦེ་འབད་ནི་ཨིན་ཟེར་ཞུ་ནི་ལགས། ད་སོ་ནམ་པའི་ཐོ་བཀོད་རིམ་ལུགས་འདི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་རིམ་ལུགས་དང་མི་རྩིས་རིམ་ལུགས་དེ་ལས་ཨང་ཅན་ངོ་རྟགས་ཀྱི་གནད་སྡུད་ཚུ་དང་ག་དེ་སྦེ་ར་མཐུན་འབྲེལ་འབད་དེ་ཡོད་ག་དང་། ཏེ་མི་སེར་སོ་ནམ་པ་མང་ཤོས་ཅིག་ར་ཤེས་ཡོན་དེ་ཅིག་ར་མེདཔ་ལས་རིམ་ལུགས་འདི་ཧ་གོ་ཚུགསཔ་སྦེ་ག་དེ་སྦེ་བཟོ་ནི་ཨིན་ན་ཅིག་གསུངས་གནང་། ད་ང་བཅས་ར་རྒྱལ་ཡོངས་ས་ཆ་ལྷན་ཚོགས་ཀྱི་རིམ་ལུགས་ཁོང་ར་ས་ཡི་གི་ཨ་ནི་ཡོད་མི་འདི་ལགས། ཏེ་ང་བཅས་ཀྱི་རིམ་ལུགས་འདི་ནང་ལུ་མཐུན་འབྲེལ་ཡོད་ཟེར་ཞུ་ནི་ལགས། ཏེ་འདི་ག་ཁྱབ་ཟེར་བ་ཅིན་ད་མི་སེར་གྱི་རུང་ ངོ་སྤྲོད་ལག་ཁྱེར་ཨང་འདི་ང་བཅས་ཀྱི་རིམ་ལུགས་ནང་ལུ་བཙུགསཔ་ཅིག་ཁོ་གི་མིང་ཐོ་གུ་ལུ་ས་ག་དེམ་ཅིག་ཡོདཔ་ཨིན་ན་ཏེ་ས་ཡི་དབྱེ་བ་དང་སྦྲགས་ཏེ་གི་སྦེ་ཐོན་ཐོན་འོང་ཟེར་ཞུ་ནི་ལགས། ང་བཅས་ཀྱི་རིམ་ལུགས་ནང་ལུ། ཏེ་འདི་ནང་ལས་ཁོང་ར་གིས་བཟའ་སྤྱོད་འབདཝ་ཨིན་ན་མི་འབདཝ་ཨིན་ན་ཏེ་དེ་ལས་ཏེ་ཡང་གླ་སྤྱོད་ཁར་བཏང་བཏངམ་ཨིན་ན་ཏེ་འདི་ཚུ་ག་ར་ང་བཅས་ཀྱིས་ཐོ་བཀོད་འབད་ཚུགས་ཟེར་ཞུ་ནི་ལགས། དེ་ལས་ད་ང་བཅས་ར་གི་མི་རྩིས་ཀྱི་རིམ་ལུགས་རོགས་ད་ཏེ་འདི་ནང་ལུ་ཡང་ད་ང་བཅས་མཐུད་འབྲེལ་འབད་དེ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་འདི་ད་ངོ་སྤྲོད་ལག་ཁྱེར་ཨང་འདི་བཙུགསཔ་ཅིག་ཏེ་ཁོང་གི་སྡོད་ས་ག་ཏེ་ཨིན་ན་ཁོའི་ནང་ལུ་ནང་མི་བཟའ་ཚང་ག་དེམ་ཅིག་ཡོདཔ་ཨིན་ན་ག་ར་ཐོན་ཐོན་འོང་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་ཕར་གཡུས་ཁ་ལུ་སྡོད་མི་ག་ཨིན་ན་དེ་ལས་ཏེ་ཕྱི་ཁ་ལས་ཕར་དཔེ་ས་ལྟ་བར་འགྱོ་མི་ག་ཨིན་ན་འདི་ཚུ་ཐོ་བཀོད་རྐྱབ་ནི་གི་ཀྲིག་ཀྲི་ཡོད་ཟེར་ཞུ་ནི་ལགས། ད་ད་ལྟོ་རྒྱལ་ཡོངས་ཨང་ཅན་ངོ་རྟགས་དང་གཅིག་ཁར་འདི་ད་ལྟོ་ང་བཅས་མཐུད་འབྲེལ་འབད་དེ་མེད་ལགས། ཏེ་མ་པ་མ་འོངས་པ་ནང་ལུ་དེ་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཟེར་བའི་གི་འཆར་གཞི་བརྩམ་དོ་ཟེར་ཞུ་ནི། ཏེ་མ་པ་ང་བཅས་ར་གི་མི་སེར་མང་ཆེ་བ་ཅིག་ད་ཏེ་གོ་ཤེས་ཉན་ཤེས་འདི་ཡོད་ལགས། ཏེ་ཆོས་བལྟ་མི་ཡང་ཡོད་མ་བལྟ་མི་ཡང་ཡོད། ཨིན་དེ་ར་འབད་རུང་ད་ཆོས་མ་བལྟ་མི་ཨིན་དེ་འབད་རུང་ཁོང་ར་གི་ངོ་སྤྲོད་ལག་ཁྱེར་ཅིག་དང་ཁྲམ་གྱི་འདྲ་བཤུས་ཅིག་འབག་འོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཐོ་བཀོད་འབད་ཚུགསཔ་སྦེ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ངོ་སྤྲོད་ལག་ཁྱེར་ཨང་འདི་ད་རིམ་ལུགས་འདི་ནང་བཙུགསཔ་ཅིག་ཏེ་ད་འདི་གི་ཆ་ཤས་ག་ར་ཐོན་ཐོན་འོང་ལགས་འདི་ནང་ལུ་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་མ་ཤེས་མ་བྱ་བ་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ད་རིམ་ལུགས་འདི་གི་དོན་ལུ་གནས་སྡུད་ཚུ་འཛོལ་བ་མེད་པ་དང་ཉེན་སྲུང་དང་ལྡན་པའི་སྦེ་ནི་དེ་ལས་ཡུན་བརྟན་སྦེ་གནས་ཐབས་ལུ་ཐབས་ལམ་ག་ཅི་བཟུམ་ར་སྒྲིག་སྟེ་ཡོད་ག། ད་དེ་བཟུམ་སྦེ་མ་འོངས་པའི་ནང་སོ་ནམ་གྱི་ལཱ་འབད་ཐངས་ཡར་དྲག་འགྱོ་མི་དང་བསྟུན་ལམ་ལུགས་འདི་ག་དེ་སྦེ་རྒྱུན་སྐྱོང་འཐབ་ནི་དང་དེ་བསྟུན་བཟོ་ནི་གི་འཆར་གཞི་ཚུ་ཡོད་ག་གི་སྐོར་ལས་ཅིག་གསུང་། ད་རིམ་ལུགས་འདི་ད་བཟོ་སྟེ་མ་པ་ལོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་ད་ལེགས་ཤོམ་སྦེ་ལག་ལེན་འཐབ་མ་ལོ་བར་ལུས་སོ་ཡི་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ཧེ་མ་ལས་ཡོད་པའི་གི་རིམ་ལུགས་འདི་ཨ་ཙི་ཙི་ད་ལེགས་བཅོས་འབད་ཞིན་ན་ཏེ་འདི་གིས་ཡང་མ་དོ་བར་ད་ང་བཅས་ར་གི་གོབ་ཊེཀ་ཨེ་ཇེན་སི་དང་གཅིག་ཁར་ལུ་ཡང་ད་ཁོང་དང་གཅིག་ཁར་ཡང་འབྲེལ་བ་འཐབ་སྟེ་གི་སྦེ་ཏེ་ཁོང་གིས་མ་རིམ་ལུགས་ནང་ལུ་བཙུགས་ཏེ་གི་སྦེ་ལགས་ཉེན་སྲུང་དང་ལྡན་པའི་ཡོད་ཟེར་ཞུ་ནི་ལགས། ཏེ་འདི་ཡང་ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་རིམ་ལུགས་འདི་བཟོ་བའི་སྐབས་སུ་ལུ་ཏེ་ཚར་གཅིག་གུ་ཨ་ནི་སྦེ་བའི་རཱསི་ལུ་ཨ་ནི་ཚུ་གིས་མེདཔ་མ་བཏང་མི་གི་གནས་སྟངས་འདི་ཚུ་ཡང་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ད་ཤུལ་ལས་བཟུམ་ཅིག་འབད་བ་ཅིན་ད་གོང་འཕེལ་འགྱོ་ཡི་འགྱོ་ཡི་འབདཝ་ད་ལུ་ཏེ་མ་པ་ང་བཅས་ཀྱི་རིམ་ལུགས་ཡང་དེ་སྦེ་ར་བཞག་པ་འདི་མི་བཏུབ་ལགས། ད་ལོག་སྟེ་གི་སྦེ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གི་སྦེ་ལེགས་བཅོས་འབད་འབད་དེ་འབད་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཡོདཔ་ཅིག་ཧ་ལམ་ད་ང་བཅས་ར་གི་མི་སེར་སོ་ནམ་པ་བརྒྱ་ཆ་ལས་བརྒྱ་འདི་ནང་ལུ་ཐོ་བཀོད་འབད་ནི་གི་དམིགས་པ་བསྐྱེད་དོ་ཟེར་ཞུ་ནི། ཏེ་ལོག་སྟེ་གི་སྦེ་ད་ལོ་ལྟར་བཞིན་དུ་ཨ་ནི་སྦེ་ལོགས་སུ་འབད་དེ་གི་སྦེ་དྲི་བ་དྲིས་ལན་འབད་མི་དགོ་ལགས། ད་སང་ཕོད་ལས་བཟུམ་ཅིག་འབད་བ་ཅིན་ཐོ་ག་དེམ་ཅིག་བཏབ་ཅི་ག་གཞུང་ལས་གྲོགས་རམ་ག་ཅི་ར་ཐོབ་ཅི་ག་ཡང་ཅིན་རང་གིས་སྦེ་འབད་དེ་གི་སྦེ་ཐོན་སྐྱེད་ག་དེ་སྦེ་བཏོན་ཡི་ག་ཨ་ནི་ཚུ་གི་དུས་མཐུན་བཟོ་ནི་ཙམ་ཅིག་ཨིན་ལགས། ཏེ་དུས་ཅི་བཟུམ་ཅིག་འབད་བ་ཅིན་ཏེ་སྤྱིར་བཏང་སོ་ནམ་པ་ག་ར་གིས་འདི་ནང་ལུ་ཐོ་བཀོད་འབད་དེ་གི་སྦེ་འབདཝ་ད་ལུ་ས་ག་དེམ་ཅིག་ཡོདཔ་ཨིན་ན་མི་སེར་སོ་ནམ་པ་ག་དེམ་ཅིག་ཡོདཔ་ཨིན་ན་འདི་ནང་ལུ་གཞུང་གིས་རྒྱབ་སྐྱོར་ག་དེམ་ཅིག་འབད་ནུག་ག་ཐོན་སྐྱེད་ག་དེམ་ཅིག་ཐོན་ནུག་ག་ཨ་ནི་ཚུ་ག་ར་ཤེས་ཚུགས་ཟེར་ཞུ་ནི། འཕྲལ་ཁམས་ཕྱི་ཁར་སྡོད་མི་ཧེན་ལི་པཱསི་པོརཊ་ཨིན་ཌེགསི་ཟེར་མི་ལམ་ཡིག་གི་གནས་རིམ་དང་འཁྲིལ་བ་ཅིན་ན་ཧིང་འབྲུག་གི་གནས་རིམ་འདི་87འབད་ས་ལས་ད་རེས་84ལུ་ཡར་སོང་སྟེ་སྦེ་འདུག། ཏེ་འདི་གིས་སྦེ་ད་ལས་ཕར་འབྲུག་པའི་གི་ལམ་ཡིག་འཆང་མི་ཚུ་གིས་རྒྱལ་ཁབ་51ནང་ལུ་བཅོས་ཐམ་མེད་པར་འཛུལ་ཚུགས་ནི་དང་ཡང་ཅིན་བཅོས་ཐམ་འདི་རྒྱལ་ཁབ་དེ་ཚུ་ནང་ལུ་ལྷོད་པའི་གི་སྐབས་ལུ་ཐོབ་ཚུགས་ནི་ཨིན་མས། ཏེ་གནས་རིམ་འདི་ཡང་རྒྱལ་སྤྱི་གི་གནམ་གྲུ་སྐྱེལ་འདྲེན་ཚོགས་པའི་གི་གནས་སྡུད་ཚུ་ལག་ལེན་འཐབ་སྟེ་བཅོས་ཐམ་མེད་པར་རྒྱལ་ཁབ་ག་དེམ་ཅིག་ནང་འགྱོ་ཚུགས་ག་ལུ་ཏེ་གཞི་བཞག་སྟེ་གི་སྦེ་བཟོ་ཡོདཔ་ཨིན་མས། འབྲུག་གི་ལམ་ཡིག་གི་གནས་རིམ་ཡར་འཛེགས་དགོ་མི་དེ་ཡང་རྒྱལ་སྤྱིའི་རྒྱལ་ཁབ་ཚུ་ནང་མཐུན་ལམ་ཡར་སེང་འགྱོ་ཡོད་ནི་དེ་གིས་ཨིན་མས། ཏེ་ཧེ་མའི་ལོ་ཚུ་ནང་འབྲུག་གི་ལམ་ཡིག་གི་གནས་རིམ་འགྱུར་བ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2017ཁམས་ཅིག་ཁར་གནས་རིམ་འདི་76ལུ་ལྷོད་ནུག། ཨིན་རུང་སྤྱི་ལོ་2021ལུ་ནད་ཡམས་ལུ་བརྟེན་གནས་རིམ་འདི་96ལུ་མར་ཕབ་སོང་སྟེ་ཡོད་རུང་དེ་ལས་ཚུར་གནས་རིམ་འདི་ཡར་འཛེགས་ནི་འགོ་བཙུགས་ཡོདཔ་ཨིན་མས། ད་རུང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ལས་འབྲུག་རྒྱལ་ཁབ་ཀྱི་ལམ་ཡིག་གི་གནས་རིམ་འདི་འཕྲོ་མཐུད་དེ་ར་ཨང་གསུམ་པའི་ནང་ཚུད་ཡོདཔ་ཨིན་མས། དེ་བཟུམ་སྦེ་མཱལ་དིབས་ཀྱི་ཡང་གནས་རིམ་དང་པའི་ནང་ར་ཚུད་དེ་ཡོདཔ་ལས་རྒྱལ་ཁབ་93ནང་བཅོས་ཐམ་མེད་པར་འཛུལ་ཚུགས་ནི་ཨིནམ་སྦེ་བཀོད་ནུག། དེ་ལས་དུས་ཅི་རྒྱ་གར་རྒྱལ་ཁབ་ཀྱི་གནས་རིམ་བརྒྱད་ཀྱིས་ཡར་འཛེགས་ཏེ་གནས་རིམ་77པའི་ནང་ལྷོད་དེ་ཡོདཔ་ལས་རྒྱ་གར་གྱི་ལམ་ཡིག་འཆང་མི་ཚུ་གིས་རྒྱལ་ཁབ་59ལུ་འཛུལ་ཚུགས་ནི་ཨིན་མས། ཨིན་རུང་ཨབ་གྷ་ནི་སི་ཐན་འདི་གནས་རིམ་དམའ་ཤོས་99ནང་ཚུད་དེ་ཡོདཔ་ལས་རྒྱལ་ཁབ་དེ་ནང་གི་མི་སེར་ཚུ་གིས་གཞན་མི་རྒྱལ་ཁབ་25ནང་ལས་བརྒལ་འཛུལ་མི་ཚུགས་ནི་ཨིན་མས། ཏེ་འཛམ་གླིང་ནང་སིང་ག་པོར་གྱིས་སྤྱི་ལོ་2025ལུ་ལམ་ཡིག་གི་གནས་རིམ་ཤུགས་ཅན་ཅིག་སྦེ་ཡོདཔ་ལས་བཅོས་ཐམ་མེད་པར་རྒྱལ་ཁབ་193ལུ་འཛུལ་ཆོག་པའི་གོ་སྐབས་ཡོདཔ་ཨིན་མས། དེ་བཟུམ་སྦེ་ཇ་པཱན་དང་སའུཐ་ཀོ་རི་ཡ་རྒྱལ་ཁབ་གཉིས་ཀྱིས་ཡང་ལམ་ཡིག་གི་གནས་རིམ་དྲག་ཤོས་ནང་ཚུད་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཆརཔ་དེ་ཅིག་ར་མ་རྐྱབ་རུང་པདྨ་ཐང་རྒེད་འོག་ནང་ལུ་སྤྱི་འོག་བཞི་གི་སོ་ནམ་པ་ཚུ་གིས་ལྕང་ལཱ་ཚུ་ལེགས་ཤོམ་སྦེ་ར་རྐྱབ་ཚུགས་ཏེ་འདུག། ཏེ་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཨོམ་ཤ་རི་གི་ཆུའི་ལས་འགུལ་འདི་འགོ་འདྲེན་འཐབ་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་དེ་ལས་བརྟེན་ཏེ་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོདཔ་ལས་སོ་ནམ་པ་ཚུ་གིས་ལྕང་ལཱ་ཚུ་རྐྱབ་སྟེ་རང་མགོ་རང་འདྲོངས་ཀྱི་དམིགས་གཏད་དེ་སྒྲུབ་ནི་ནང་ལུ་ཕན་ཐོགས་ཏེ་འདུག། ར་གླིང་སྤྱི་འོག་ནང་དུས་ཅི་ཆརཔ་མ་རྐྱབ་རུང་ཞིང་ཆུ་མ་ལ་ལངམ་སྦེ་ཡོདཔ་ལས་སོ་ནམ་པ་ཚུ་གིས་ཧེ་མའི་བདུན་ཕྲག་དག་པ་ཅིག་གི་རིང་ཞིང་ཆུ་ཨེ་ཀར་200་མ་ལངམ་ཅིག་ནང་ལྕང་ལཱ་ཚུ་དཀའ་ངལ་ག་ནི་ཡང་མེད་པར་རྐྱབ་ཚུགས་ཏེ་འདུག། ཏེ་ཧེ་མ་འབད་བ་ཅིན་སོ་ནམ་པ་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཆར་ཆུ་ལུ་བརྟེན་ནི་དང་ཡང་ཅིན་ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ཕྱིས་སུ་ཅིག་སྦེ་རྐྱབ་དགོཔ་ཐོན་ནུག། དེ་བཟུམ་སྦེ་པདྨ་ཐང་དང་དཀའ་ཐུབ་བཀྲ་ཤིས་གླིང་གི་དེ་ལས་སྤྱིར་ཚོགས་ས་ལུ་མི་ནང་སྤྱི་འོག་ཚུ་ནང་གནས་སྟངས་འདི་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་སོ་ནམ་པ་ལེ་ཤ་ཅིག་གི་དོན་ལས་ལྕང་ལཱ་རྐྱབ་ནི་འདི་རང་མགོ་རང་འདྲོངས་ཀྱིས་མ་དོ་བར་འོང་འབབ་ཀྱི་གཞི་ཅིག་ཡང་ཨིན་མས། ཨོམ་ཤ་རི་གི་ཞིང་ཆུ་འདི་ཡང་སྤྱི་ལོ་2023་ལུ་འགྲོ་སོང་དངུལ་ཀྲམ་ས་ཡ་95་དེ་ཅིག་བཏང་སྟེ་བཏོན་ནུག། ཨོམ་ཤ་རི་གི་ལས་འགུལ་འདི་མཇུག་བསྡུ་བའི་ཤུལ་མ་ཞིང་ཆུ་མ་ལངམ་པའི་དཀའ་ངལ་མ་ཐོན། ག་དེམ་ཅིག་སྦེ་ལས་འགུལ་འདི་མེད་པ་ཅིན་ང་བཅས་ཀྱིས་ལྕང་ལཱ་རྐྱབ་ར་མ་ཚུགས་འོང་། ང་བཅས་ཀྱི་ཚོད་བསྲེ་གི་ལཱ་ཡང་འབད་དོ། ཏེ་ཝ་རུང་གི་ཞིང་ཆུ་གཡུར་བ་འདི་ཁྲེ་ཁྲེ་ར་མེདཔ་ཐལ་དོ་ཡོདཔ་མ་ཚད་ལངམ་སྦེ་ཡང་མི་ཐོབ་པས། ཨོམ་ཤ་རི་གི་འདི་ད་ཕན་ཐོགས་པ་གོ་མ། ཨོམ་ཤ་རི་གི་ཞིང་ཆུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ཧེ་མ་གི་ཞིང་ཆུ་འདི་ཆུང་ཀུ་འབད་བའི་ཁར་ཁྲེ་ཁྲེ་ར་སྐམ་འགྱོ་ནི་ཡོད། ཨིན་རུང་ད་རེས་ཞིང་ཆུ་རྙིངམ་འདི་མེདཔ་ཐལ་རུང་དཀའ་ངལ་ག་ནི་ཡང་མེད། ཕན་ཐོགས་ལོག་ལགས། ཞིང་ཆུ་འདི་ལས་བརྟེན་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཚ་གྱང་ལང་དགོཔ་མེད་པའི་ཁར་གནམ་དགུན་གྱི་ཚོད་བསྲེ་གི་ལཱ་ཚུ་ཡང་འབད་ཚུགས་པས། འདི་མ་ཚད་སྒོ་ནོར་སེམས་ཅན་ཚུ་གསོ་ནི་ནང་ཡང་ཕན་ཐོགས་ཏེ་ཡོད། ཧེ་མ་ལས་ཡོད་མི་ཞིང་ཆུ་འདི་གིས་ང་བཅས་ལུ་ལང་ར་མི་ལང་། པདྨ་ཐང་རྒེད་འོག་བདག་སྐྱོང་དང་འཁྲིལཝ་ད་ཨོམ་ཤ་རི་ཞིང་ཆུའི་ལས་འགུལ་འདི་མཇུག་བསྡུ་བའི་ཤུལ་མ་ཆུམ་གྱི་ཐོན་ཤུགས་འདི་ཡར་སེང་སོང་ཡི་ཟེར་བཤད་ཅི། དེ་ཡང་སྤྱི་ལོ་2023་ལུ་སོ་ནམ་པ་ཚུ་གིས་ཆུམ་སྣུམ་འཁོར་ཊརཀ་75་དེ་ཅིག་བཏོན་ས་ལས་ན་ཧིང་སྣུམ་འཁོར་ཊརཀ་95་མ་ལངམ་ཅིག་ལུ་ཡར་སེང་སོང་ནུག། ཏེ་ཞིང་ཆུ་དེ་ལས་བརྟེན་གནམ་དགུན་གྱི་ཚོད་བསྲེ་བཙུགས་ནི་དང་རྡོག་མ་གི་ལཱ་ཚུ་འབད་ནི་ནང་ཡང་ཕན་ཐོགས་ཏེ་འདུག། དེ་མ་ཚད་ཆུ་འདི་འཐུང་ནི་གི་དོན་ལས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཁབ་ནང་གི་སོ་ནམ་པ་ཚུ་ག་ར་ཡོངས་འབྲེལ་ལམ་ལུགས་ནང་ལུ་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་ཞབས་ཏོག་དང་མ་དངུལ་བགོ་བཀྲམ་ལུ་ཡར་རྒྱས་བཏང་ཚུགས་པའི་རེ་བ་འདུག། སྤྱི་ལོ་2025་ལོའི་ཧེན་ལི་པཱསི་པོརཊ་ཨིན་ཌེགསི་ཟེར་མི་ལམ་ཡིག་གི་གནས་རིམ་ནང་ལུ་འབྲུག་གི་གནས་རིམ་འདི་84་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6་པའི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་གྲང་སོ་ཡོངས་སྐོར་ཕོག་དོ་ཡོདཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རིག་གནས་ཡིག་ཚད་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་ཨ་ལོ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་གླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་4་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་སྟོན་པ་ཐུབ་པའི་དབང་པོ་གིས་བདེན་པ་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཏེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གནས་བརྟན་16་དང་རྣམ་རྒྱལ་སྟོང་མཆོད་བཏང་ནི་ཏེ་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་མེད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་བའི་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མི་འོང་མས། ཞ་རྩི་ཟེརཝ་ད་ད་ཁྲོམ་ར་ཅིག་ཡོད་ཞ་རྩི་ཡོད་མི་གི་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་འདི་ཚུ་བཞེས་པའི་གི་སྐབས་སུ་ལུ་ཡང་འདི་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་འདི་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། འདི་དང་འདྲཝ་སྦེ་ང་ རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་བཟུམ་སྦེ་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་དགོངས་འགལ་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,045སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 21 22 23 24 26 27 29 30དང་31ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུགས་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ཝའེ་ཨ་ལོ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་མེན་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་བཀོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་འཕྲོད་བསྟེན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་བཀོད་དེ་ཡོད། རྒྱང་བསྒྲགས་རེ་ཌི་ཡོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌི་ཡོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌི་ཡོ་ཟེར་བཀོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་མཐུན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། ཨེ་ཌུ་ཀེར་སི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀི་གི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀི་གི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀི་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀི་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀི་གི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀི་གི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་ལས་རིམ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་མོང་སྒར་རྫོང་ཁག་འོག་གི་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་འཆར་དངུལ་འདི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་སྒང་ར་ཨིན་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་འགྱུར་མེད་རྒེད་འོག་གི་རྒཔོ་ཏེ་རིན་ཆེན་ནོར་བུ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་འདི་ཞུ་དགོ་པས་ལགས། ཏེ་ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། འདི་ནང་ལུ་ད་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ད་མཐུན་རྐྱེན་ཟེར་དོ་ང་བཅས་ར་གསོ་བ་དང་ཤེས་རིག་ལམ་དེ་ལས་འཐུང་ཆུ་འདི་ཚུ་ཨིན་མས་ལགས། ད་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ར་ནཱ་འགྱུར་མེད་རྒེད་འོག་གི་གནས་སྟངས་ཅིག་ཞུ་དོ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ཏེ་གཞི་རྟེན་མཁོ་ཆས་ཀྱི་རིགས་རྣམས་ཀྱི་ཏེ་རུ་གཙོ་རིམ་ཚུ་བཟུང་སྟེ་གིས་སྦེ་མ་གཞི་ཧ་ལམ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གྲུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་མ་གཞི་སྤྱིར་བཏང་ཆུའི་དཀའ་ངལ་ཡོད་དོ་བཟུམ་སྦེ་ར་ད་ལྟོ་སྐབས་སུ་བབ་པ་ཡང་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་པའི་གི་ནང་ལས་ཏེ་དཀའ་ངལ་ཆེ་ཤོས་ཅིག་སྦེ་ང་བཅས་ར་སྤྱི་འོག་བཞི་ནང་ལུ་ཡོད་ཟེར་ཞུ་ནི་ལགས། དེ་ཡང་ཏེ་མུག་ཏང་མཁར་སྤྱི་འོག་གི་ཏེ་རིང་ཕུ་གཡུས་ཚན་དང་ཏེ་རྩེ་ལམ་སྤྱི་འོག་གི་དུང་དཀར་གཡུས་ཚན། དེ་ལས་བི་ལམ་སྤྱི་འོག་གི་མེན་ཆ་ཕུ་གཡུས་ཚན། ཏེ་སང་ཀ་མ་སྤྱི་འོག་གི་ངམ་ཕུ་གཡུས་ཚན་ནང་ལུ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ཏེ་གནམ་ལོ་2022ཁམས་ཅིག་ཁར་ལུ་ཏེ་ང་བཅས་ར་སྡེ་བའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་འདི་ནང་ལུ་བཙུགས་ཏེ་གིས་སྦེ་ཏེ་རྒྱལ་ཡོངས་ཆུའི་ལས་འགུལ་ཟེར་ལས་འགུལ་འདི་ནང་ལུ་ཏེ་མ་རྩ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ང་བཅས་ར་ནཱ་མེན་ཆ་ཕུ་གཡུས་ཚན་དང་ཏེ་དུང་དཀར་གཡུས་ཚན་གྱི་མི་སེར་ཚུ་ལུ་འདི་ཧ་ལམ་ཆུའི་དཀའ་ངལ་འདི་སེལ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། གཞན་སྤྱི་འོག་གཉིས་ད་ལྟོ་ཏེ་མུག་ཏང་མཁར་གྱི་གཡུས་ཚན་ཡར་མུག་ཏང་མཁར་རིང་ཕུ་དང་ཏེ་སང་ཀ་མ་སྤྱི་འོག་གི་གཡུས་ཚན་དང་ངམ་ཕུ་གི་གཡུས་ཚན་གྱི་མི་སེར་ཚུ་ལུ་འདི་ད་ལྟོ་གཞི་རྟེན་མཁོ་ཆས་ཀྱི་ཐད་ཁར་ཡོདཔ་ད་ཆུའི་དཀའ་ངལ་འདི་རྩ་དང་སྤུ་ལས་ར་སེལ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། གཞན་གཞི་རྟེན་མཁོ་ཆས་ཀྱི་ཞུ་དོ་འདྲཝ་ཅིག་འབད་བ་ཅིན་ག་རི་ལམ་དང་སྨན་ཁང་གི་གནས་སྟངས་ཐད་ཁར་ཡོདཔ་ད་འདི་ཧ་ལམ་ཅིག་འདི་བཏུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་ག་རི་ལམ་གྱི་ཐད་ཁར་འབད་དོ་འདྲཝ་ཅིག་འབད་བ་ཅིན་སའི་ཆགས་ཚད་ཀྱི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་བཏུབ་མ་བཏུབ་ལམ་རྒྱ་ཚད་ཆུང་ཀུ་ཨ་ནི་ཚུ་ཨ་ཙི་རེ་བཅོ་ཁ་རྐྱབ་དགོཔ་འདི་ཡོད་ཟེར་ཞུ་ནི་ལགས། ད་ལྟོ་ཏེ་ང་བཅས་ར་རྒེད་འོག་གི་མ་དངུལ་ཁ་ཐུག་ལས་འདི་ཏེ་རྒྱབ་སྐྱོར་ཕུལ་དང་ཕུལ་བཞིན་པ་ར་ཡོད་ཟེར་ཞུ་ནི་ལགས། གཅིག་ང་བཅས་ར་ནཱ་སྤྱིར་བཏང་རྒེད་འོག་གི་ལྷ་ཁང་གི་ཐད་ཁར་ཡོདཔ་ད་ལུ་གཞི་རྟེན་མཁོ་ཆས་མ་གཞི་ད་ཅི་གོང་ལས་ཞུ་དོ་བཟུམ་སྦེ་ ཏེ་དེ་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་དང་གཙོ་རིམ་ཚུ་བཟུང་སྟེ་གིས་བཟུང་པ་གིས་མ་ཚད་ང་བཅས་ར་ང་འབད་དེ་འབད་ས་ཅིག་རུང་ར་ཡིག་ཚང་ནང་འོང་སྟེ་གིས་སྦེ་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གཞི་རྟེན་མཁོ་ཆས་ཚུ་གྲུབ་པའི་གྲལ་ཁར་ར་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ར་ད་ཁག་ཆེཝ་ཅིག་ང་བཅས་ལཱ་ཁང་གི་ཐད་ཁར་ལྷོདཔ་ད་འདི་ཏེ་ལོ་ལྟར་ང་བཅས་ཁག་ཆེ་བའི་ལས་རིམ་སྒྲུབ་དགོཔ་ཁག་གསུམ་དེ་ཅིག་ཡོདཔ་ལགས། གཅིག་ལོ་ལྟར་བཀའ་འགྱུར། གཅིག་སྒྲུབ་ཆེན། ཏེ་གསུམ་པ་འབདཝ་ད་ལུ་ལོ་ལྟར་ཚེས་བཅུ་ཟེར་སྒྲུབ་ས་ང་བཅས་ར་ནཱ་མི་སྡེ་གི་ལཱ་ཁང་ནང་ཨིན་པས་ལགས། ཨ་ནི་འབད་ནི་དེ་གིས་འདི་ནང་ལུ་ཁག་ཆེཝ་ཅིག་ཏེ་རོགས་ལོ་ལྟར་ཚེས་བཅུ་འབདཝ་ད་ལུ་ཁག་ཆེ་བས་ཟེར་ཞུ་ནི་ལགས། འདི་ནང་ལུ་འབད་དགོཔ་ཅིག་ང་བཅས་ར་གཞི་རྟེན་མཁོ་ཆས་ཀྱི་ཐད་ཁར་ལྷོདཔ་ད་ལུ་འདི་ནང་མི་སེར་ཚུ་ང་བཅས་ལོ་ལྟར་ཚེས་བཅུ་མཇལ་བར་འོངམ་ད་ལུ་མཇལ་ནི་གི་ས་གོ་དང་ཏེ་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འདི་ནང་ལུ་བརྟན་བཏུབ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། འདི་བརྟན་བཏུབ་ཅིག་བཟོ་ཐབས་ཀྱི་དོན་ལས་ཏེ་གཞི་རྟེན་མཁོ་ཆས་ཚུ་སྒྲུབ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ད་སྤྱིར་བཏང་རྒེད་འོག་གི་གནས་ཚད་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཅིག་ང་བཅས་ཀྱིས་དེ་སྦེ་བལྟ་འབདཝ་ད་ལུ་ད་ང་བཅས་ར་འཐུང་ཆུ་མེད་པའི་གི་དཀའ་ངལ་འདི་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཆུང་ཀུ་སྒང་ལས་ར་ཏེ་ནཱ་ཆུ་མེད་པའི་གི་ལོ་རྒྱུས་འདི་ཚུ་འདི་ཏེ་མང་ཤོས་ཅིག་གིས་ར་དེ་སྦེ་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྔོན་མ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་འདི་ནང་ལུ་འཐུང་ཆུ་འདི་ཚུ་འདི་གནས་སྟངས་ཅིག་ག་དེ་སྦེ་འདུག་ག། ད་རིས་འབད་བའི་སྒང་ལས་ད་གནས་སྟངས་ཅིག་གཞུང་གི་ཁ་ཐུག་ལས་འབད་རུང་ཡང་རྒེད་འོག་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ཚུ་མཛད་དེ་གིས་སྦེ་ཕྱག་ལཱ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ད་རིས་མི་སེར་འདི་ཚུ་ལུ་ཆུ་ཅིག་ཐོབ་དོ་ག་ཟེར་མི་ཅིག་ལགས། ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཏེ་དེ་སྦེ་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་གིས་སྦེ་ཏེ་རོགས་རྒྱལ་ཡོངས་ཆུའི་ལས་འགུལ་ཟེར་མི་འདི་ནང་ལུ་ལས་འགུལ་འདི་ནང་ལུ་ཏེ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་ས་ལས་ཏེ་བཞི་གི་མི་སེར་ལུ་བཀའ་བསྡུ་ཡོདཔ་གཟིགས་ཞིནམ་ལས་སྦེ་འདི་ནང་ལུ་མ་དངུལ་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་འབུམ་200་གི་རྩིས་ཏེ་མ་དངུལ་རྒྱབ་སྐྱོར་དེ་སྦེ་གནང་སྟེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཏེ་འབུམ་200་མ་དངུལ་རྒྱབ་སྐྱོར་གནང་བའི་གི་ཤུལ་ལུ་ཏེ་ང་བཅས་ར་ཏེ་འབུམ་200་གི་ཏེ་ག་ར་ཏེ་འབུམ་50་50་སྤྱི་འོག་རེ་རེ་ནང་འབུམ་50་50་གི་རྩིས་མས་པ་ལགས་མ་པ། ཏེ་ག་ར་ཨ་ནི་སྦེ་ཁ་གཏོགས་ཏེ་གིས་བཏང་ད་པ་ཅིན་ཏེ་ཅིག་ནང་ཡང་ཕན་ཐོགས་ཚུགས་པར་ལཱ་ཁག་བཏང་ནི་མས་ཟེར་མནོ་སྟེ་གིས་སྦེ་ཏེ་ཅིག་རོགས་མ་དངུལ་འདི་བཀབ་ཞིནམ་ལས་སྦེ་ཏེ་ང་བཅས་ར་ནཱ་བི་ལམ་སྤྱི་འོག་གི་ཏེ་མེན་ཆ་ཕུག་གཡུས་ཚན་གྱི་ཏེ་མི་སེར་ཚུ་ལུ་ཏེ་ཆུ་པམཔ་ལག་ལེན་འཐབ་སྟེ་གིས་སྦེ་ཆུ་འཐེན་ཏེ་གིས་སྦེ་དེ་སྦེ་ཞལ་འཆམ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཐད་ཁར་ལྷོདཔ་ད་ལུ་དུང་དཀར་གཡུས་ཚན་གྱི་མི་སེར་ཚུ་གི་དོན་ལས་ཏེ་ཆབ་ཀྱི་ཆུ་བཟོ་སྟེ་གིས་སྦེ་ཏེ་འཐུང་ནི་གི་ཏེ་སིན་ཊེགསི་ཨ་ནི་འདྲཝ་ཉོ་སྟེ་གིས་སྦེ་འཐུང་ནི་གི་འདི་ནང་ལུ་ཏེ་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། དེ་ཡང་ཏེ་ཆ་འཇོག་གྲུབ་བཞིན་དུ་ཏེ་ལཱ་ཚུ་ག་ར་འབད་དེ་གིས་སྦེ་ད་ལྟོ་ཏེ་ཆུ་འདི་འཐུང་དང་འཐུང་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དེའི་ཐད་ཁར་ཏེ་རྒྱབ་སྐྱོར་མ་ཐོབ་མི་ར་ཏེ་རྒྱབ་སྐྱོར་འབད་དགོཔ་ངེས་ཏིག་ཡོད་མི་འདི་ར་མ་གཞི་རྒྱབ་སྐྱོར་འབད་དགོཔ་འདི་སྤྱི་འོག་བཞི་ཆ་ནང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཆུའི་པམཔ་འཐེན་ཏེ་གིས་འབད་ས་ཅིག་རུང་ཆབ་ཀྱི་ཆུ་བཟོ་སྟེ་འཐུང་སྟེ་འབད་ས་ཅིག་རུང་དཀའ་ངལ་འདི་ཧེ་མ་བཟུམ་ཅིག་ར་འདི་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་དཀའ་ངལ་འདི་གཞན་ཆུ་ཏེ་ལག་ལེན་འཐབ་སྟེ་གིས་སྦེ་ཆུ་པམཔ་ཚུ་ལག་ལེན་མ་འཐབ་པར་འཐེན་སྦེ་འཐུང་དོ་བཟུམ་སྦེ་འདི་མི་འོང་པས་ཟེར་ཞུ་ནི་ལགས། དཀའ་ངལ་ཨ་ཙི་རེ་འདི་ཐོན་ཏེ་ར་སྡོད་མས། ཏེ་ད་ལྟོ་དཀའ་ངལ་ཆེ་ཤོས་སྦེ་ཐོན་ཏེ་ཡོད་མི་འདི་ར་ཏེ་ང་བཅས་ཏེ་སྤྱི་འོག་གཉིས་ཀྱི་མི་སེར་ཨིན་ཟེར་ཞུ་ནི་ལགས། འོང་ལགས། ད་ཨ་ནི་རྒེད་འོག་ནང་ལས་ཕར་བཟུམ་ཅིག་འབད་ད་སྤྱི་འོག་ནང་ལས་བཟུམ་ཅིག་འབད་བ་ཅིན་སྨོ་ལགས། ད་ལྟོ་ནཱ་གིས་གསུངས་མི་སྤྱི་འོག་གཉིས་དེ་ཅིག་ཁར་འདི་ང་བཅས་ཀྱིས་ད་ཆུ་འཐེན་འཕྲུལ་འཁོར་ཟེར་ད་པམཔ་འདི་ཚུ་ཡང་བཙུགས་མ་ཚུགས་པར་འདུག། ཨ་ནི་འབདཝ་ད་ཁོང་གི་ནང་ལུ་འབད་བ་ཅིན་ད་ཆུ་ག་དེ་སྦེ་ལག་ལེན་འཐབ་ག་དེ་སྦེ་ཐོབ་དོ་ལགས་ཆུ་འདི་ཚུ་ལགས། ད་ལྟོ་འདི་གཉིས་ཀྱི་ཐད་ཁར་ལྷོདཔ་ད་འདི་རྒྱབ་སྐྱོར་འདི་རྒྱལ་ཡོངས་ཆུའི་ལས་འགུལ་གྱིས་ར་འབད་ནི་གི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་ར་འདི་རྒྱབ་སྐྱོར་འདི་འབད་ནི་སྦེ་ཏེ་མ་དངུལ་འདི་བཟོ་སོང་སྟེ་ང་ལོག་ཅི་ར་འདི་ནང་ལུ་རྒྱབ་སྐྱོར་ཅིག་འཚོལ་བར་འགྱོ་ཡི་ལགས། ཨིནམ་ད་ལུ་འདི་བ་ཇེཊ་འདི་མེད། འདི་ང་བཅས་ཀྱིས་རྒྱབ་སྐྱོར་འབད་མི་ཚུགས་པས་ཟེར་རོ། ད་ལྟོ་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལས་ཁུངས་ཨིནམ་བཟུམ་ཅིག་ཨིན་ལགས། འདི་ནང་ལུ་Ministry of Infrastructure and Transport ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུ་མས་པ་ལགས། ཨ་ནཱ་ལུ་ང་ཨ་ནི་གི་ཡིག་ཚང་ནང་བཅར་སྦེ་འབདཝ་ད་ལུ་ཏེ་རོགས་བཀའ་བསྡུ་ཡོདཔ་འདི་མཁྱེན་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་མ་དངུལ་ང་བཅས་ར་རྒྱལ་ཡོངས་ཆུའི་ལས་འགུལ་འདི་ནང་ལས་ཏེ་མ་དངུལ་ཐོབ་ཐབས་མིན་འདུག་ཟེར། ཏེ་རོགས་རྒྱབ་སྐྱོར་འདི་ཏེ་Green Climate ཨ་ནཱ་ལུ་རྒྱབ་སྐྱོར་ཅིག་འཚོལ་དོ་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། མདོ་ཆེན་གྱི་ཧོངས་ལས་སྦེ། ཏེ་ཁོ་གི་ཁ་ཐུག་ལས་དེ་གསུངམ་བཞིན་དུ་ཏེ་མ་དངུལ་རྒྱབ་སྐྱོར་ཡང་འཚོལ་སྦེ་ཏེ་ད་ལྟོ་མ་དངུལ་འདི་མ་ཐོབ་ལགས། ཨིནམ་ད་ལུ་ཏེ་རྒྱབ་སྐྱོར་ཨ་ནི་གི་ལས་འགུལ་འདི་ནང་ལུ་རོགས་འབྲེལ་བ་ཅིག་འཐབ་སྦེ་ཏེ་རོགས་མི་ཚུ་ནཱ་སར་ཝེ་ཚུ་འབད་བ་ག་ར་འོང་ཡི་ལགས། ད་འོང་སྦེ་རྒེད་འོག་སྤྱི་འོག་གཉིས་ཆ་ར་ནཱ་སར་ཝེ་ཚུ་འབད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་ཅིག་མ་དངུལ་གྱི་རྒྱབ་སྐྱོར་ཅིག་ཐོབ་ནི་ཨིན་མས་ག་མི་ཐོབ་ནི་ཨིན་མས་ག་གནས་ཚུལ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། སྤྱིར་བཏང་ད་ཅི་གོང་ལས་ཞུ་ནི་ལུས་སོང་མས། ཏེ་ང་བཅས་ར་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་འབད་ཡི་ག་ཟེར་ཨ་ནི་ཅིག་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ནཱ་འགྱུར་མེད་ཀྱི་མི་སེར་ཚུ་ལུ་གནམ་ལོ་2006-7ཁམས་ཅིག་ཁ་ལས་ར་རྒེད་འོག་གི་ཧོངས་ལས་སྦེ་ཏེ་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་རྒྱབ་སྐྱོར་ག་དེ་སྦེ་འབད་ཡི་ཟེར་བ་ཅིན་གནམ་ལོ་2005-6དེ་ཅིག་ཁ་ལུ་ལྔ་དྲུག་བདུན་དེ་ཅིག་ཁར་འོང་ནི་མས་ལགས། ཨ་ནི་ཅིག་ལུ་མི་སེར་ཚུ་ལུ་ཏེ་ཆུ་ལི་ཊར་སྟོང་ཕྲག་ གསུམ་དང་བཞི་གི་བར་ན་འབད་མི་གི་ཏེ་ཌམ་ཅིག་ཉོ་སྦེ་མི་སེར་ཚུ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲ་སྦེ་ང་བཅས་གནམ་ལོ་2022-3 ཁམས་ཅིག་ཁར་མས་ལགས། ང་ར་ནཱ་ཡིག་ཚང་ནང་འོང་འབདཝ་ད་ལུ་དེ་ཡང་མི་སེར་ཚུ་ལུ་ཏེ་ང་བཅས་ར་ཆུ་འཐོན་ས་མིན་འདུག་ཟེར་མནོ་སྟེ་གིས་སྦེ་ཆབ་ཀྱི་ཆུ་ཟེར་ཏེ་གིས་སྦེ་འཐུང་ནི་གི་དོན་ལས་ང་བཅས་ར་3000 འབད་མི་ཏེ་སིན་ཊེགསི་རེ་རེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་རིས་ང་བཅས་ར་ཆུ་འཐེན་འཕྲུལ་འཁོར་འདི་ད་པམཔ་འདི་སྨོ་ལགས་འཕྲུལ་ཆས་འདི་ལག་ལེན་འཐབ་འབདཝ་ད་ལུ་དེ་ནང་ལུ་ད་ང་བཅས་ར་གི་གློག་རིག་གི་ད་ཁྲལ་འདི་ཚུ་ཏེ་མངམ་སྦེ་འཐོན་པའི་གི་ད་ལོ་རྒྱུས་ཚུ་ཡང་གོ་ཡི་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འཐོན་པས་ལགས། འདི་ཡང་ཅིན་ད་ད་རིས་རྒེད་འོག་གི་ཁ་ཐུག་ལས་སྦེ་གནངམ་ཨིན་ན་ཡང་ཁོ་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཁྲལ་འདི་ཁོ་ར་གིས་ར་སྤྲོད་པས་ན་འདི་ཚུ་ག་དེ་སྦེ་ཅིག་མཛད་དོ་ལགས། དེའི་ཐད་ཁར་ལྷོདཔ་ད་ལུ་མ་གཞི་ང་མི་སེར་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ར་ཨིན་ཟེར་ཞུ་ནི་ལགས། མི་སེར་གཅིག་ཁར་ཐད་ཀར་འབྲེལ་བ་འཐབ་མ་ཚུགས་ཏེ་སྦེ་ར་འདི་ཚོགས་པ་གཅིག་ཁར་འབྲེལ་བ་འཐབ་སྟེ་ར་ཨིན་ཟེར་ཞུ་ནི་ལགས། དེ་ནང་ལུ་ད་ལྟོ་མི་སེར་ཚུ་གིས་སྤྱིར་བཏང་ཏེ་ཚོགས་པ་གིས་གསུང་མི་གནས་སྟངས་ཅིག་ཞུ་ད་འདྲཝ་ཅིག་འབད་བ་ཅིན་ཟླ་ངོ་རེ་ནང་ལུ་ཏེ་པམཔ་འདི་རོགས་མི་སེར་ཚུ་གི་ཧོངས་ལས་སྦེ་པམཔ་ཚར་གསུམ་གསུམ་དེ་རེ་བཏང་བཞི་བཞི་དེ་རེ་བཏང་དོ་ཟེར། དེ་ནང་ལུ་ཏེ་ཟླ་ངོ་རེ་རེ་ནང་ལུ་ཡོངས་བསྡོམས་ཀྱི་བིལ་འདི་ག་དེ་སྦེ་ཐོནམ་སྨོ་ཟེར་ད་འདྲཝ་ཅིག་འབད་བ་ཅིན་7000 དྲུག་དང་བདུན་གྱི་བར་ན་ཐོནམ་མས་ཟེར་དེ་སྦེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་རོགས་ལོངས་སྤྱོད་མི་འདི་ཐད་ཀར་མ་གཞི་གུང་པ་33གྱི་དོན་ལས་ཨིན་ལགས། ཨིན་ནི་འདི་ཨིནམ་ད་ལུ་ད་ལྟོ་སྐབས་སུ་བབ་པ་རོགས་ལག་ལེན་འཐབ་མི་ངེས་ཏིག་ལག་ལེན་འཐབ་མི་འདི་ག་དེམ་ཅིག་ཡོད་ཟེར་བ་ཅིན་ཏེ་རོགས་ད་ལྟོ་23ཡོད་ཟེར། དེ་ནང་ལུ་བགོ་བཤའ་རྐྱབ་ད་འདྲཝ་ཅིག་འབད་བ་ཅིན་ཏེ་ཟླ་ངོ་རེ་རེ་ནང་ལུ་གུང་རེ་རེ་ནང་ལས་ཏེ་150 དང་200 དེ་རེ་གི་སྦུག་ན་ཕོགཔ་མས་ཟེར། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་150 དང་200 གི་སྦུག་ན་འབད་ད་འདྲཝ་ཅིག་འབད་བ་ཅིན་མི་སེར་ཚུ་གིས་བཏབ་མ་ཚུགས་པའི་གནས་སྟངས་ཅིག་མིན་འདུག་པ་ལགས། ཏེ་མི་སེར་གུང་རེ་རེ་ནང་ལས་ཧ་ལམ་སྟོང་ཕྲག་རེ་ལས་བཏབ་དགོཔ་རེ་ཐོན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་ད་ལྟོ་གནས་སྟངས་ཅིག་ག་དེ་སྦེ་ཐོནམ་མས་ག་ད་ཏེ་མི་སེར་ཚུ་གིས་བཏབ་ཚུགས་མས་ག་མི་ཚུགས་པའི་གནས་སྟངས་ཅིག་ད་ཟེར། གལ་སྲིད་ག་དེམ་ཅིག་གནམ་མེད་ས་མེད་པམཔ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་མི་ཊར་གྱི་བིལ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་ང་བཅས་རྒེད་འོག་བདག་སྐྱོང་ལུ་འབག་ཤོག་ཟེར། ང་བཅས་ཀྱིས་རྒེད་འོག་གི་ཁ་ཐུག་ལས་དེ་སྒྲིག་སྒྲིག་མ་ཚུགས་ཏེ་འབད་དེ་འབད་ས་ཅིག་རུང་ང་བཅས་ཞུ་ས་ས་གོ་ཅིག་ཡོད། འདི་ནང་ལུ་ཞུ་སྟེ་གིས་སྦེ་ང་བཅས་མི་སེར་ཚུ་ལུ་སྐྱིད་སྡུག་ཅིག་སེལ་བྱིན་གེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ད་ང་བཅས་ར་ད་རིས་ཏེ་རྫོང་ཁག་ཚོགས་འདུ་གི་གྲོས་གཞི་ནང་ལུ་ཅིག་ག་ཅི་ཟེར་ཏེ་འདུག་ཟེར་བ་ཅིན་ཏེ་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཏེ་བརྒྱ་ཆ་19 ཙམ་ཅིག་ཏེ་འདི་ནང་ལུ་སྤྱོད་དེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཆར་ལོ་མཇུག་བསྡུ་ནི་གི་དོན་ལས་ཏེ་ཟླ་ངོ་གཉིས་གསུམ་དེ་ཅིག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་སྦེ་དེ་ཚུན་ཚོད་ར་ད་ང་བཅས་ར་གི་མ་དངུལ་འདི་ཚུ་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ། དེའི་ཐད་ཁར་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་རྒེད་འོག་གི་ཁ་ཐུག་ལས་སྦེ་ཏེ་མ་དངུལ་ལག་ལེན་འཐབ་མ་ཚུགས་ད་ཨ་ནི་ཚུ་ག་ནི་ཡང་མེན་ཟེར་ཞུ་ནི་སྦེ་ཨིན་ལགས། ཅིག་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ནང་ལུ་ང་བཅས་ར་མ་གཞི་ལཱ་འདི་ཚུ་ཧ་ལམ་དབྱིན་ཟླ་བརྒྱད་པ་དགུ་པ་དེ་ཅིག་ཁར་ནང་ལས་འགོ་བཙུགས་སྦེ་ཧ་ལམ་དབྱིན་ཟླ་དང་པ་གཉིས་པ་དེ་ཅིག་ཁར་ཧ་ལམ་ལཱ་བརྒྱ་ཆ་ལས་ལཱ་ག་ར་70 80 90 ཨ་ནེམ་ཅིག་བཟོ་བའི་གྲལ་ཁར་ཨིན་ཟེར་ཞུ་ནི་ཨིན། དེའི་གནས་སྟངས་ཐད་ཁར་ལྷོདཔ་ད་ལུ་ཅིག་ག་ཅི་ཅིག་ང་བཅས་ར་ཁ་ཐུག་ལས་མ་འབདཝ་འདི་ཟེར་བ་ཅིན་ད་ལྟོ་རོགས་བིལ་བཙུགས་དགོཔ་ཚུ་མ་བཙུགས་པར་ཀོན་ཊེཀ་ཊར་ཚུ་གི་ཧོངས་ལས་བིལ་བཙུགས་དགོཔ་ཚུ་མ་བཙུགས་པར་འདི་བིལ་ཚུ་ཀི་ལིར་ག་ནི་ཡང་མ་འབདཝ་འདི་ཟེར་ཞུ་ནི་ཨིན་ལགས། ཅིག་ཨ་ནི་གིས་ཨིན་ཟེར་ཞུ་ནི་ཨིན་ལགས། གཉིས་པ་ཐད་ཁར་ལྷོདཔ་ད་ང་བཅས་ར་SDP འདི་ལས་འགུལ་ཆུང་བའི་མ་དངུལ་འདི་ང་བཅས་ད་ལྟོ་ཟླཝ་གསུམ་ས་ད་ཅི་གསུང་དོ་བཟུམ་སྦེ་ང་བཅས་ར་ཇུན་ཀོ་ལོསི་ཟླཝ་དྲུག་ཟླཝ་མེན་པར་དབྱིན་ཟླ་དྲུག་པ་དེ་ཅིག་ཁར་སྒོ་བརྡབ་དགོ་པས་པ་ལགས། ཨ་ནི་འབདཝ་ད་ང་བཅས་ར་SDP གི་རི་ལེ་ཊེཌ་SDP གི་མ་དངུལ་འདི་ང་བཅས་ཟླཝ་དྲུག་པ་བསྡམ་དགོ་པས་མེན་པ་ལགས། ཨ་ནི་འབདཝ་ད་ལུ་འདི་གིས་ང་བཅས་ར་ལཱ་ད་ལྟོ་ཊེན་ཌ་རིང་འབད་ནི་ར་ད་ཙམ་ཅིག་འགོ་བཙུགས་དོ་ལགས། ཨ་ནི་འདི་གིས་ཅིག་ཨ་ནི་གི་བིལ་ཡང་ང་བཅས་ར་ག་ནི་ཡང་འབད་མ་ཚུགས་པ་དེ་ཟེར་ཞུ་ནི་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མ་དངུལ་ཁ་སྐོང་ཐོབ་སྟེ་ཡོད་པ་ལགས། ཨི་ཡུ་གི་མ་དངུལ་ང་བཅས་གནམ་གཤིས་འགྱུར་འགྲོས་ཀྱི་དོན་ལས་ཏེ་མ་དངུལ་ཚུ་ཐོབ་སྟེ་ཡོད་པ་ལགས། དེ་ཡང་ང་བཅས་ནམ་ནམ་ཟེར་ཟླཝ་དབྱིན་ཟླ་དྲུག་པ་ནང་ལུ་སྒོ་བརྡབ་དགོཔ་ག་ནི་ཡང་མེད། ཨ་ནི་འབདཝ་ད་ལུ་ཨ་ནི་གི་བིལ་ཚུ་ཡང་ང་བཅས་ག་ར་བསྡམ་མ་ཚུགས་པ་དེ་ཡོད་པ་ལགས། ཨ་ནི་འབད་ནི་འདི་གིས་ཁྱད་པར་ཆུང་ཆུང་ཨིན་ཟེར་ཞུ་ཁྱད་པར་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ཐད་ཁར་ལྷོདཔ་ད་འདྲཝ་ཅིག་འབད་བ་ཅིན་ཧ་ལམ་ང་བཅས་བརྒྱ་ཆ་95 99གི་དེ་ཅིག་འདི་ཧ་ལམ་མཇུག་བསྡུ་བའི་གྲལ་ཁར་ཨིན་ཟེར་ཨ་ནི་ཅིག་སྙན་ཞུ་ཞུ་ནི་སྦེ་ཨིན་ལགས། ད་ཅི་རྒེད་འོག་ནང་ལུ་ད་ང་བཅས་ར་གི་གཙོ་རིམ་འདི་ཚུ་སྒྲིག་པའི་གི་ནམ་དུས་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་གྲོས་བསྟུན་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་དེ་གི་སྦེ་དེ་ལས་ཏེ་རྒེད་འོག་གི་ནང་ལུ་ད་ལས་སྣ་འདི་ཚུ་གི་དོན་ལས་གཙོ་རིམ་འདི་ཚུ་སྒྲིག་དོ་ག་ཟེར་མི་ཅིག་ལགས། ལགས་སོ། མ་དངུལ་བགོ་བཀྲམ་དང་ཏེ་ལས་སྣ་གཙོ་རིམ་གྱི་ཐད་ཁར་ལྷོདཔ་ད་ལུ་དང་པ་ར་ང་བཅས་ར་ནཱ་གཙོ་རིམ་སྒྲིག་ནི་གི་དུས་ཚོད་རནམ་ཅིག་ང་བཅས་རྒེད་འོག་ཁ་བདག་སྐྱོང་གི་ཧོངས་ལས་སྦེ་ཏེ་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ཁྱབ་བསྒྲགས་འདི་ཡང་ཏེ་ཚོགས་པ་བརྒྱུད་དེ་གི་སྦེ་མི་སེར་ཚུ་ལུ་བཏང་སྟེ་འདི་ཡང་ཏེ་ཚོགས་པ་གི་དབུ་བཞུགས་ཐོག་ལས་སྦེ་ ཏེ་ང་བཅས་ར་ཆེ་ཆུང་སྤྱི་འོག་གི་ཐད་ཁར་ལྷོདཔ་ད་ལུ་ཏེ་གཙོ་རིམ་བཟུང་དགོཔ་ག་ཅི་ཡོད་ག། དེ་ནང་ལུ་ཚོགས་པ་གི་རྒྱབ་སྐྱོར་ཐོག་ཁ་ལས་སྦེ་མི་སེར་དང་ཚོགས་པ་བསྟུན་གྲོས་རྐྱབ་སྟེ་གི་སྦེ་ཏེ་གཙོ་རིམ་ཚུ་བཟུང་འབག་ཤོག་ཟེར་ང་བཅས་ཁ་ཐུག་ལས་ཁྱབ་བསྒྲགས་ཅིག་བཏང་ནི་ཡོད་ཟེར་ཞུ་ནི་ལགས། དེ་བཏངམ་བཞིན་དུ་ཏེ་ཚོགས་པ་ཚུ་གི་ཧོངས་ལས་ཏེ་མི་སེར་ཚུ་གཅིག་ཁར་གྲོས་བསྟུན་སྦེ་གཙོ་རིམ་ཚུ་བཟུང་སྟེ་སྤྱི་འོག་གི་གནས་ཚད་ནང་ལུ་གཙོ་རིམ་ཅིག་བཟུང་སྟེ་གི་སྦེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་དོ་ཟེར་ཞུ་ནི་སྦེ་ལགས། ཏེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་། ཏེ་ང་བཅས་རྒེད་འོག་གི་གནས་ཚད་ནང་གཙོ་རིམ་ཅིག་བཟུང་དོ་ཟེར་ཞུ་ནི་སྦེ་ལགས། རྒེད་འོག་གི་གནས་ཚད་ནང་གཙོ་རིམ་བཟུང་དགོ་མི་འདི་ང་བཅས་ར་རྒེད་འོག་གི་ནང་འཛིན་མ་དངུལ་འདི་ཚད་ཅིག་ལས་བརྒལ་མིན་འདུག་པ་ལགས། ཏེ་སྤྱི་འོག་གི་མི་སེར་ཚུ་གིས་ཞུ་བ་དང་གཙོ་རིམ་བཟུངམ་ད་འདི་ཏེ་ཁག་ཆེཝ་གི་ནང་ལས་ཁག་ཆེཝ་འོང་སྟེ་ར་འབད་ཟེར་ཅི་རུང་ར་ད་ལས་སྣ་གཉིས་གསུམ་བཞི་དེ་ཅིག་རེ་འོང་མས་པ་ལགས། ཨ་ནི་འབདཝ་ད་ང་བཅས་རྒེད་འོག་གི་གནས་ཚད་ནང་ལྷོདཔ་ད་ལུ་དེམ་ཅིག་བཙུགས་ཐབས་རྩ་ལས་ར་མིན་འདུག་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་ལུ་མི་བྱིན་ཟེར་ཨ་ནི་སྦེ་རྩ་ལས་ར་མེན། ཨིནམ་ད་ལུ་ང་བཅས་ར་ཁ་ཐུག་ལས་ཏེ་རྒེད་འོག་གི་ང་བཅས་ར་ནང་འཛིན་འདི་ག་ཅི་ལས་ཉུང་ཉུང་ཨིན་འདི་གིས་ང་བཅས་གཙོ་རིམ་བཟུངམ་ད་ལུ་ཏེ་མ་དངུལ་འདི་ཚད་ཅིག་ལས་བརྒལ་མེན་འདི་གིས་ང་བཅས་གཙོ་རིམ་བཟུང་དགོ་པས་པ་ལགས། གཙོ་རིམ་བཟུངམ་ད་ལུ་རྒེད་འོག་གི་གནས་ཚད་ནང་ལུ་ཕྱི་གསལ་ནང་གསལ་རྐྱབ་དགོཔ་སྦེ་འབདཝ་ད་ལུ་ཏེ་ལ་ལུ་ཟག་ལི་ཡང་ལ་ལུ་འདི་མ་ཐོབ་པའི་གྲལ་ཁར་ཡང་འགྱོཝ་མས་ཟེར་ཞུ་ནི་ལགས། དེ་ནང་ལུ་རྒེད་འོག་གི་གནས་ཚད་ཁར་འབད་དེ་འབད་རུང་ར་ཏེ་ཁག་ཆེ་ག་ཅི་འདུག་ག། མི་སེར་ཚུ་ཕན་ཐོགས་ག་ཅི་གིས་ཐོགས་ནི་མས། ཕན་ཟེརཝ་ད་ལུ་མ་པ་ཡུན་ཐག་རིངམོ་གི་ཡང་བལྟ་དགོཔ་ཅིག་འདུག། ད་ལྟོ་གི་གནས་སྟངས་ཡང་བལྟ་དགོཔ་ཅིག་འདུག། ཨ་ནི་ང་བཅས་ཀྱིས་འདི་དབྱེ་བ་གཉིས་ཕྱེ་སྟེ་གི་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་སྦེ་ལགས་སོ། ད་ཅི་དང་ཞག་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་ག་ཅི་ཐོན་ཏེ་གི་འདུག་ཟེར་བ་ཅིན་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་ཚུ་སྤྱོད་པའི་གི་སྐབས་ལུ་ད་འདི་ནང་ལུ་མང་ཤོས་ཅིག་ཏེ་ཟད་འགྲོ་འདི་ཏེ་ང་བཅས་ར་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་ནང་ལས་ཕར་བཏང་སྟེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་ཅི་ག་ཟེར་མི་ཅིག་ལགས། ནཱ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན། ལགས་སོ། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཁག་གཉིས་སྦེ་སྤེལ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། དང་པ་ཟེརཝ་ད་ང་བཅས་ར་ཏེ་རྩིས་ཞིབ་ཀྱི་ཞིབ་རྟོག་དང་འཁྲིལཝ་ད་ལུ་ཏེ་ང་ཆེ་ཕྱོགས་ཀྱི་ལས་རིམ་ནང་འབད་དགོ་མི་འདི་ཡང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་ཏེ་མང་གི་ལཱ་ཁང་ཅིག་ར་ཨིན་ལགས། ཏེ་སྒེར་གྱི་ལཱ་ཁང་ནང་འདི་ང་བཅས་རྒེད་འོག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་མ་དངུལ་འདི་རྒྱབ་སྐྱོར་བཏང་ཐབས་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་མང་གི་ལཱ་ཁང་ཅིག་འདི་ནང་ལུ་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་རྒེད་འོག་གི་གནས་ཚད་ནང་ལུ་ང་བཅས་ར་ལས་རིམ་འབད་དགོཔ་ཆེ་ཕྱོགས་ཀྱི་ལས་རིམ་འབད་དགོཔ་ཁག་ཆེཝ་གསུམ་ཡོད་ཟེར། ཏེ་ཁག་ཆེཝ་གསུམ་འབད་ནི་གི་དོན་ལས་ཏེ་ང་བཅས་ར་གཞི་རྟེན་འཁོར་ཆས་དང་ཏེ་སྒྲུབ་དགོཔ་ག་ར་ང་བཅས་ར་ལཱ་ཁང་གཅིག་ནང་ར་ཨིན་ལགས། དེ་འབདཝ་ད་ལུ་ང་བཅས་ར་ཧེ་མ་ནས་ཕམ་བཟང་པོ་ཚུ་གིས་ཡོད་རུང་མེད་རུང་ལཱ་ཁང་གཅིག་ཙམ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ལས་རིམ་འདི་བཟུམ་སྦོམ་འོངམ་ད་ལུ་འབད་ག་ནི་ཡང་འབད་མི་ཚུགས་པས་ལགས། ང་བཅས་མི་སེར་ཚུ་ལུ་ག་ར་ལེགས་ཤོམ་སྦེ་འབད་ཚུགས་ནི་མི་སེར་ཚུ་ལུ་ལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཐོན་འགྱོ་ནི་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འབད་དགོཔ་བཅའ་དགོཔ་ག་ར་འབད་ནི་གི་དོན་ལས་ང་བཅས་ར་གཞི་རྟེན་འཁོར་ཆས་སྒྲུབ་དགོཔ་ཅིག་འདི་ལཱ་ཁང་ནང་ཨིན་མས་པ་ལགས། ད་ལྟོ་སྐབས་སུ་བབ་པ་མ་གཞི་འཆར་གཞི་13པ་ནང་ལུ་ཡང་འབད་དགོཔ་ཧ་ལམ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་གཞི་12པ་བཟུམ་ཅིག་ར་འདི་འབད་མི་དགོ་དོ། ཧ་ལམ་འཆར་གཞི་13པ་གི་ཏེ་མ་དངུལ་བརྒྱ་ཆ་30དེ་ཅིག་འདི་ཡར་བཏང་དགོཔ་བཟུམ་ཅིག་སྦེ་ར་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་ཅིག་ཏེ་ང་བཅས་ར་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་དོ་འདྲཝ་ཅིག་འབད་བ་ཅིན་ཏེ་མཐའ་ཟུར་གྱི་རྒེད་འོག་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་མ་གནམ་ལོ་2014 13དེ་ཅིག་ཁ་ལས་ཀྱི་ཏེ་སྣུམ་འཁོར་གྱི་ལམ་ཚུ་མ་ལྷོད་ཟེར་ཞུ་ནི་ཨིན་ལགས། ཏེ་ང་བཅས་འཆར་གཞི་11པ་འབད་དེ་འབད་རུང་ར་གནམ་ལོ་2011ལས་ཏེ་འགོ་ 11 དང་16གི་ཁམས་ཅིག་ཁར་འགོ་བཙུགས་འབདཝ་ད་ལུ་མ་དངུལ་ཚུ་ག་དེ་སྦེ་དེ་ག་ཡང་ང་བཅས་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་རྒེད་འོག་ལྟེ་བ་གི་ལམ་ཚུན་ཚོད་ང་བཅས་རྫོང་ཁག་གི་རོཌ་རྫོང་ཁག་རོཌ་ཟེར་ཞུ་མས་པ་ལགས། ད་ལྟོ་ཏེ་རྒེད་འོག་ལྟེ་བ་གི་ལམ་འདི་གནམ་ལོ་ཉིས་སྟོང་ཏེ་ཨ་ནེམ་ཅིག་ཁར་ལྷོད་སྦེ་འབདཝ་ད་ལུ་ཏེ་ང་བཅས་ར་སྤྱི་འོག་ཁག་དང་དེ་ལས་གཡུས་སྒོ་ཁག་ཚུ་ནང་ལས་ཕར་ལམ་ག་ནི་ཡང་སེལ་མ་ཚུགས་པས་པ་ལགས། ཨ་ནི་སྦེ་འབདཝ་ད་ལུ་འཆར་གཞི་12པ་ནང་དེ་སྦེ་ས་གནས་གཞུང་གི་རོགས་འགོ་ཁྲིདཔ་ཚུ་གིས་ཐུགས་རེ་བསྐྱེད་ནི་དེ་གིས་ཏེ་གཙོ་རིམ་ཚུ་བཟུང་སྟེ་གིས་སྦེ་ཏེ་མི་སེར་ཚུ་གི་ཁ་ཐུག་ལས་འབད་རུང་ཞུ་བ་འདི་ནང་འབད་དེ་གིས་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གིས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཏེ་ག་རི་ལམ་གྱི་ཐད་ཁར་སོ་ནམ་ཞིང་ལམ་ཚུ་ཐོན་ཏེ་གིས་སྦེ་ད་མི་སེར་ཚུ་ལུ་ཕན་ཐོགས་ནི་མས་ག་ཟེར་བ་ཅིན་ཕན་བརྒྱ་ཆ་ལས་བརྒྱ་ཆ་100སྦེ་ར་ཐོགས་དོ་ཟེར་ཞུ་ནི་ཨིན་ལགས། ག་དེ་སྦེ་ཐོགས་དོ་ཟེར་བ་ཅིན་ད་ལྟོ་ང་བཅས་ར་འབབ་ཁུངས་ད་ཅི་གསར་གྱི་ཏེ་ནཱ་ལས་འབབ་ཁུངས་ཕྱེ་བའི་ཨ་ནི་སྐོར་ལས་གསུངས་དེས་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ནཱ་འབབ་ཁུངས་ཕྱེ་བའི་གི་ཏེ་ལཱ་འབད་ནི་དེ་ལས་གཞན་འདི་འབད་ཚུགསཔ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ང་བཅས་ནཱ་འབད་ཚུགསཔ་མེདཔ་འདི་མེན། ད་ལྟོ་འབད་འཕྲོ་ར་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཐོན་ཁུངས་ར་ཚལ་ལུ་ཅིག་ར་ཨིན་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་སེར་ཚུ་ཚལ་ལུ་གི་དུས་ཚོད་ནང་ལུ་ཚལ་ལུ་ཚུ་ཚོང་འབྲེལ་འཐབ་ནི་གི་དོན་ལས་ག་རི་ལམ་དགོ་པས། ཏེ་མི་སེར་ཚུ་སྨན་ཁང་འོང་ནི་ཨ་ལུ་སློབ་གྲྭ་འབག་ནི་ཏེ་འབད་དགོཔ་གཞན་ ག་ཅི་ཡོད་དེ་འབད་རུང་རྒྱ་ལམ་འདི་དགོ་པས་པ་ལགས། ཨ་ནི་འབད་ནི་དེ་གིས་ཏེ་གཙོ་རིམ་ཅིག་བཟུང་སྟེ་གིས་སྦེ་དེ་སྦེ་འབད་འབདཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་འཆར་གཞི་13པ་གི་ཐད་ཁར་ད་ལྟོ་ང་བཅས་འཆར་གཞི་13པ་ལོ་ངོ་གཉིས་པ་དང་ཏེ་དང་པ་འདི་ཧ་ལམ་བཟོ་ནི་འབད་དོ། ཏེ་གཉིས་པ་གི་ཐད་ཁར་ལྷོདཔ་ད་འབད་རུང་ར་རྒྱ་ལམ་རེ་རེ་གཉིས་ནང་གཙོ་རིམ་བཟུང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་གཙོ་རིམ་བཟུང་དགོ་མི་འདི་ཡང་ཧེ་མ་འཆར་གཞི་12པ་ནང་གཙོ་རིམ་བཟུང་བཞག། དེ་ནང་ཏེ་མ་དངུལ་གྱིས་འགབ་མ་ཚུགས་པར་ཏེ་འཕྲོ་མཐུད་སེལ་དགོཔ་ཧ་ལམ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་འཕྲོ་མཐུད་སེལ་ནི་གི་དོན་ལས་ང་བཅས་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ད་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་རྒེད་འོག་གི་ཏེ་གནས་ཚད་ནང་ལུ་ཏེ་མི་སྡེ་འགོ་ཁྲིདཔ་འདི་ཚུ་ག་འབད་དེ་གིས་སྦེ་ཞུ་རུང་ཏེ་ང་བཅས་ར་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་རྒེད་འོག་ནང་ལུ་འོང་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་མས་ག། དེ་དང་འབྲེལ་ཏེ་གིས་སྦེ་ར་དེ་ལས་ཅིག་ད་རེས་འབྲི་ལྷག་ཤེས་ཡོན་ཡོད་མི་འདི་གིས་ང་བཅས་ར་འདི་ཚུ་ཕྱག་ལཱ་མཛད་ཚུགས་པས་ག་ཟེར་མི་ཅིག་ལགས། ཡང་ཅིན་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོར་མས་ག། ནཱ་གིས་བསམ་འཆར་ཅིག་གསུང་གནང་ཟེར་ཞུ་གེ་ལགས། མ་གཞི་ཏེ་ང་བཅས་ར་འབྲི་ལྷག་ཤེས་ཡོན་ཅིག་གིས་འདི་མི་བཏུབ་པས་ཟེར་ར་ང་རའི་ཁ་ཐུག་ལས་འདི་དེ་སྦེ་ར་ཞུ་ནི་ཨིན་ལགས། ཏེ་མི་བཏུབ་པས་ཟེར་ཞུ་དགོ་མི་འདི་ཡང་མ་གཞི་ཧེ་མ་ས་གནས་གཞུང་ཐེངས་དང་པ་དང་གཉིས་པ་ཐད་ཁར་ལྷོདཔ་ད་འདི་ཧ་ལམ་ཅིག་འདི་བཏུབ་དོ་འོང་ཟེར་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ས་གནས་གཞུང་ཐེངས་གསུམ་པ་གི་གསུམ་པ་དང་ཨ་ནི་ལས་ཕར་ད་འདི་ཨ་ཙི་ཅིག་འདི་འབྲི་ལྷག་ཤེས་ཡོན་ཅིག་གིས་འདི་མི་བཏུབ་ནི་བཟུམ་སྦེ་ར་ང་ར་འདི་བསམ་འཆར་དེ་སྦེ་ར་ཨིན་ཟེར་ཞུ་ནི་སྦེ་ཨིན། དེ་ཡང་ག་དེ་སྦེ་ཞུ་དོ་འདྲཝ་ཅིག་འབད་བ་ཅིན་དེང་སང་འགྱུར་བ་དང་འཁྲིལ་ཏེ་གིས་སྦེ་ད་དེང་འཕྲུལ་རིག་འདི་ཡར་རྒྱས་འགྱོ་སྟེ་ར་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འབྲི་ལྷག་ཤེས་ཡོན་ཟེར་ད་རུང་ང་བཅས་ར་འབྲི་ལྷག་ཤེས་ཡོན་འདི་ག་ར་རྫོང་ཁག་ནང་ཨིན་པས་ལགས། ཨ་ནི་རྫོང་ཁག་ནང་ཅིག་ཆོས་རྒྱུགས་རྐྱབ་སྦེ་ཨ་ནི་པཱས་ཐོནམ་ཅིག་གིས་འདི་རྩ་ལས་ར་མི་བཏུབ་པས། ད་ཡོངས་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ལགས། རྒེད་འོག་གི་གནས་ཚད་ནང་ལུ། ཡོངས་འབྲེལ་གྱི་ཐོག་ལས་ང་བཅས་ལཱ་འབད་འབདཝ་ད་ལུ་ཅིག་ད་ལྟོ་འདི་ས་ཁྲི་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་མི་ཁྲི་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ། ཏེ་ང་བཅས་ར་ནགས་ཚལ་དང་འབྲེལ་བའི་ཏེ་ལཱ་འབད་དེ་འབད་རུང་ཡོངས་འབྲེལ་ནང་སྦེ་འབད་དགོ་ཟེར་ཞུ་ནི་ལགས། ཏེ་ཡོངས་འབྲེལ་ནང་འོང་སྦེ་ག་ར་ག་ར་ཨིང་སྐད་ཐོག་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འོང་སྦེ་འབདཝ་ད་ལུ་ཏེ་འབྲི་ལྷག་ཤེས་ཡོན་ཅིག་གིས་འདི་ལག་ལེན་འཐབ་ཚུགས་པ་འདི་ལཱ་ཁག་བཏང་འོང་ཟེར་ཨ་ནི་ཅིག་ང་རའི་ཁ་ཐུག་ལས་བསམ་འཆར་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཡང་ཅིན་འབྲི་ལྷག་ཤེས་ཡོན་ཡང་བཞག་སྦེ་དེའི་ཐོག་ཁར་ལུ་ང་བཅས་ར་ཨིང་སྐད་ཀྱི་ཏེ་ཆོས་རྒྱུགས་ཅིག་ཡང་རྐྱབ་ནི་ཡོད་དོ་འདྲཝ་ཅིག་འབད་བ་ཅིན་འདི་གིས་ཅིག་ཁྱད་པར་ཅིག་བཟོ་མི་ཚུགས་ག་ཟེར། ཏེ་མི་སེར་ཚུ་ལུ་ཏེ་ཞབས་ཏོག་ཞུ་ནི་གི་ཡང་ཏེ་གལ་སྲིད་ག་དེམ་ཅིག་སྦེ་འབྲི་ལྷག་ཤེས་ཡོན་ཅིག་འབྲི་ལྷག་ཤེས་ཡོན་གྱི་ཐོག་ཁར་ཨིང་སྐད་ཀྱི་ཤེས་ཚད་ཅིག་ཡོད་མི་ཅིག་ཏེ་མི་སེར་ཚུ་གི་ཁ་ཐུག་ལས་གདམ་འཐུ་འབད་དེ་འབད་དོ་འདྲཝ་ཅིག་འབད་བ་ཅིན་ཏེ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་སྟེ་འབད་དེ་འབད་བ་ཅིན་ཏེ་མི་སེར་ཚུ་ལུ་ཞབས་ཏོག་ཞུ་ནི་ཡང་ག་ནི་ལས་འཇམ་འཇམ་མས་པ་ལགས། ཨ་ནི་སྦེ་འབདཝ་ད་ལུ་འབྲི་ལྷག་ཤེས་ཡོན་འདི་འདི་ནང་འདི་ནི་ལས་འབྲི་ལྷག་ཤེས་ཡོན་རྫོང་ཁག་ཅིག་ནང་འདི་མི་བཏུབ་པས་ཟེར། འདི་དང་འདྲཝ་སྦེ་ཏེ་ཨིང་སྐད་ཅིག་ནང་ཡོད་དོ་འདྲཝ་ཅིག་འབད་བ་ཅིན་འདི་གིས་ཅིག་སྟབས་བདེ་ནི་བཟུམ་ཅིག་སྦེ་ང་ར་བསམ་འཆར་ཅིག་དེ་སྦེ་ཨིན་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རེས་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་རྒེད་འོག་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་ད་གུང་སྟོང་གི་ཏེ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ནཱ་ད་ཁྱེད་ར་གི་འགྱུར་མེད་རྒེད་འོག་ནང་བཟུམ་ཅིག་འབད་རུང་ར་ཏེ་གུང་སྟོང་དང་འབྲེལ་བའི་གི་དཀའ་ངལ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་འདི་ནང་ལུ་ལ་ལུ་ཏེ་ང་བཅས་ར་གི་ཕམ་རྒན་རྒན་རྐྱབ་ཅིག་ལུ་ཏེ་འདི་ནང་ལུ་ཏེ་ན་གཞོན་འདི་ཚུ་ཏེ་ལཱ་འབད་མི་ཡང་མེདཔ་སྦེ་ཏེ་འདི་ཚུ་ཡོད་པའི་གི་གནས་སྟངས་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ཁྱེད་ནཱ་འགྱུར་མེད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་དོ་འདྲཝ་ཅིག་འབད་བ་ཅིན་ད་ལྟོ་གུང་སྟོང་གི་ཐོག་འདི་as of2024གི་འབད་དོ་འདྲཝ་ཅིག་འབད་བ་ཅིན་ཏེ་གུང་སྟོང་འདི་49ཡོད་པའི་གྲས་ཁར་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་བསམ་འཆར་ཅིག་ཨིན། དེ་སྦེ་གུང་སྟོང་ཡོད་དགོ་མི་འདི་ཡང་ཅིག་ང་བཅས་ར་ནཱ་གོང་ལས་ཞུ་དོ་བཟུམ་སྦེ་འགྱུར་མེད་རྒེད་འོག་ལུ་འདི་ད་ཅི་སྤྱི་འོག་ལྔ་ཡོད་ས་ནང་ལས་བཞི་ནང་ཆུ་མེད་པའི་དཀའ་ངལ་ཆེ་ཤོས་ཅིག་སྦེ་ཡོད་པའི་ལོ་རྒྱུས་ཅིག་ཞུ་ཡི་པ་ལགས། ཨ་ནི་སྦེ་འབདཝ་ད་ལུ་ཅིག་ཨ་ནི་ལས་བརྟེན་ཏེ་གིས་སྦེ་དེ་སྦེ་གུང་སྟོང་ཡོད་པའི་གུང་སྟོང་ཐོནམ་མེན་ན་ཟེར་ཨ་ནི་ཅིག་ཡང་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ཅིག་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ད་ཅི་གོང་ལས་སར་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ན་གཞོན་ཨ་ལོ་ཚུ་འདི་ཏེ་ཆོས་ཡོན་ཏན་ཅིག་ལྷབ། སློབ་རིམ་12པ་15པ་ཏེ་སློབ་རིམ་12པ་ཏེ་མཐོ་རིམ་གྱི་ཤེས་ཚད་ཅིག་ལྟ། ཏེ་སློབ་རིམ་10པ་ཅིག་ལྟ་སྦེ་ཏེ་གཡུས་ཁར་ལོག་འོང་ནི་གི་སྤྲོ་བ་ཅིག་མིན་འདུག་པ་ལགས། ཨ་ལོ་གཞོནམ་འབད་ནི་དེ་གིས་ཏེ་རོགས་ཕྱི་ཁར་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ཟེརཝ་ད་ར་ས་གནས་རྒྱལ་ས་ལྟེ་བ་ལས་ཕར་ཏེ་ཕྱི་ཁར་ལཱ་འཆམ་འཆམ་རེ་འབད་སྦེ་དེ་སྦེ་སྡོདཔ་མས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་གུང་སྟོང་འདི་ཐོན་པའི་དེ་གིས་དེ་ལས་བརྟེན་ཏེ་གིས་སྦེ་གུང་སྟོང་ཐོནམ་མེན་ན་ཟེར་མནོ་བསམ་ཅིག་ཡང་བཏངམ་མས་ཟེར་ཞུ་ནི་ཨིན་ལགས། དེ་ཨིན་ཏེ་ར་འབད་ས་ཅིག་རུང་ད་ ང་བཅས་ར་ཏེ་ན་གཞོན་ཨ་ལོ་ཚུ་གིས་འབད་དེ་འབད་ཟེར་ཅི་རུང་ཐུགས་བཞེད་རྒྱ་ཆེ་ས་ལས་གནང་དོ་ཡོདཔ་འོང་ནི་མས་ཟེར་ཞུ་ནི་ལགས། ད་ཨ་ལོ་སློབ་རིམ་12པ་དང་ཏེ་སློབ་རིམ་རོགས་མཐོ་རིམ་སློབ་གྲྭ་བལྟ་མི་ཚུ་འདི་དེ་སྦེ་གཡུས་ཁར་འོང་སྦེ་སྡོད་ས་ང་བཅས་ར་ནཱ་གནས་སྟངས་བཟུམ་ཅིག་འབད་བ་ཅིན་མི་འགྱོ་ཡི་ཟེར་ཞུ་ནི། སློབ་རིམ་10པ་དང་སློབ་རིམ་12ཅིག་བལྟ་སྦེ་དེ་ལས་ང་བཅས་གཡུས་ཁར་འོང་སྦེ་ཏེ་རོགས་ཕན་ཐོགས་པའི་ལཱ་ཅིག་འབད་ས་དེ་སྦེ་མཐོངམ་མས་ཟེར་ཞུ་ནི་ལགས། ཕན་ཐོགས་པའི་ལཱ་ཅིག་ག་ཅི་ཅིག་འབད་ས་མཐོངམ་མས་ཟེར་བ་ཅིན་ང་བཅས་ར་ནཱ་འགྱུར་མེད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁག་ཆེཝ་གཙོ་བོ་བཏོན་ས་ཅིག་ར་ད་ལྟོ་ཚལ་ལུ་ཤིང་འདི་ཨིན་པས་ལགས། ཏེ་ཨ་ནི་གི་ལཱ་ཚུ་འབད་འབད་རོགས་སྤྲོ་བ་སྐྱེ་ས་ཅིག་དེ་སྦེ་མཐོངམ་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་སྐབས་ཅིག་ར་ཏེ་མཐོ་རིམ་ཤེས་ཚད་ཅིག་མཐར་འཁྱོལ་དེ་ལས་ལོག་སྟེ་ནཱ་རྒེད་འོག་ནང་ལུ་ཕྱག་ཕྱི་ཞུ་ནི་སྦེ་ཏེ་འོང་བཙག་འཐུ་འདི་ཚུ་གྲུབ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ནཱ་གི་ཁ་ཐུག་ལས་ད་གཞུང་ལས་གནང་མི་གི་འཆར་དངུལ་གུ་རྐྱངམ་ཅིག་ཏེ་ཕྱག་ལཱ་མཛད་ནི་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ད་རིས་ནཱ་ཏེ་ཤེས་ཡོན་ཅིག་ཡོདཔ་སྦེ་འབདཝ་ད་ལུ་ག་ཅི་འདྲཝ་ར་འབད་ཚུགས་པས་ལགས། མི་སེར་ལུ་ཞབས་ཏོག་གི་ཐད་ལས་འབད་རུང་འདྲ་ག་ཅི་གི་ཐད་ལས་འབད་རུང་སོ་སོ་ཐེབས་ཅིག་འབད་ཚུགས་པས་ག་ཟེར་མི་ཅིག་ལགས། ལགས། ཞབས་ཏོག་གི་ཐད་ཁར་ལྷོདཔ་ད་ལུ་གཞན་ནཱ་ར་རྒེད་འོག་གི་ནང་འཛིན་གྱི་སྐོར་ལས་འདི་ནཱ་ཞུ་དགོཔ་ཅིག་ཡང་མིན་འདུག། ཏེ་གཞན་སྤྱིར་བཏང་ཞབས་ཏོག་ཞུ་དགོཔ་འདི་ལྷན་ཁག་དགུ་གི་ཏེ་ལཱ་འདི་ང་བཅས་ནཱ་རྒེད་འོག་བདག་སྐྱོང་གི་ཧོངས་ལས་སྦེ་འབག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་དཔེ་ཆ་ཅིག་བལྟ་སྦེ་ཏེ་རོགས་ཡར་ལས་འོངམ་ད་བཀའ་རྒྱ་འོང་སྟེ་འབད་རུང་ར་ཁྱབ་བསྒྲགས་འོང་སྟེ་འབད་རུང་ར་ཏེ་ཨིང་སྐད་ཀྱི་ཐོག་ཁ་ལས་འོངམ་མས་པ་ལགས། ཏེ་ཨ་ནི་འོང་མི་ཚུ་ཡང་ང་བཅས་ཀྱིས་ཏེ་གོ་བ་ལེན་ཏེ་གིས་སྦེ་མི་སེར་ཚུ་ལུ་འཕྲལ་མགྱོགས་སྦེ་ར་ཞབས་ཏོག་ཚུ་ཡང་ཕུལ་ཚུགས་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འབད་དགོཔ་ཚུ་ཡང་ཏེ་ང་བཅས་ག་ལུ་ཡང་དྲི་མ་དགོ་པར་ང་བཅས་ར་ཤེས་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་མི་སེར་ཚུ་ལུ་གོ་བ་བརྡ་སྤྲོད་ཅིག་ག་དེ་མགྱོགས་མགྱོགས་ཅིག་འབད་ཚུགས་པས་ཟེར། ཏེ་གཉིས་པ་ཐད་ཁར་ལྷོདཔ་ད་ལུ་ཏེ་ང་ར་འབད་དེ་འབད་བ་ཅིན་ཏེ་བརྡ་དོན་དང་འཕྲུལ་རིག་འབྲི་བའི་གི་ཤེས་ཚད་ཅིག་དཔེ་ཆ་ཅིག་ལྟ་རྟོག་འབད་ནི་དེ་གིས་དེ་ནང་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་དེང་སང་ཏེ་ང་བཅས་ར་རྒྱལ་ཁབ་གདོང་དུ་སྤོ་བའི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་འཕྲུལ་རིག་དང་འབྲེལ་བའི་གི་ཏེ་ལཱ་འབད་དགོཔ་འོང་མས་ཟེར་ཞུ་ནི་ལགས། དེ་ནང་ལུ་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་མི་སེར་ད་ལྟོ་སྐབས་སུ་བབ་པ་གི་གནས་སྟངས་ཀྱིས་ང་བཅས་མི་སེར་ཚུ་གིས་ཏེ་དེ་མཁྱེན་ཚུགས་པར་ལཱ་ཁག་བཏངམ་མས་ཟེར། ཏེ་ང་བཅས་ར་ཆོས་ཡོན་ཏན་བལྟ་མི་ཨ་ལོ་ཚུ་ག་ར་ཕྱི་ཁར་ཨིན་མས་ཟེར། དེ་ཡང་འབད་འབདཝ་ད་ལུ་ང་བཅས་ར་ནཱ་སྡོད་དེ་གིས་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་དེ་འཕྲོ་ལས་ར་ང་བཅས་ཀྱིས་ཞབས་ཏོག་ཅིག་ཕུལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་མ་གཞི་ང་ར་ཆོས་ཡོན་ཏན་ཅིག་བལྟ་ཡི་ཟེར་ཞུ་ནི་ཅིག་མ་གཏོགས་ཏེ་བལྟ་རྒྱ་མཐོང་རྒྱ་ཟེར་ག་ནི་ཡང་མེད་ཟེར་ཞུ་ནི་ལགས། རང་ཕམ་ཉམ་ཆུང་གི་ཨ་ལོ་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མཐོ་རིམ་ཤེས་ཚད་ཏེ་མ་གཏོགས་ཚུན་ཚོད་ང་བཅས་མོང་སྒར་གྱི་ས་གོ་འདི་བརྒལ་ཏེ་གིས་འགྱོ་ར་མ་འགྱོ་བའི་མི་ཅིག་འབདཝ་ལུ་བརྟེན་ཏེ་གིས་སྦེ་བལྟ་རྒྱ་མཐོང་རྒྱ་ག་ནི་ཡང་མེདཔ་ལུ་བརྟེན་ཏེ་གིས་སྦེ་ག་ནི་ཡང་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ང་བཅས་འགྱུར་མེད་ཀྱི་རྒེད་འོག་འདི་ལས་ང་ད་ལྟོ་གནས་ཡུན་ལེན་ཏེ་གིས་སྦེ་ད་ལོ་ངོ་གསུམ་ལྷག་ཙམ་ཅིག་ཡར་སོ་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ཅི་ང་བཅས་ར་ནཱ་ཞུ་དོ་བཟུམ་སྦེ་ཏེ་དཀའ་སྡུག་ཅིག་དཀའ་ངལ་ཡོདཔ་ར་ང་བཅས་ར་ནཱ་ཆུ་གི་དཀའ་ངལ་ཅིག་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་མུག་ཏར་སྤྱི་འོག་གི་མི་སེར་དང་ཏེ་སང་ཀ་མ་སྤྱི་འོག་གི་མི་སེར་གྱི་དོན་ལས་ད་མ་དངུལ་རྒྱབ་སྐྱོར་ཅིག་ག་ནི་ཡང་ག་ཏེ་ལས་ཐོབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོབ་ནི་གི་ས་གོ་ཅིག་ག་ཏེ་ཡོད་ག་ཟེར་བ་ཅིན་ང་བཅས་ར་ད་ལྟོ་ང་བཅས་ཀྱིས་མ་ཤེསཔ་མ་གཏོགས་ཏེ་ཐོབ་ས་གི་ས་གོ་ཅིག་ཡོདཔ་འོང་ནི་མས་ཟེར་ད་ཞུ་ནི་སྦེ་ཨིན་ལགས། དེ་ནང་ལུ་ང་བཅས་ར་ང་ར་པོརོ་པོ་སཱལ་ཅིག་ད་ལྟོ་འབྲི་བའི་སྒང་ར་ཨིན་ལགས། པོརོ་པོ་སཱལ་ཅིག་འབྲི་སྦེ་ཏེ་ང་བཅས་ར་མ་དངུལ་ཐོབ་ནི་ཨིན་ན་གནང་ནི་ཨིན་ན་མི་གནང་ནི་ཨིན་ན་ད་རོགས་ལག་པར་འདུག། རོགས་ཕྱག་ལུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་ཁ་ཐུག་ལས་འདི་ནང་པོརོ་པོ་སཱལ་ཅིག་འབྲི་སྦེ་དེ་བཟུམ་འབད་དེ་གིས་སྦེ་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་ཏེ་མནོ་བསམ་ཅིག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ང་ར་ཏེ་པོརོ་པོ་སཱལ་ཚུ་ཧ་ཌྲཱཕ་འབད་དེ་གིས་སྦེ་ཧ་ལམ་ཧཱཕ་དེ་ཅིག་འདི་ལྷོད་དེ་ད་ལྟོ་མགྱོགས་པ་ར་ཀམ་པི་ལིཊ་རྐྱབ་སྦེ་འབད་ཏེ་པོརོ་པོ་སཱལ་འདི་ཡང་ཇུན་དེ་ཅིག་ཁར་ཡར་འབག་ཤོག་ཟེར་ང་དེ་སྦེ་བཀའ་སློབ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་པོརོ་པོ་སཱལ་འདི་མགྱོགས་པ་ར་འབྲི་ཚར་སྦེ་དེ་སྦེ་ཡར་ད་སབ་མིཊ་འབད་ནི་གི་ཨིན་ཟེར་ཞུ་ནི་སྦེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་འདི་དེ་ནང་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ད་རིས་རྒེད་འོག་གི་གནས་སྟངས་ནང་ལུ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལུ་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དོན་ཚན་འདི་གུ་ཏེ་གཞི་བཞག་སྟེ་གིས་སྦེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་7པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་8པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9་ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་5་ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTP་མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTP་ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTP་དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཆུ་རུ་བསྐྱལཝ་འབད་དོ་པ། ཨ་ནི་ས་འདི་ར་ཉོ་བསྐྱལ་བ་ཅིན་འདི་བཞེས་སྒོ་འདི་ཆུ་རུ་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རོ་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་ཨིན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པ་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབད་ཡོད་མེན་ན་ཏེ། དུམ་གྲ་རེ་ནང་འདྲེན་མ་འབདཝ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པ་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། མེན་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་ཚེ་རིང་། ཏན་ཚེ་རིང་། སྤ་རོ་ལས་ཐོན་མི་གི་ཡུས་ཀབ་ཡོངས་གྲགས་ལུ་ཇ་པཱན་གྱི་ཆུམ། ཡུས་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རས་ཀབ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་ས་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཅག་ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་ས་སྤྱོད་ལས་འཛིན། RICB་གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB་གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་གི་སོ་ནམ་པ་ཚུ་ག་ར་ཡོངས་འབྲེལ་ལམ་ལུགས་ནང་ལུ་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་ཞབས་ཏོག་དང་མ་དངུལ་བགོ་བཀྲམ་ཚུ་ཡར་དྲག་བཏང་ཚུགས་པའི་གི་རེ་བ་འདུག། སྤྱི་ལོ་2025ལོའི་ཧེན་ལི་པཱསི་པོརཊ་ཨིན་ཌེགསི་ཟེར་མི་ལམ་ཡིག་གི་གནས་རིམ་ནང་ལུ་འབྲུག་གི་གནས་རིམ་འདི་84ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ད་རེས་འགོ་དང་པ་ཀྲོ་ཕིཤ་ཟེར་མི་ཉ་གསོ་སྐྱོང་གི་ལཱ་འདི་འགོ་བཙུགས་ཏེ་ཡོདཔ་ལས་ཕྱིར་ཚོང་གི་གནས་སྟངས་འདི་ཡར་དྲག་བཏང་ཚུགས་པའི་གི་རེ་བ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ནང་གི་སོ་ནམ་པ་ཚུ་ག་ར་ཤུལ་མ་གི་ཟླཝ་གཉིས་ཀྱི་ནང་འཁོད་ལུ་Farmer Registration System ཟེར་མི་ཐོ་བཀོད་ལམ་ལུགས་ནང་ལུ་ཐོ་བཀོད་འབད་ནི་ཨིན་མས། དེ་ཡང་སོ་ནམ་པ་ཚུ་གིས་བརྡ་དོན་དང་ཁོང་ར་གི་ས་གཞི་དེ་ལས་སོ་ནམ་དང་འབྲེལ་བའི་གི་ལས་སྣ་ཚུ་བརྩིས་ཏེ་ཁག་ཆེ་བའི་གི་བརྡ་དོན་ཚུ་ཐོ་བཀོད་འབད་ནི་གི་དོན་ལས་ཡོངས་འབྲེལ་ལམ་ལུགས་ཅིག་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་ལམ་ལུགས་འདི་རྒྱལ་ཡོངས་ཀྱི་གནས་ཚད་ཁར་ལུ་ཁ་ཙ་ལས་འགོ་བཙུགས་ནུག། རྒྱལ་ཁབ་ནང་འཁོད་ལུ་ཡོད་པའི་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་སོ་ནམ་པ་གི་ཁ་གསལ་ཚུ་ལམ་ལུགས་འདི་ནང་ཐོ་བཀོད་འབད་ནི་འགོ་བཙུགས་མི་དང་བསྟུན་དུས་ཅི་སྤྱི་ཟླ་དགུ་པའི་ཟླ་མཇུག་ཚུན་ཐོ་བཀོད་འབད་ནི་ཨིན་མས། ཏེ་ད་རེས་ཚུན་ཚོད་ལམ་ལུགས་འདི་ནང་སོ་ནམ་པ་སྟོང་ཕྲག་གཅིག་ལྷགཔ་ཅིག་ཐོ་བཀོད་འབད་ཚར་ཏེ་འདུག། ས་ཆ་ག་ཨེ་ཀར་ཨ་ནི། ང་བཅས་ལུ་ས་གཞི་ཨེ་ཀར་ལས་བཅད་དེ་ཡོད་རུང་བཟའ་སྤྱོད་འབད་བཏུབ་དེ་ཅིག་ར་མེད། ཨིན་རུང་ས་གཞི་ཚུ་ལམ་ལུགས་འདི་ནང་ཐོ་བཀོད་འབད་བའི་སྒང་ལས་གཞུང་གིས་ས་གཞི་འཛིན་སྐྱོང་འབད་དེ་རྒྱབ་སྐྱོར་འབད་འོང་ཟེར་མནོཝ་མས། དེ་གིས་སྦེ་ལམ་ལུགས་འདི་གིས་ཕན་སྦོམ་སྦེ་ར་ཐོགས་འོང་ཟེར་མནོ་དོ། རེ་ཕི་ནི་བུ་མ་ཉམས་པ་ཀ་ཅ། ཏེ་ལམ་ལུགས་འདི་ཡང་ཌེ་གཱོན་ཀོ་ཌར་ཟེར་མི་སྒེར་གྱི་ལས་སྡེ་ཅིག་གིས་བཟོ་ཡོདཔ་ད་དེ་གིས་སོ་ནམ་དང་འབྲེལ་བའི་གནད་དོན་ཚུ་ཐོབ་ནི་དང་གནད་དོན་མ་འདྲཝ་ཡོད་མི་ཚུ་སེལ་ནི་ནང་ཕན་ཐོགས་ནི་ཨིན་མས། རྒྱལ་ཡོངས་སྤྱི་སྤྱོད་དབང་འཛིན་གྱི་གནད་དོན་དང་འཁྲིལཝ་ད་ལུ་ཏེ་ཁོང་གིས་འདི་རོགས་ཁོང་ར་གིས་ར་གནམ་མེད་ས་མེད་རོགས་ལྷག་བསམ་རྣམ་དག་གི་སྒོ་ལས་འབད་འབདཝ་འབད་ནི་དེ་གིས་ཏེ་ཁོང་གིས་ར་འགན་ཁུར་ཅིག་འབད། དེ་ལས་ཅིག་ཨ་ཙི་ཅིག་ཨ་ནི་དེ་ལས་ང་བཅས་ར་གི་རྫོང་ཁག་དང་རྒེད་འོག་ནང་ལས་ཕར་ལཱ་འབད་མི་གི་འདི་ཚུ་ནང་ལུ་ཡོད་མི་གི་གནད་དོན་འདི་ཚུ་ཡང་སོ་སོ་སྦེ་ཡར་སོང་སྦེ་ཅིག་འདི་ཨ་ནི་རྟགས་མ་ཐོན་མི་གི་ཨ་ནི་ཅིག་ཡོད་པས་ལགས། སོ་ནམ་པ་གི་གྱངས་ཁ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏན་ཏན་ག་དེམ་ཅིག་ཡོད་ག་འདི་ཅིག་བསྡུ་སྒྲིག་འབད་ནི་གི་དཔའ་བཅམ་དོ་ཟེར་ཞུ་ནི། ད་རུང་སོ་ནམ་ལས་ཁུངས་ཀྱིས་བཤད་མི་ནང་ལམ་ལུགས་འདི་གིས་ཞབས་ཏོག་ཡར་དྲག་བཏང་སྟེ་མ་དངུལ་ཚུ་འཇོན་ཐང་ཅན་སྦེ་བགོ་བཀྲམ་འབད་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ཏེ་ལྷན་ཁག་འདི་གིས་སྤྱི་ཟླ་10པའི་ནང་ལས་སོ་ནམ་པ་གི་གྱངས་ཁ་དང་ཁོང་རའི་སོ་ནམ་གྱི་ལས་སྣ་ཚུ་གསལ་རི་རི་སྦེ་ཧ་གོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་སོ་ནམ་ལས་ཁུངས་ཀྱི་གཙོ་འཛིན་རིག་འཛིན་དབང་ཕྱུག་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། སོ་ནམ་པའི་ཐོ་བཀོད་རིམ་ལུགས་ཀྱི་བརྒྱུད་ལམ་བརྒྱུད་དེ་གནས་སྡུད་དུ་ཡོད་མི་ཚུ་གིས་ཞིང་ཆུའི་གཞི་རྟེན་མཁོ་ཆས་དང་སྤྱིར་བཏང་སོ་ནམ་གོང་འཕེལ་འབད་ནི་ཚུ་ནང་མ་འོངས་པའི་ཁྲིམས་ལུགས་དང་བཀག་འཛིན་འབད་ནི་གི་ཐད་ཁར་ག་དེ་སྦེ་ལྷན་ཐབས་འབད་ཚུགས་ག་ཅིག་གསུང་གནང་། མ་པ་ང་བཅས་ད་ལྟོ་སོ་ནམ་ལས་ཁུངས་ཀྱིས་བཟོ་སྟེ་ཡོད་མི་གི་སོ་ནམ་པའི་ཐོ་བཀོད་རིམ་ལུགས་འདི་གི་ཐོག་ལས་ད་གནས་སྡུད་གཞན་མི་འདི་ཚུ་བསྡུ་བའི་ཁར་ལུ་ད་རེས་ཞིང་ཆུ་གཡུར་བ་ཡོད་མེད་ཀྱི་གནད་དོན་འདི་ཚུ་ལེགས་ཤོམ་སྦེ་ར་བསྡུ་སྒྲིག་འབད་དོ་ལགས། ཏེ་ཨ་ནི་ནང་ལུ་ང་བཅས་ར་གི་རྒྱལ་ཁབ་ནང་འཁོད་ལུ་ཞིང་ཆུ་གཡུར་བ་ག་དེམ་ཅིག་ཡོད་ག་དེ་གིས་ག་དེམ་ཅིག་ལུ་ཁྱབ་སྟེ་ཡོད་ག་འདི་ཚུ་ཏིག་ཏིག་སྦེ་བསྡུ་འོང་ཟེར་ཞུ་ནི་ལགས། དེ་ལས་འདི་ཚུ་ག་ར་ཡོདཔ་ཅིག་ཧ་ལམ་ཅིག་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཡོདཔ་ཅིག་ཧ་ལམ་ས་ཁྲ་འདི་ཚུ་ཡང་བལྟ་བཏུབ་སྦེ་བཟོ་དོ་ཟེར་ཞུ་ནི། དེ་གིས་ཡང་མ་ཚད་པར་ང་བཅས་ར་གི་ད་རེས་ནངས་པ་ལྕགས་ཀྱི་དྲ་མིག་ར་བ་ཟེར་མི་ཡང་རྒྱབ་སྐྱོར་གནང་སྟེ་གི་སྦེ་ད་ལོ་ངོ་དེ་ཅིག་འགྱོཝ་མས། ད་ཨ་ནི་ནང་ལུ་ཡང་ལྕགས་ཀྱི་དྲ་མིག་ར་བ་འདི་ཚུ་ཡང་ག་དེ་སྦེ་ག་ཏེ་ལས་ཕར་རྐྱབ་སྟེ་ཡོད་ག་འདི་ཚུ་ཡང་ཡོངས་འབྲེལ་གྱི་ཐོག་ལས་ས་ཁྲ་བལྟ་ཚུགསཔ་སྦེ་ར་བཟོ་སྟེ་གི་སྦེ་འབད་དོ་ཟེར་ཞུ་ནི། ཏེ་འདི་ཚུ་གི་ད་ལོག་སྟེ་གི་སྦེ་ང་བཅས་ར་ཞིང་ཆུ་གི་གཡུར་བ་སེལ་དགོཔ་འདྲཝ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ལྕགས་ཀྱི་དྲ་མིག་ར་བ་གསརཔ་གི་ད་འབྲེལ་འདེབས་འོང་སྟེ་གི་སྦེ་འདི་ཚུ་རྒྱབ་སྐྱོར་འབད་དགོཔ་འདྲཝ་ཅིག་འབད་བ་ཅིན་ག་ཏེ་ལས་ཕར་འབད་ནི་ཨིན་ན་ག་ཏེ་ཕར་མ་ཁྱབ་པར་ཡོདཔ་ཨིན་ན་ག་དེ་སྦེ་འབད་ནི་ཨིན་ན་འདི་ཚུ་ལྷན་ཐབས་འབད་ཚུགས་ཟེར་ཞུ་ནི། དེ་གིས་མ་དོ་བར་ད་སོ་ནམ་པའི་གི་ཐོ་བཀོད་རིམ་ལུགས་འདི་ལག་ལེན་འཐབ་ཞིན་ན་ནཱ་ལས་ཕར་ད་ང་བཅས་སོ་ནམ་ལས་ཁུངས་ཀྱི་ཧོངས་ཏོ་ལས་དང་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ཏོ་ལས་ཏེ་མི་སེར་སོ་ནམ་པ་ཚུ་ལུ་རྒྱབ་སྐྱོར་ག་ཅི་ར་འབད་ནི་ཡོད་རུང་ཡང་སོ་ནམ་ཐོ་བཀོད་རིམ་ལུགས་འདི་ལུ་གཞི་བཞག་སྟེ་གི་སྦེ་འབད་ནི་ཨིན་ཟེར་ཞུ་ནི་ལགས། ད་སོ་ནམ་པའི་ཐོ་བཀོད་རིམ་ལུགས་འདི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་རིམ་ལུགས་དང་མི་རྩིས་རིམ་ལུགས་དེ་ལས་ཨང་ཅན་ངོ་རྟགས་ཀྱི་གནད་དོན་ཚུ་དང་ག་དེ་སྦེ་ར་མཐུན་འབྲེལ་འབད་དེ་ཡོད་ག་དང་། ཏེ་མི་སེར་སོ་ནམ་པ་མང་ཤོས་ཅིག་ར་ཤེས་ཡོན་དེ་ཅིག་ར་མེདཔ་ལས་རིམ་ལུགས་འདི་ཧ་གོ་ཚུགསཔ་སྦེ་ག་དེ་སྦེ་བཟོ་ནི་ཨིན་ན་ཅིག་གསུང་གནང་། ད་ང་བཅས་ར་རྒྱལ་ཡོངས་ས་ཆ་ལྷན་ཚོགས་ཀྱི་རིམ་ལུགས་ཁོང་ར་ས་ཡི་གི་ཨ་ནི་ཡོད་མི་འདི་ལགས། ཏེ་ང་བཅས་ཀྱི་རིམ་ལུགས་འདི་ནང་ལུ་མཐུད་འབྲེལ་ཡོད་ཟེར་ཞུ་ནི་ལགས། ཏེ་འདི་ག་ཁྱབ་ཟེར་བ་ཅིན་ད་མི་སེར་གྱི་རུང་ངོ་སྤྲོད་ལག་ཁྱེར་ཨང་འདི་ང་བཅས་ཀྱི་རིམ་ལུགས་ནང་ལུ་བཙུགསཔ་ཅིག་ཁོ་གི་མིང་ཐོ་གུ་ལུ་ས་ག་དེམ་ཅིག་ཡོདཔ་ཨིན་ན། ཏེ་ས་ཡི་དབྱེ་བ་དང་སྦྲགས་ཏེ་གི་སྦེ་ཐོན་ཐོན་འོང་ཟེར་ཞུ་ནི་ལགས། ང་བཅས་ཀྱི་རིམ་ལུགས་ནང་ལུ། ཏེ་འདི་ནང་ལས་ཁོང་ར་གིས་བཟའ་སྤྱོད་འབདཝ་ཨིན་ན་མི་འབདཝ་ཨིན་ན། ཏེ་དེ་ལས་ཏེ་ཡང་གླ་སྤྱོད་ཁར་བཏང་བཏངམ་ཨིན་ན། ཏེ་འདི་ཚུ་ག་ར་ང་བཅས་ཀྱིས་ཐོ་བཀོད་འབད་ཚུགས་ཟེར་ཞུ་ནི་ལགས། དེ་ལས་ད་ང་བཅས་ར་གི་མི་རྩིས་ཀྱི་རིམ་ལུགས་རོགས་ད་ཏེ་འདི་ནང་ལུ་ཡང་ད་ང་བཅས་མཐུད་འབྲེལ་འབད་དེ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་འདི་ད་ངོ་སྤྲོད་ལག་ཁྱེར་ཨང་འདི་བཙུགསཔ་ཅིག་ཏེ་ཁོང་གི་སྡོད་ས་ག་ཏེ་ཨིན་ན། ཁོའི་ནང་ལུ་ནང་མི་བཟའ་ཚང་ག་དེམ་ཅིག་ཡོདཔ་ཨིན་ན་ག་ར་ཐོན་ཐོན་འོང་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་ཕར་གཡུས་ཁ་ལུ་སྡོད་མི་ག་ཨིན་ན། དེ་ལས་ཏེ་ཕྱི་ཁ་ལས་ཕར་དཔེ་ས་ལྟ་བར་འགྱོ་མི་ག་ཨིན་ན་འདི་ཚུ་ཐོ་བཀོད་རྐྱབ་ནི་གི་ཀྲིག་ཀྲི་ཡོད་ཟེར་ཞུ་ནི་ལགས། ད་ད་ལྟོ་རྒྱལ་ཡོངས་ཨང་ཅན་ངོ་རྟགས་དང་གཅིག་ཁར་འདི་ད་ལྟོ་ང་བཅས་མཐུད་འབྲེལ་འབད་དེ་མེད་ལགས། ཏེ་མ་པ་མ་འོངས་པ་ནང་ལུ་དེ་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཟེར་བའི་གི་འཆར་གཞི་བརྩམ་དོ་ཟེར་ཞུ་ནི། ཏེ་མ་པ་ང་བཅས་ར་གི་མི་སེར་མང་ཆེ་བ་ཅིག་ད་ཏེ་གོ་ཤེས་ཉན་ཤེས་འདི་ཡོད་ལགས། ཏེ་ཆོས་བལྟ་མི་ཡང་ཡོད་མ་བལྟ་མི་ཡང་ཡོད། ཨིན་དེ་ར་འབད་རུང་ད་ཆོས་མ་བལྟ་མི་ཨིན་དེ་འབད་རུང་ཁོང་ར་གི་ངོ་སྤྲོད་ལག་ཁྱེར་ཅིག་དང་ཁྲམ་གྱི་འདྲ་བཤུས་ཅིག་འབག་འོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཐོ་བཀོད་འབད་ཚུགསཔ་སྦེ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ངོ་སྤྲོད་ལག་ཁྱེར་ཨང་འདི་ད་རིམ་ལུགས་འདི་ནང་ལུ་བཙུགསཔ་ཅིག་ཏེ་ད་འདི་གི་ཆ་ཤས་ག་ར་ཐོན་ཐོན་འོང་ལགས་འདི་ནང་ལུ་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་མ་ཤེས་མ་བྱ་བ་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ད་རིམ་ལུགས་འདི་གི་དོན་ལུ་གནས་སྡུད་ཚུ་འཛོལ་བ་མེད་པ་དང་ཉེན་སྲུང་དང་ལྡན་པའི་སྦེ་ནི་དེ་ལས་ཡུན་བརྟན་སྦེ་གནས་ཐབས་ལུ་ཐབས་ལམ་ག་ཅི་བཟུམ་ར་སྒྲིག་སྟེ་ཡོད་ག། ད་དེ་བཟུམ་སྦེ་མ་འོངས་པའི་ནང་སོ་ནམ་གྱི་ལཱ་འབད་ཐངས་ཡར་དྲག་འགྱོ་མི་དང་བསྟུན་ལམ་ལུགས་འདི་ག་དེ་སྦེ་རྒྱུན་སྐྱོང་འཐབ་ནི་དང་དེ་བསྟུན་བཟོ་ནི་གི་འཆར་གཞི་ཚུ་ཡོད་ག་གི་སྐོར་ལས་ཅིག་གསུང་། ད་རིམ་ལུགས་འདི་ད་བཟོ་སྟེ་མ་པ་ལོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་ད་ལེགས་ཤོམ་སྦེ་ལག་ལེན་འཐབ་མ་ལོ་བར་ལུས་སོ་ཡི་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ཧེ་མ་ལས་ཡོད་པའི་གི་རིམ་ལུགས་འདི་ཨ་ཙི་ཙི་ད་ལེགས་བཅོས་འབད་ཞིན་ན་ཏེ་འདི་གིས་ཡང་མ་དོ་བར་ད་ང་བཅས་ར་གི་གོབ་ཊེཀ་ཨེ་ཇེན་སི་དང་གཅིག་ཁར་ལུ་ཡང་ད་ཁོང་དང་གཅིག་ཁར་ཡང་འབྲེལ་བ་འཐབ་སྟེ་གི་སྦེ་ཏེ་ཁོང་གི་མ་རིམ་ལུགས་ནང་ལུ་བཙུགས་ཏེ་གི་སྦེ་ལགས་ཉེན་སྲུང་དང་ལྡན་པའི་ཡོད་ཟེར་ཞུ་ནི་ལགས། ཏེ་འདི་ཡང་ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་རིམ་ལུགས་འདི་བཟོ་བའི་སྐབས་སུ་ལུ་ཏེ་ཚར་གཅིག་གུ་ཨ་ནི་སྦེ་བཱའི་རཱསི་ལུ་ཨ་ནི་ཚུ་གི་མེདཔ་མ་བཏང་མི་གི་གནས་སྟངས་འདི་ཚུ་ཡང་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ད་ཤུལ་ལས་བཟུམ་ཅིག་འབད་བ་ཅིན་ད་གོང་འཕེལ་འགྱོ་ཡི་འགྱོ་ཡི་འབདཝ་ད་ལུ་ཏེ་མ་པ་ང་བཅས་ཀྱི་རིམ་ལུགས་ཡང་དེ་སྦེ་ར་བཞག་པ་འདི་མི་བཏུབ་ལགས། ད་ལོག་སྟེ་གི་སྦེ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གི་སྦེ་ལེགས་བཅོས་འབད་འབད་དེ་འབད་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཡོདཔ་ཅིག་ཧ་ལམ་ད་ང་བཅས་ར་གི་མི་སེར་སོ་ནམ་པ་བརྒྱ་ཆ་ལས་བརྒྱ་འདི་ནང་ལུ་ཐོ་བཀོད་འབད་ནི་གི་དམིགས་པ་བསྐྱེད་དོ་ཟེར་ཞུ་ནི། ཏེ་ལོག་སྟེ་གི་སྦེ་ད་ལོ་ལྟར་བཞིན་དུ་ཨ་ནི་སྦེ་ལོགས་སུ་འབད་དེ་གི་སྦེ་དྲི་བ་དྲིས་ལན་འབད་མི་དགོ་ལགས། ད་སང་ཕོད་ལས་བཟུམ་ཅིག་འབད་བ་ཅིན་ཐོ་ག་དེམ་ཅིག་བཏབ་ཅི་ག་གཞུང་ལས་གྲོགས་རམ་ག་ཅི་ར་ཐོབ་ཅི་ག་ཡང་ཅིན་རང་གིས་སྦེ་འབད་དེ་གི་སྦེ་ཐོན་སྐྱེད་ག་དེ་སྦེ་བཏོན་ཡི་ག་ཨ་ནི་ཚུ་གི་དུས་མཐུན་བཟོ་ནི་ཙམ་ཅིག་ཨིན་ལགས། ཏེ་དུས་ཅི་བཟུམ་ཅིག་འབད་བ་ཅིན་ཏེ་སྤྱིར་བཏང་སོ་ནམ་པ་ག་ར་གིས་འདི་ནང་ལུ་ཐོ་བཀོད་འབད་དེ་གི་སྦེ་འབདཝ་ད་ལུ་ས་ག་དེམ་ཅིག་ཡོདཔ་ཨིན་ན་མི་སེར་སོ་ནམ་པ་ག་དེམ་ཅིག་ཡོདཔ་ཨིན་ན་འདི་ནང་ལུ་གཞུང་གིས་རྒྱབ་སྐྱོར་ག་དེམ་ཅིག་འབད་ནུག་ག་ཐོན་སྐྱེད་ག་དེམ་ཅིག་ཐོན་ནུག་ག་ཨ་ནི་ཚུ་ག་ར་ཤེས་ཚུགས་ཟེར་ཞུ་ནི། འཕྲལ་ཁམས་ཅིག་ཁར་སྟོན་མི་ཧེན་ལི་པཱསི་པོརཊ་ཨིན་ཌེགསི་ཟེར་མི་ལམ་ཡིག་གི་གནས་རིམ་དང་འཁྲིལ་བ་ཅིན་ན་ཧིང་འབྲུག་གི་གནས་རིམ་འདི་87འབད་ས་ལས་ད་རེས་84ལུ་ཡར་སེང་སོང་སྟེ་འདུག། དེ་གིས་སྦེ་ད་ལས་ཕར་འབྲུག་པའི་གི་ལམ་ཡིག་འཆང་མི་ཚུ་གིས་རྒྱལ་ཁབ་51ནང་ལུ་བཅོས་ཐམ་མེད་པར་འཛུལ་ཚུགས་ནི་དང་ཏེ་ཡང་ཅིན་བཅོས་ཐམ་འདི་རྒྱལ་ཁབ་དེ་ཚུ་ནང་ལུ་ལྷོད་པའི་སྐབས་ལུ་ཐོབ་ཚུགས་ནི་མས། གནས་རིམ་འདི་ཡང་རྒྱལ་སྤྱིའི་གནམ་གྲུ་སྐྱེལ་འདྲེན་ཚོགས་པའི་གི་གནས་སྡུད་ཚུ་ལག་ལེན་འཐབ་སྟེ་བཅོས་ཐམ་མེད་པར་རྒྱལ་ཁབ་ག་དེམ་ཅིག་ནང་འགྱོ་ཚུགས་ག་ལུ་གཞི་བཞག་སྟེ་གི་སྦེ་བཟོ་ཡོདཔ་ཨིན་མས། འབྲུག་གི་ལམ་ཡིག་གི་གནས་རིམ་ཡར་འཛེགས་དགོ་མི་དེ་ཡང་རྒྱལ་སྤྱིའི་རྒྱལ་ཁབ་ཚུ་ནང་མཐུན་ལམ་ཡར་སེང་འགྱོ་ཡོད་ནི་དེ་གིས་ཨིན་མས། ཏེ་ཧེ་མའི་ལོ་ཚུ་ནང་འབྲུག་གི་ལམ་ཡིག་གི་གནས་རིམ་འགྱུར་བ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2017ཁམས་ཅིག་ཁར་གནས་རིམ་འདི་76ལུ་ལྷོད་ནུག། ཨིན་རུང་སྤྱི་ལོ་2021ལུ་ནད་ཡམས་ལུ་བརྟེན་གནས་རིམ་འདི་96ལུ་མར་ཕབ་སོང་སྟེ་ཡོད་རུང་དེ་ལས་ཚུར་གནས་རིམ་འདི་ཡར་འཛེགས་ནི་འགོ་བཙུགས་ཡོདཔ་ཨིན་མས། ད་རུང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ལས་འབྲུག་རྒྱལ་ཁབ་ཀྱི་ལམ་ཡིག་གི་གནས་རིམ་འདི་འཕྲོ་མཐུད་དེ་ར་ཨང་གསུམ་པའི་ནང་ཚུད་ཡོདཔ་ཨིན་མས། དེ་བཟུམ་སྦེ་མཱལ་དིབསི་གི་ཡང་གནས་རིམ་དང་པའི་ནང་ར་ཚུད་དེ་ཡོདཔ་ལས་རྒྱལ་ཁབ་93ནང་བཅོས་ཐམ་མེད་པར་འཛུལ་ཚུགས་ནི་ཨིནམ་སྦེ་བཀོད་ནུག། དེ་ལས་དུས་ཅི་རྒྱ་གར་རྒྱལ་ཁབ་ཀྱི་གནས་རིམ་བརྒྱད་ཀྱིས་ཡར་འཛེགས་ཏེ་གནས་རིམ་77པའི་ནང་ལྷོད་དེ་ཡོདཔ་ལས་རྒྱ་གར་གྱི་ལམ་ཡིག་འཆང་མི་ཚུ་གིས་རྒྱལ་ཁབ་59ལུ་འཛུལ་ཚུགས་ནི་ཨིན་མས། ཨིན་རུང་ཨབ་གྷ་ནི་སི་ཐན་འདི་གནས་རིམ་དམའ་ཤོས་99ནང་ཚུད་དེ་ཡོདཔ་ལས་རྒྱལ་ཁབ་དེ་ནང་གི་མི་སེར་ཚུ་གིས་གཞན་མི་རྒྱལ་ཁབ་25ནང་ལས་བརྒལ་འཛུལ་མི་ཚུགས་ནི་ཨིན་མས། ཏེ་འཛམ་གླིང་ནང་སིང་ག་པོར་གྱིས་སྤྱི་ལོ་2025ལུ་ལམ་ཡིག་གི་གནས་རིམ་ཤུགས་ཅན་ཅིག་སྦེ་ཡོདཔ་ལས་བཅོས་ཐབས་མེད་པར་རྒྱལ་ཁབ་193ལུ་འཛུལ་ཆོག་པའི་གོ་སྐབས་ཡོདཔ་ཨིན་མས། དེ་བཟུམ་སྦེ་ཇ་པཱན་དང་སའུཐ་ཀོ་རི་ཡ་རྒྱལ་ཁབ་གཉིས་ཀྱིས་ཡང་ལམ་ཡིག་གི་གནས་རིམ་དྲག་ཤོས་ནང་ཚུད་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཆརཔ་དེ་ཅིག་ར་མ་རྐྱབ་རུང་ཏེ་པདྨ་ཐང་རྒེད་འོག་ནང་ལུ་སྤྱི་འོག་བཞི་གི་སོ་ནམ་པ་ཚུ་གིས་ལྕང་ལཱ་ཚུ་ལེགས་ཤོམ་སྦེ་ར་རྐྱབ་ཚུགས་ཏེ་འདུག། དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཏེ་ཨོམ་ཤ་རིགས་ཀྱི་ཞིང་ཆུ་གི་ལས་འགུལ་འདི་འགོ་འདྲེན་འཐབ་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་འདི་ལས་བརྟེན་ཏེ་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོདཔ་ལས་སོ་ནམ་པ་ཚུ་གིས་ལྕང་ལཱ་ཚུ་རྐྱབ་སྟེ་རང་མགོ་རང་འདྲོངས་ཀྱི་དམིགས་གཏད་འདི་སྒྲུབ་ནི་ནང་ལུ་ཕན་ཐོགས་ཏེ་འདུག། ར་གླིང་སྤྱི་འོག་ནང་དུས་ཅི་ཆརཔ་མ་རྐྱབ་རུང་ཞིང་ཆུ་མ་ལ་ལངམ་སྦེ་ཡོདཔ་ལས་སོ་ནམ་པ་ཚུ་གིས་ཧེ་མའི་བདུན་ཕྲག་དག་པ་ཅིག་གི་རིང་ཞིང་ཆུ་ཨེ་ཀར་200མ་ལངམ་ཅིག་ནང་ལྕང་ལཱ་ཚུ་དཀའ་ངལ་ག་ནི་ཡང་མེད་པར་རྐྱབ་ཚུགས་ཏེ་འདུག། ཏེ་ཧེ་མ་འབད་བ་ཅིན་སོ་ནམ་པ་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཆར་ཆུ་ལུ་བརྟེན་ནི་དང་ཡང་ཅིན་ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ཕྱིས་སུ་ཅིག་སྦེ་རྐྱབ་དགོཔ་ཐོན་ནུག། དེ་བཟུམ་སྦེ་པདྨ་ཐང་དང་དཀའ་ཐུབ་བཀྲ་ཤིས་གླིང་གི་དེ་ལས་སྤྱིར་ཚོགས་ས་ལུ་མི་ནང་སྤྱི་འོག་ཚུ་ནང་གནས་སྟངས་འདི་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་སོ་ནམ་པ་ལེ་ཤ་ཅིག་གི་དོན་ལས་ལྕང་ལཱ་རྐྱབ་ནི་འདི་རང་མགོ་རང་འདྲོངས་ཀྱིས་མ་དོ་བར་འོང་འབབ་ཀྱི་གཞི་ཅིག་ཡང་ཨིན་མས། ཨོམ་ཤ་རི་གི་ཞིང་ཆུ་འདི་ཡང་སྤྱི་ལོ་2023ལུ་འགྲོ་སོང་དངུལ་ཀྲམ་ས་ཡ་95དེ་ཅིག་བཏང་སྟེ་བཏོན་ནུག། ཨོམ་ཤ་རི་གི་ལས་འགུལ་འདི་མཇུག་བསྡུ་བའི་ཤུལ་མ་ཞིང་ཆུ་མ་ལངམ་པའི་དཀའ་ངལ་མ་ཐོན། ག་དེམ་ཅིག་སྦེ་ལས་འགུལ་འདི་མེད་པ་ཅིན་ང་བཅས་ཀྱིས་ལྕང་ལཱ་རྐྱབ་ར་མ་ཚུགས་འོང་། ང་བཅས་ཀྱིས་ཚོད་བསྲེ་གི་ལཱ་ཡང་འབད་དོ། ཏེ་ཝ་རུང་གི་ཞིང་ཆུ་གཡུར་བ་འདི་ཐེངས་ཐེངས་ར་མེདཔ་ཐལ་དོ་ཡོདཔ་མ་ཚད་ལངམ་སྦེ་ཡང་མི་ཐོབ་པས། ཨོམ་ཤ་རི་གི་ཞིང་ཆུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ཧེ་མ་གི་ཞིང་ཆུ་འདི་ཆུང་ཀུ་འབད་བའི་ཁར་ཐེངས་ཐེངས་ར་སྐམ་འགྱོ་ནི་ཡོད། ཨིན་རུང་ད་རེས་ཞིང་ཆུ་རྙིངམ་འདི་མེདཔ་ཐལ་རུང་དཀའ་ངལ་ག་ནི་ཡང་མེད། ཞིང་ཆུ་འདི་ལས་བརྟེན་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཚ་གྱང་ལང་དགོཔ་མེད་པའི་ཁར་གནམ་དགུན་གྱི་ཚོད་བསྲེ་གི་ལཱ་ཚུ་ཡང་འབད་ཚུགས་པས། འདི་མ་ཚད་སྒོ་ནོར་སེམས་ཅན་ཚུ་གསོ་ནི་ནང་ཡང་ཕན་ཐོགས་ཏེ་ཡོད། ཧེ་མ་ལས་ཡོད་མི་ཞིང་ཆུ་འདི་གིས་ང་བཅས་ལུ་ལཱ་ར་མི་ལང་། པདྨ་ཐང་རྒེད་འོག་བདག་སྐྱོང་དང་འཁྲིལཝ་ད་ཨོམ་ཤ་རི་ཞིང་ཆུའི་ལས་འགུལ་འདི་མཇུག་བསྡུ་བའི་ཤུལ་མ་ཆུམ་གྱི་ཐོན་ཤུགས་འདི་ཡར་སེང་སོང་ཡི་ཟེར་བཤད་ཅི། དེ་ཡང་སྤྱི་ལོ་2023ལུ་སོ་ནམ་པ་ཚུ་གིས་ཆུམ་སྣུམ་འཁོར་ཊརཀ་75དེ་ཅིག་བཏོན་ས་ལས་ན་ཧིང་སྣུམ་འཁོར་ཊརཀ་95མ་ལངམ་ཅིག་ལུ་ཡར་སེང་སོང་ནུག། ཏེ་ཞིང་ཆུ་དེ་ལས་བརྟེན་གནམ་དགུན་གྱི་ཚོད་བསྲེ་བཙུགས་ནི་དང་རྡོག་མ་གི་ལཱ་ཚུ་འབད་ནི་ནང་ཡང་ཕན་ཐོགས་ཏེ་འདུག། དེ་མ་ཚད་ཆུ་འདི་འཐུང་ནི་གི་དོན་ལས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ད་རེས་འགོ་དང་པ་ཀྲོ་ཕིཤ་ཟེར་མི་ཉ་གསོ་སྐྱོང་གི་ལཱ་འདི་འགོ་བཙུགས་ཏེ་ཡོདཔ་ཨིན་མས། ཏེ་དེ་ཡང་ཀྲོ་ཕིཤ་ཧི་མ་ལ་ཡན་ལི་མི་ཊེཌ་ཟེར་མི་ཕྱིའི་མ་རྩ་གཞི་བཙུགས་ལས་སྡེ་ཅིག་གིས་ཕུན་ཚོགས་གླིང་ལུ་ཉ་འདི་གསོ་སྐྱོང་འཐབ་དོ་ཡོདཔ་ལས་ཐོན་སྐྱེད་ཚུ་ནང་འཁོད་དང་རྒྱལ་སྤྱི་ནང་ལུ་ཚོང་འབྲེལ་འཐབ་ཚུགས་པའི་གི་རེ་བ་འདུག། ཀྲོ་ཕིཤ་ཟེར་མི་ཉ་གི་རིགས་འདི་ཡང་འབེབ་རྐང་ཀུ་རུ་བཟུམ་སྦེ་མཐོངམ་ཨིན་པས། ཏེ་ཉ་འདི་བྲོཝ་ཞིམ་ཏོག་ཏོ་ཡོདཔ་ལས་བཞེས་སྒོ་མང་ཤོས་ཅིག་ནང་ར་ཡོངས་གྲགས་ཡོདཔ་ཨིན་པས། ཨ་ནི་འདི་ཉ་གསོ་སའི་རྫིང་ཨིནམ་ད་ཉ་ཕྲུག་ཚུ་རྫིང་ནང་མ་བཏང་པའི་ཧེ་མ་ཨ་ནི་ཤིང་ཀྲོང་ནང་བཞགཔ་ཨིན་པས། ཏེ་ད་རེས་དེ་བཟུམ་གྱི་ཤིང་ཀྲོང་2000ཡོད་མི་དང་བསྟུན་ལས་སྡེ་འདི་གིས་ཉིནམ་རེ་ནང་ཉ་ཕྲུག་50000དེ་རེ་བཏོན་ཚུགས་པའི་རེ་བ་འདུག། ཏེ་ཉ་ཕྲུག་ཚུ་རྫིང་འདི་ནང་ཟླཝ་གཅིག་དེ་ཅིག་གི་རིང་བཞགཔ་ཨིན་མས། ད་ལྟོ་འབད་བ་ཅིན་ང་བཅས་མར་ཕུན་ཚོགས་གླིང་ལུ་ཡོད་མི་ཧེ་ཆི་རི་ནང་འདི་ད་ད་ལྟོ་ང་བཅས་ཀོན་སི་ཊརཀ་ཤཱན་འདི་མཇུག་བསྡུ་ཙམ་ཅིག་འབད་ནི་འདི་ད་ལྟོ་ང་བཅས་པྲོ་ཌག་ཤཱན་ཨེསི་སཱཆ་འབད་དེ་མེད་པས་ལགས། དེ་འབདཝ་ད་ང་བཅས་བུཌ་སི་ཊོག་འདི་ཚུ་ཕར་སིང་ག་པུར་ལས་ནང་འདྲེན་འབད་ཞིནམ་ད་ལྟོ་མར་ཡོད། ད་ཨ་ནི་ཚུ་ད་ལྟོ་མར་བི་རིཌ་འབད་བའི་སྒང་ཨིན་ལགས། དེ་བཟུམ་སྦེ་ཨ་ནི་རྫིང་ཚུ་ཉའི་རིགས་ཚུ་ཚོང་འབྲེལ་འཐབ་ནི་གི་དུས་ཚོད་མ་རན་ཚུན་ཚོད་རང་བཞིན་གྱི་མཐའ་འཁོར་དང་མཐུནམ་སྦེ་གསོ་སའི་ས་གོ་ཅིག་ཨིན་མས། ཏེ་ལས་སྡེ་ཡོངས་ཁྱབ་འཛིན་སྐྱོང་པ་གིས་སླབ་མི་ནང་རྫིང་15དེ་ཅིག་རྐྱབ་ཚར་ཏེ་ཡོདཔ་ལས་རྫིང་གཉིས་ཆུ་བསགས་བཞག་ནི་གི་དོན་ལུ་ལག་ལེན་འཐབ་ནི་ཟེར་ཨིན་མས། དེ་དང་གཅིག་ཁར་ཉ་གསོ་སའི་རྫིང་ཚུ་ནང་འཕྲུལ་རིག་གི་ཆུ་བཙགས་ཏེ་གཙང་ཏོག་ཏོ་སྦེ་བཟོ་ནི་དང་ཆུ་འདི་ར་ལོག་སྟེ་ལག་ལེན་འཐབ་བཏུབ་པའི་ཐབས་ལམ་ཚུ་བཏོན་ཏེ་འདུག། ཏེ་སིང་ག་པུར་ཀྲོ་ཕིཤ་གསོ་སྐྱོང་ལས་སྡེ་ནང་ལས་ འཕྲུལ་རིག་མཁས་མཆོག་ཚུ་གིས་ཉའི་རིགས་འདི་ནད་གཞི་ག་ནི་ཡང་མེད་པར་ལེགས་ཤོམ་སྦེ་གསོ་ནི་གི་དོན་ལུ་ཡུན་བརྟན་དང་ད་རེས་ནངས་པའི་ལམ་ལུགས་དང་མཐུནམ་སྦེ་གསོ་དོ་ཡོདཔ་ཨིན་མས། ཉ་གསོ་མི་ལས་སྡེ་འདི་གིས་ཉའི་རིགས་འདི་ཚོང་འབྲེལ་འཐབ་ནི་རྐྱངམ་ཅིག་མེན་པར་ས་གནས་ཀྱི་མི་སེར་ཚུ་དང་མཉམ་འབྲེལ་འབད་དེ་བཟའ་འཐུང་ཉེན་སྲུང་གི་དོན་ལུ་རྒྱབ་སྐྱོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ང་བཅས་CHL གི་དམིགས་ཡུལ་ངོ་མ་འདི་ར་ང་བཅས་རའི་རྒྱལ་ཁབ་ནང་ལུ་Innovative Agritech འདི་ལག་ལེན་འཐབ་ཞིནམ་ལས་ང་བཅས་རའི་རྒྱལ་ཁབ་ནང་ལུ་དང་པ་ཟེརཝ་ད་food security། གཉིས་པ་ཟེརཝ་ད་ང་བཅས་རའི་གི་foreign reserve ནང་ཨ་ནི་ལུ་ཕན་ཐོགས་ཚུགསཔ་སྦེ་བཟོ་ནི་གི་ཨིན་ལགས། ད་རུང་ལས་སྡེ་འདི་གིས་ཉའི་རིགས་འདི་གསོ་མི་དང་གཅིག་ཁར་ལྕང་ལཱ་རྐྱབ་ནི་གི་ཐབས་ལམ་ཚུ་ཡང་བལྟ་དོ་ཡོདཔ་ཨིན་མས། ད་ང་བཅས་མར་ཕུན་ཚོགས་གླིང་མི་hatchery འདི་once fully operational ཐོན་སྒང་ལས་ད་ང་བཅས་ཀྱི་འཆར་གཞི་ཅིག་ག་ཅི་སྨོ་ཟེར་བ་ཅིན་ང་བཅས་རའི་གི་མི་སེར་སོ་ནམ་པ་ཅིག་ཁར་མཉམ་འབྲེལ་གྱི་ཐོག་ལས་སྨོ་ཁོང་ལུ་ང་བཅས་ཀྱིས་price ཅིག་ཏེ་ཁོང་ལྕང་ལཱ་རྐྱབ་པའི་ཚེ་ང་བཅས་ཀྱིས་price འདི་ཁོང་ལུ་བྱིན། ཏེ་ཨ་ནི་price འདི་ཁོང་རྒྱ་བསྡུ་བའི་ཚེ་ཏིག་ཏིག་སྦོམ་ཡར་འགྱོ་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ར་མི་སེར་སོ་ནམ་པ་ཆ་ཁྱབ་ལུ་ཡང་ཁོང་ར་འབབ་ཁུངས་བཟོ་ནི་གི་གོ་སྐབས་ཅིག་འདུག་ཟེར། ཏེ་ལས་སྡེ་འདི་གྲུབ་པའི་སྒང་ལས་ཉིནམ་རེ་ནང་ཉ་ཀེ་ཇི་1600ལྷགཔ་རེ་བཏོན་ཚུགས་པའི་རེ་བ་འདུག། ལས་སྡེ་འདི་སྤྱི་ལོ་2023འགོ་བཙུགས་ཁམས་ཅིག་ཁར་གཞི་བཙུགས་འབད་ཡོདཔ་ད་ཉ་ཕྲུག་བཏོན་ནི་གི་དོན་ལུ་ན་ཧིང་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ཡོདཔ་ཨིན་མས། ཏེ་ད་རེས་ནངས་པའི་ཐབས་ལམ་འདི་ཡང་ཚོང་འབྲེལ་གྱི་འོས་འབབ་སྦོམ་སྦེ་ར་ཡོདཔ་ལས་ལས་འགུལ་འདི་ལེགས་ཤོམ་སྦེ་འགྱོ་བ་ཅིན་ཚོང་འབྲེལ་འདི་གི་འོང་འབབ་ཡང་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་པས། དེ་སྦེ་ཀ་པྲ་དཱན་དང་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཁབ་ནང་གི་སོ་ནམ་པ་ཚུ་ག་ར་ཡོངས་འབྲེལ་ལམ་ལུགས་ནང་ལུ་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་ཞབས་ཏོག་དང་མ་དངུལ་བགོ་བཀྲམ་ཚུ་ཡར་དྲག་བཏང་ཚུགས་པའི་གི་རེ་བ་འདུག། སྤྱི་ལོ་2025ལོའི་ཧེན་ལི་པཱསི་པོརཊ་ཨིན་ཌེགསི་ཟེར་མི་ལམ་ཡིག་གི་གནས་རིམ་ནང་ལུ་འབྲུག་གི་གནས་རིམ་འདི་84ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་ད་རེས་འགོ་དང་པ་ཀྲོ་ཕིཤ་ཟེར་མི་ཉ་གསོ་སྐྱོང་གི་ལཱ་འདི་འགོ་བཙུགས་ཏེ་ཡོདཔ་ལས་ཕྱིར་ཚོང་གི་གནས་སྟངས་འདི་ཡར་དྲག་བཏང་ཚུགས་པའི་གི་རེ་བ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་དང་ཡང་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉེ་མི་ཁར་གྲང་སོ་ཡང་འགོ་ཕོག་དོ་ཡོདཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་ཨ་ལུ་ས་སྐྱེལ་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་སྟོན་པ་ཐུབ་པའི་དབང་པོ་གིས་བདེན་པ་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བྱེད་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་སྨོ། ཞ་རྩི་ཟེརཝ་ད་ད་ཁྲོམ་ར་ཅིག་ཡོད་ཟེར་ཚུགས་ཅི་མས། ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་འདི་ཚུ་བཞེས་པའི་གི་སྐབས་སུ་ལུ་ཡང་འདི་ནང་ལུ་ཞ་རྩི་ཡོད་མི་གི་རིགས་ཚུ་ཟ་བ་ཅིན་འདི་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། དེ་དང་འདྲཝ་སྦེ་ང་སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་7པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་8པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་5ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTPམགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTPཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གིས་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTPདེ་ལས་ཁག་ཆེ་བའི་ཁ་བྱང་ཚུ་ག་ནོར་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཆུ་རུ་བསྐྱལཝ་འབད་དོ་པ། ཨ་ནི་ས་འདི་ར་ཉོ་བསྐྱལ་བ་ཅིན་འདི་བཞེས་སྒོ་འདི་ཆུ་རུ་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རོ་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་ཨིན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་པ་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབད་ཡོད་མེན་ན་ཏེ། དུམ་གྲ་རེ་ནང་འདྲེན་མ་འབདཝ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་པ་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། མེན་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུས་ཀབ་ཡོངས་གྲགས་ལུ་ཇ་པཱན་གྱི་ཆུམ། ཡུས་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རེཌ་ཀབ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ངབ་བྱ་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་ས་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཐ་ཆ། ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་ས་སྤྱོད་ལས་འཛིན། ཨར་ཨའི་སི་བི་གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་ཨར་ཨའི་སི་བི་གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་ཨར་ཨའི་སི་བི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་མཆོག་གིས་གཟའ་ཕུརཔ་གི་ཚེ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་འབྲུག་གི་ཁྲིམས་སྤྱི་བློན་པོ་དང་སྐུ་ཚབ་གཉིས་ལུ་བདག་འཛིན་གནང་ཡི། ད་རིས་ཀྱི་གཟའ་སྤེནམ་ལས་འགོ་བཙུགས་ཏེ་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། ལྕང་གླིང་མི་ཐང་ལུ་སྦེ་འབྲུག་རྒྱལ་ཡོངས་མདའ་རྩེད་འགྲན་བསྡུར་དེ་ནང་ད་རིས་མདའ་རྩེདཔ་རྒྱལ་ཤོས་སྡེ་ཚན་གཅིག་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་གཟའ་ཕུརཔ་གི་ཚེ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་འབྲུག་གི་ཁྲིམས་སྤྱི་བློན་པོ་དང་ཀུ་ཝེཊ་དང་ཇི་ནི་ཝ་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་སྐུ་ཚབ་ཚུ་ལུ་བདག་འཛིན་གནང་ཡི། འབྲུག་གི་ཁྲིམས་སྤྱི་བློན་པོ་གསརཔ་འདི་མངོན་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་ནོར་བུ་ཚེ་རིང་ཨིན་མས། ཏེ་ཁོ་གིས་སྤྱི་ལོ་1994ལས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་ནི་འགོ་བཙུགས་པའི་ཤུལ་རྫོང་ཁག་སོ་སོ་ཚུ་ནང་དྲང་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཆེ་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་དང་དྲང་དཔོན་དེ་ལས་འབྲུག་ལུ་གསར་ཁྲིམས་ཀྱི་གཙོ་འཛིན་འོགམ་སྦེ་ཡང་ཕྱག་ཞུ་ནུག། དེ་ལས་ཀུ་ཝེཊ་ལུ་འབྲུག་གི་སྐུ་ཚབ་གསརཔ་འདི་ཐིམ་ཕུག་རྫོང་བདག་སྦེ་ཕྱག་ཞུ་མི་ཕུརཔ་རྡོ་རྗེ་ཨིནམ་ད་ཁོ་གིས་ཧེ་མ་འབྲུག་གོང་འཕེལ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཇེ་ནེ་ཝ་ལུ་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་གནས་སྡོད་སྐུ་ཚབ་འདི་ཕྱི་འབྲེལ་དང་ཕྱིར་ཚོང་ལྷན་ཁག་འོག་གི་ཕྱི་འབྲེལ་དཔལ་འབྱོར་དང་འཕྲུལ་རིག་འཐབ་ཇུས་ལས་ཁུངས་ནང་མདོ་ཆེན་སྦེ་ཕྱག་ཞུ་མི་ཚེ་རིང་ལྷ་སྒྲོན་ཨིན་མས། ཏེ་མོ་གིས་སྤྱི་ལོ་1999ལུ་ཞི་གཡོག་ནང་འཛུལ་བའི་ཤུལ་ཕྱི་འབྲེལ་ལྷན་ཁག་འོག་གི་ལས་ཁུངས་ཁག་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཤེས་རིག་གྲོས་བསྟུན་ལས་སྡེ་ཚུ་ལུ་མི་ཚུ་ཁྲིམས་འགལ་གྱི་ཐོག་ལས་ཕྱི་རྒྱལ་ལས་ཕར་ལཱ་གཡོག་ནང་བཙུགས་མི་གི་ཐད་ཁར་ཉེན་བརྡ་འབད་དེ་འདུག། ཏེ་འབྲེལ་ཡོད་ལས་སྡེ་ཚུ་གིས་འབད་བ་ཅིན་གནད་དོན་འདི་ལས་བརྟེན་གཡོ་སྒྱུ་དང་ལོག་སྤྱོད་དེ་ལས་ཆོག་ཐམ་ལོག་སྤྱོད་འབད་མི་གི་བྱ་ངན་ཚུ་ཡར་སེང་འགྱོཝ་མས་ཟེར་བཤད་ཅི། དེ་གིས་སྦེ་དབང་འཛིན་འདི་གིས་དེ་བཟུམ་གྱི་བྱ་ངན་འབད་ཡོད་པའི་ཉོགས་བཤད་ཚུ་ལྷོད་པའི་ཤུལ་མ་ཤེས་རིག་གྲོས་བསྟུན་ལས་སྡེ་ཅིག་གནས་སྐབས་ཅིག་གི་དོན་ལས་ཆ་མེད་བཏང་ཡོདཔ་ཨིན་མས། ཤེས་རིག་གྲོས་བསྟུན་ལས་སྡེ་ཚུ་གིས་ཕྱི་རྒྱལ་ལུ་སྤུས་ཚད་དང་ལྡན་པའི་ཤེས་ཡོན་སྦྱང་པར་འགྱོ་མི་འབྲུག་པའི་སློབ་ཕྲུག་ཚུ་བྱ་སྒོའི་ལམ་ལུགས་དང་འཁྲིལ་ཏེ་ངོས་འཛིན་ཅན་གྱི་གཙུག་སྡེ་ཚུ་ནང་བཏང་དགོཔ་སྦེ་ཨིན་མས། ཏེ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་འབད་བ་ཅིན་ཤེས་རིག་གྲོས་བསྟུན་ལས་སྡེ་གཉིས་ཀྱིས་ཡིག་ཆ་རྫུན་མ་དང་མ་བདེན་པའི་གཏམ་ཚུ་སླབ་སྟེ་གཡོ་སྒྱུའི་སྒོ་ལས་འབྲུག་མི་ཚུ་ཕྱིའི་རྒྱལ་ཁབ་ཚུ་ནང་བཏང་ནི་གི་དཔའ་བཅམ་ནུག་ཟེར་བཤད་ཅི། དེ་གིས་སྦེ་དབང་འཛིན་འདི་གིས་སྤྱི་ལོ་2017ལུ་ལས་སྡེ་གཅིག་དང་ཧེ་མའི་ཟླཝ་ནང་ལས་སྡེ་གཅིག་གི་ཆོག་ཐམ་འདི་གནས་སྐབས་ཅིག་གི་དོན་ལས་ཆ་མེད་བཏང་ནུག། Education Consultancy Placement Firm འདི་གིས་སྦེ་ཏེ་ཁོང་ཕར་ཡུ་ཀེ་ལུ་ལཱ་གཡོག་འབད་བར་བཏང་ནི་ཨིན་ཟེར། ཏེ་ཤུལ་ལས་ཡུ་ཀེ་ནང་ལས་ཡང་ཏེ་ལེགས་ཤོམ་ཅིག་འགྱོ་མ་བཏུབ་སྨོ་ཤིག་ལགས། ཏེ་དེ་ལས་ཀེ་ན་ཌ་ལུ་བཏང་ནི་ཟེར། ཏེ་ཀེ་ན་ཌ་ལུ་ཡང་ཏེ་ཕར་ལུ་བཏང་མ་ཚུགསཔ་སྦེ་འབད་ནི་འདི་གིས་ཏེ་ད་ཁོང་གི་ནང་ལས་ཏི་རུ་ཡང་འབོར་ཆེ་ཏོག་ཏོ་ཅིག་ལེན་འབག་ནུག་པ་ལགས། ཏེ་ཨ་ནི་འདི་ཚུ་ཏེ་ཁོང་ལུ་ཏི་རུ་ཡང་ལོག་མ་ཐོབ། ཏེ་ཁོང་ཕར་ས་ཁོངས་ནང་ཡང་ལྷོད་མ་ཚུགས། ཏེ་ནཱ་ཡོད་པའི་གི་རང་ལུ་ཡོད་པའི་གི་ལཱ་གཡོག་འདི་ཡང་མེདཔ་སྦེ་ཏེ་ལཱ་གཡོག་ནང་ལས་དགོངསམ་ཞུ་ནུག་ལ་ལུ་དག་པ་ཅིག། ཏེ་དབང་འཛིན་འདི་གིས་སྔོན་འགྲོའི་ཞིབ་དཔྱད་ཅིག་འབད་བའི་ཤུལ་མ་ཡ་རབས་རྒྱལ་སྤྱིའི་ཤེས་རིག་གྲོས་བསྟུན་ལས་སྡེ་འདི་ཧེ་མའི་ཟླཝ་ནང་གནས་སྐབས་ཅིག་གི་དོན་ལས་ཆ་མེད་བཏང་ནུག། དེ་ཡང་ལས་སྡེ་འདི་གིས་ཡིག་ཆ་དང་ཀེ་ན་ཌ་གི་བཅོས་ཐམ་ཚུ་རྫུན་མ་བཟོ་སྟེ་མི་ཚུ་ཕྱི་རྒྱལ་ལུ་ལཱ་འབད་བར་བཏང་ནི་གི་དཔའ་བཅམ་ཡོདཔ་སྦེ་མཐོང་ནུག། དེ་གིས་སྦེ་ཉམས་རྒུདཔ་བྱུང་མི་ཚུ་ལོ་ལྔ་གི་རིང་ཀེ་ན་ཌ་ལུ་འགྱོ་མི་ཆོག་ནི་ཨིནམ་ད་ད་རེས་གནད་དོན་འདི་ཞིབ་དཔྱད་འབད་བའི་བསྒང་ར་འདུག། ད་རེས་ཤེས་རིག་གྲོས་བསྟུན་ལས་སྡེ་གི་ལམ་སྟོན་2021ཅན་མ་འདི་བསྐྱར་ཞིབ་འབད་བའི་བསྒང་ཡོད་མི་དང་བསྟུན་དབང་འཛིན་འདི་གིས་སྤྱི་ལོ་2023སྤྱི་ཟླ་དྲུག་པའི་ནང་ལས་ལས་སྡེ་གསརཔ་གཞི་བཙུགས་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་འདུག། དབྱིན་ཟླ་དྲུག་པའི་གི་ཏ་རིག་གཅིག་གི་ཚུན་ཚོད་ཀྱི་བར་ན་ལུ་ང་བཅས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་ཏེ་ཨ་ནི་ ཤེས་ཡོན་དང་གནས་སྐྱེལ་ལས་སྡེ་ཟེར་ Education Consultancy and Placement Firm འདི་ཏེ་ཧ་ལམ་ཁོང་90ལྷག་ཙམ་ཅིག་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་རྒྱལ་ཁབ་ཀྱི་མི་རློབས་དང་འཁྲིལ་ཏེ་འབད་སོ་ཅི་རུང་ད་ཨ་ནི་ང་བཅས་ར་གི་ཚད་གཞི་འདི་ཏེ་མངམ་དྲགས་ར་དྲགས་སྦེ་མནོ་སྟེ་གིས་སྦེ་ཏེ་ང་བཅས་དེ་ཡང་རུང་ང་བཅས་ར་གི་ད་ལྟོ་ཡོད་པའི་གི་ད་རུང་ECPF ཚུ་དང་གཅིག་ཁར་ལུ་ཁོང་དང་གཅིག་ཁར་ལུ་བསྟུན་གྲོས་འབད་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་ང་བཅས་ཁོང་མཚམས་འཇོག་འབད་དགོ་མི་འདི་དེ་ལས་བརྟེན་ཏེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་དེ་བཟུམ་གྱི་ལས་སྡེ་ཚུ་དགོཔ་ཡོད་ག་མེད་ཀྱི་ཐད་ཁར་ལེགས་ཤོམ་སྦེ་ར་ལྟ་རྟོག་འབད་དོ་ཡོདཔ་ལས་ངེས་བདེན་སྦེ་དགོཔ་ཡོད་པ་ཅིན་རྐྱངམ་ཅིག་བཀག་ཆ་འདི་ཡངས་ཆག་བཏང་འོང་ཟེར་ཨིན་མས། ཏེ་འབྲུག་གི་ཤེས་རིག་གྲོས་བསྟུན་ཚོགས་པའི་ཁྲི་འཛིན་དང་འཁྲིལཝ་ད་ཤེས་རིག་གྲོས་བསྟུན་ལས་སྡེ་གི་ལམ་སྟོན་བསྐྱར་ཞིབ་དེ་གིས་མི་ཚུ་ལུ་སྤུས་ཚད་དང་ལྡན་པའི་ཞབས་ཏོག་ཚུ་བྱིན་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་གྲོས་བསྟུན་ལས་སྡེ་ཚུ་གིས་ཕྱི་རྒྱལ་ལུ་ལཱ་འབད་བར་བཏང་ནི་དང་ཤེས་ཡོན་སྦྱང་པར་བཏང་མི་གཉིས་ཀྱི་བར་ན་ཁྱད་པར་ཡོདཔ་ཨིནམ་འདི་ཧ་གོ་དགོ་ཟེར་ཨིན་མས། ཏེ་ཚོགས་པ་འདི་དང་འཁྲིལཝ་ད་བརྡ་དོན་རྫུན་མ་ཚུ་བཀག་ནི་དང་འགན་དབང་ལུ་གནས་ནི་ཡོདཔ་འདི་ངེས་བདེན་བཟོ་ནི་གི་དོན་ལས་ད་རེས་ཡོད་པའི་ཤེས་རིག་གྲོས་བསྟུན་ལས་སྡེ་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་བཙུགས་མིའི་ནང་དོན་ཚུ་ལྟ་རྟོག་དམ་དམ་སྦེ་ར་འབད་དོ་ཟེར་བཤད་ཅི། ད་རེས་རྒྱལ་ཁབ་ནང་ཤེས་རིག་གྲོས་བསྟུན་ལས་སྡེ་71ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ཚོགས་ཀྱིས་འབྲུག་གི་ནང་འཕྲོད་ཁྲལ་གྱི་དཔྱད་ཡིག་འདི་སང་ཕོད་སྤྱི་ཟླ་དང་པའི་ནང་ལས་བསྟར་སྤྱོད་འབད་ནི་སྦེ་ཆ་འཇོག་གནང་བའི་ཤུལ་མ་གཞུང་གིས་ད་རེས་གཟའ་སྤེནམ་ལས་འགོ་བཙུགས་ཏེ་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་ཡང་ཚོང་པ་ཚུ་གིས་ཁྲལ་གྱི་ལམ་ལུགས་གསརཔ་འདི་ལག་ལེན་མ་འཐབ་པའི་ཧེ་མ་ཐོན་སྐྱེད་འདི་ཚུ་མང་སུ་སྦེ་ནང་འདྲེན་འབད་དེ་བསགས་བཞག་ནི་ལས་བཀག་ནི་གི་དོན་ལུ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ནང་འདྲེན་འབད་མི་ཚུ་གིས་ཐོན་སྐྱེད་འདི་ཚུ་མཁོ་སྒྲུབ་འབད་ནི་གི་དོན་ལས་ནང་འདྲེན་གྱི་ཆོག་ཐམ་ཚུ་དགོ་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཐོན་སྐྱེད་འདི་ཚུ་ཡང་དུས་ཅི་སྤྱི་ཟླ་11པ་ཚུན་ཚོད་ཚད་གཅིག་ལས་བརྒལ་ནང་འདྲེན་འབད་མི་ཆོག་ནི་ཨིནམ་ད་ལས་ཁུངས་འདི་གིས་སྤྱི་ཟླ་12པའི་ནང་ལས་ཐོན་སྐྱེད་འདི་ཚུ་མ་པ་ལས་ར་ནང་འདྲེན་འབད་མི་བཅུག་ནི་ཨིན་མས། དེ་གིས་སྦེ་ལས་ཁུངས་འདི་དང་འཁྲིལཝ་ད་སྤྱི་ཟླ་11པའི་ནང་ནང་འདྲེན་འབད་མི་ཐོན་སྐྱེད་ཚུ་གིས་སྤྱི་ཟླ་12པའི་དགོས་མཁོ་ཚུ་སྒྲུབ་དགོ་ཟེར་བཤད་ཅི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་བཟོ་ཡོད་པའི་ཆང་གི་རིགས་ཚུ་ཡང་ཟླ་རིམ་གྱི་ཐོ་བཀོད་དང་འཁྲིལ་ཏེ་ངོས་འཛིན་འབད་དེ་ཡོད་པའི་སིལ་ཚོང་པ་ཚུ་ལུ་རྐྱངམ་ཅིག་བཙོང་བཅུག་ནི་ཨིན་མས། དེ་མ་ཚད་མི་ངོ་རྐྱང་ཚུ་ལུ་ཡང་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་ནི་སྦེ་འདུག། དེ་ཡང་དཔེ་འབད་བ་ཅིན་མི་ངོམ་རེ་གིས་རང་སྤྱོད་ནི་གི་དོན་ལུ་ཟླཝ་རེ་ནང་ཏམ་ཁུ་ཕུད་རྡོག་800ལས་བརྒལ་ནང་འདྲེན་འབད་མི་ཆོག་ནི་ཨིན་མས། ཚོང་པ་ཡོད་རུང་ཡོད་ཚད་ཅིག་གིས་ཏེ་ནང་ཨ་ནི་ཅ་རྣམ་གསུམ་འདི་ང་བཅས་ཀྱིས་ནང་འདྲེན་འབད་མི་བཅུག་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཁོང་ཚོང་པ་ག་དེམ་ཅིག་གིས་ནང་འདྲེན་འབད་དེ་འདུག་ག་ཁོང་ལུ་རྐྱངམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། ཏེ་འགོ་དཔོན་ཚུ་དང་འཁྲིལཝ་ད་ཚོང་པ་ཚུ་གིས་ཐོན་སྐྱེད་དེ་ཚུ་ཁྲལ་མ་བཀལ་བའི་ཧེ་མ་མང་སུ་སྦེ་ནང་འདྲེན་འབད་དེ་བསགས་བཞག་ཞིནམ་ལས་ཤུལ་ལས་གོང་མཐོ་སུ་སྦེ་བཙོང་ནི་གི་ཉེན་ཁ་འདུག་ཟེར་བཤད་ཅི། མི་སེར་མངམ་གིས་ར་ར་ཤན་གན་ད་འདི་བཞེསཔ་མས་པ། ཏེ་ད་ལྟོ་གི་གོང་ཚད་འབད་བ་ཅིན་ད་དངུལ་ཀྲམ་70 80སྦེ་བཙོངམ་མས་ལགས། བཅའ་ཁྲིམས་འདི་གསརཔ་སྦེ་བཏོནམ་ད་ལུ་ཏེ་གོང་ཚད་འདི་110དེམ་ཅིག་ལུ་ཡར་སེང་འགྱོཝ་མས་ཟེར་ཞུ་ནི། ཏེ་ང་བཅས་ཚོང་པ་འདི་ཚུ་གིས་ནངས་པ་གནངས་ཚེ་གོང་ཚད་ཡར་སེང་སྦེ་འགྱོཝ་ད་ལུ་ཏེ་ཁེ་སང་གི་དོན་ལས་ད་ལྟོ་ལས་ར་སི་ཊོག་པའི་ལིང་སྦེ་བསགས་བཞག་སྦེ་ཏེ་འབད་ནི་གི་ཉེན་ཁ་འདུག་ཟེར། ཨིན་རུང་ཁོ་གིས་སླབ་མིའི་ནང་ཚད་འཛིན་གྱི་ཐབས་ལམ་བཏོན་མི་ཚུ་གིས་སྟབས་མ་བདེཝ་ཚུ་སེལ་ཚུགས་ཟེར་ཨིན་མས། ཏེ་དབང་འཛིན་ཚུ་གིས་ག་དེམ་ཅིག་སྦེ་དུས་ཚོད་འདི་ནང་ཐོན་སྐྱེད་ཚུ་བསགས་བཞག་མི་དང་ཡང་ཅིན་གོང་ཚད་ཡར་སེང་འབད་ས་བདའ་ཟུན་པ་ཅིན་ནང་འདྲེན་གྱི་ཆོག་ཐམ་ཆ་མེད་བཏང་ནི་ཨིནམ་མ་ཚད་ཉེས་བྱ་ཚུ་ཡང་བཀལ་འོང་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་འབྲུག་གི་ནང་འཕྲོད་ཁྲལ་གྱི་དཔྱད་ཡིག་འདི་ཧེ་མའི་ཟླཝ་ནང་ཆ་འཇོག་གནང་ཡོདཔ་ད་དེ་ཡང་གཟུགས་ཁམས་ལུ་གནོད་པའི་ཐོན་སྐྱེད་ཚུ་སྤྱོད་ནི་ལས་བཀག་སྟེ་ཡུན་བརྟན་གྱི་འཕྲོད་བསྟེན་འདི་ཡར་དྲག་བཏང་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་དང་འཁྲིལ་བ་ཅིན་འབྲུག་མི་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། དེ་ཡང་འབྲུགཔ་ཚུ་ཕར་ལུ་མ་འགྱོ་བའི་ཧེ་མ་ཕྱི་རྒྱལ་ཁབ་ཚུ་གི་ལཱ་གི་གནས་སྟངས་དང་ལམ་ལུགས་ཚུ་གི་སྐོར་ལས་བཤད་བྱིན་ནི་དང་ལཱ་གཡོག་ལེགས་ཤོམ་མ་ཐོབ་མི་དེ་ལས་ལོག་འབྲུག་ལུ་ལྷོད་པའི་སྐབས་རྒྱབ་སྐྱོར་འབད་ནི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་བརྟག་ཞིབ་དེ་ནང་ཕྱི་རྒྱལ་ལུ་ལཱ་གཡོག་གི་ལས་འགུལ་ཚུ་ཡར་དྲག་གཏང་དགོཔ་སྦེ་རྒྱབ་སྣོན་འབདཝ་ཨིན་མས། བརྟག་ཞིབ་ཀྱི་གནད་དོན་ཚུ་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་འབྲུགཔ་ 1050 ལྷགཔ་ཅིག་ལས་བསྡུ་ཡོདཔ་ཨིན་མས། ཏེ་འབྲུགཔ་ལཱ་གཡོག་འཚོལ་མི་ཚུ་གིས་མི་ཌལ་ཨིསཊ་རྒྱལ་ཁབ་ཚུ་ལས་མང་ཤོས་ར་ཀ་ཊར་དང་ཀུ་ཝེཊ་ལུ་འགྱོ་དོ་ཡོདཔ་ཨིན་མས། བརྟག་ཞིབ་དང་འཁྲིལཝ་ད་འབྲུག་མི་ཚུ་ཕྱི་རྒྱལ་ལུ་ལཱ་འཚོལ་ཏེ་འགྱོ་མི་འདི་གཙོ་བོ་ར་འབྲུག་ལུ་གླ་ཆ་ཉུང་སུ་ཅིག་ལས་བརྒལ་མ་ཐོབ་མི་དང་དངུལ་འབྲེལ་གྱི་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་བརྟག་ཞིབ་དང་འཁྲིལཝ་ད་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་ལེགས་ཤོམ་སྦེ་ཐོབ་དོ་ཡོད་རུང་འབྲུགཔ་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་སྦེ་ཨིན་མས། མ་གཞི་བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ཕྱི་རྒྱལ་ལུ་མ་འགྱོ་བའི་ཧེ་མ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ལས་སྡེ་ཚུ་གིས་ཕྱི་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་ཤེས་བྱིནམ་མས་ཟེར་ཨིན་རུང་ཁོང་དག་པ་ཅིག་གིས་ཕྱི་རྒྱལ་ཁབ་ཀྱི་ལས་མི་ལམ་ལུགས་དང་ལཱ་གི་གནས་སྟངས་ཚུ་གི་སྐོར་ལས་གོ་བ་ཧིང་སངས་ས་སྦེ་ཤེས་བྱིན་དགོཔ་འདུག་ཟེར་བཤད་ཅི། ད་རེས་ཕྱི་རྒྱལ་ལུ་ལཱ་འབད་མི་ཚུ་གིས་ལཱ་དུས་ཡུན་མང་སུ་ཅིག་སྦེ་འབད་དགོ་མི་དང་དངུལ་ཕོགས་ཡར་སེང་འདི་ཉུང་སུ་ཅིག་ལས་བརྒལ་མ་ཐོབ་མི་དེ་ལས་དུས་ཚོད་བྱིན་མི་ལས་ལྷག་སྟེ་ལཱ་འབད་བའི་སྐབས་གླ་ཆ་ཐོབ་ནི་མེད་མི་ཚུ་གི་སྐོར་ལས་སྙན་ཞུ་འབད་དོ་ཡོདཔ་ཨིན་མས། བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ལོག་འབྲུག་ལུ་འོང་སྟེ་ཚོང་ལཱ་ཅིག་འགོ་བཙུགས་ནི་དང་ཡང་ཅིན་གཞུང་གཡོག་འཚོལ་ནི་གི་རེ་བ་ཡོདཔ་སྦེ་བཤད་ཅི། ཏེ་བརྟག་ཞིབ་ནང་གྲལ་ཁར་གཏོགས་མི་བརྒྱ་ཆ་60ལྷགཔ་ཅིག་གིས་ར་ཕྱི་རྒྱལ་ལས་ལོག་རྒྱལ་ཁབ་ནང་འོང་མི་ཚུ་གི་དོན་ལུ་ལཱ་གཡོག་བྱིན་མི་ལས་འགུལ་ཅིག་ཡོད་མི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ཕྱི་རྒྱལ་ལུ་ལཱ་འབད་བར་མ་འགྱོ་བའི་ཧེ་མ་རྒྱལ་ཁབ་འདི་ནང་གི་ལས་མི་ལམ་ལུགས་དང་ལམ་སྲོལ་དེ་ལས་སྟབས་མ་བདེཝ་རེ་ཐོན་པའི་སྐབས་སྙན་ཞུ་འབད་སའི་ལམ་ལུགས་ཚུ་གི་སྐོར་ལས་ཕར་ལུ་མ་འགྱོ་བའི་ཧེ་མ་ལས་གོ་བ་ཤེས་བྱིན་དགོཔ་ཡོདཔ་སྦེ་རྒྱབ་སྣོན་འབདཝ་ཨིན་མས། དེ་བཟུམ་སྦེ་ལཱ་འབད་མི་ཚུ་ལུ་ཉེན་སྲུང་གི་ཁྲིམས་ལུགས་དགོཔ་དང་ལོག་རྒྱལ་ཁབ་ནང་འོང་པའི་སྐབས་ལཱ་གཡོག་བྱིན་ནི་གི་ལས་འགུལ་སྐོར་ལས་གོ་བརྡ་མང་སུ་སྤེལ་དགོཔ་འདུག་ཟེར་ཨིན་མས། ཏེ་བརྟག་ཞིབ་འདི་ནང་ཀུ་ཝེཊ་དང་ཀ་ཊར་དེ་ལས་བྷ་རེན་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་ནང་ལཱ་འབད་མི་འབྲུགཔ་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་ཀྲོང་གསར་ནོར་བུའི་ཏང་སྲིདཔ་གི་འདེམས་ཁོངས་ཀྱི་འཐུས་མི་བཙག་འཐུ་འབད་ནི་གི་དོན་ལུ་དུས་མིན་བཙག་འཐུ་འདི་དུས་ཅི་སྤྱི་ཟླ་དགུ་པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་ནུག། དེ་ཡང་ཧེ་མའི་འཐུས་མི་བཀྲ་ཤིས་རྡོ་རྗེ་འདི་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བཙོན་ཁྲིམས་བཀལ་བའི་ཤུལ་མ་ཨིན་མས། བཙག་འཐུ་ལྷན་ཚོགས་ཀྱིས་ད་རིས་གསལ་བསྒྲགས་འབད་མི་དང་འཁྲིལ་བ་ཅིན་ཀྲོང་གསར་ནོར་བུའི་ཏང་སྲིདཔ་གི་འདེམས་ཁོངས་ཀྱི་ཕྱི་ལས་ཕར་སྡོད་མི་ཚུ་གིས་དུས་མིན་བཙག་འཐུ་འདི་གི་འགྲེམས་ཐོག་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་དགོཔ་སྦེ་ཨིན་མས། ད་རུང་ཚོགས་རྒྱན་བཙུགས་མི་ཚུ་གིས་ཐོ་བཀོད་འདི་བདུན་ཕྲག་གཅིག་གི་ནང་མཇུག་བསྡུ་ཚུགསཔ་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་ཚོགས་རྒྱན་བཙུགས་ནི་ནང་ཁྱད་ཚད་ཚང་མི་ཚུ་གིས་འགྲེམས་ཐོག་ཚོགས་རྒྱན་གྱི་ཐོ་བཀོད་འདི་ཁོང་རའི་རྒེད་འོག་གི་ཡིག་ཚང་བརྒྱུད་དེ་འབད་ཚུགས་ཟེར་བཀོད་ནུག། དེ་དང་གཅིག་ཁར་དུས་མིན་བཙག་འཐུ་འདི་ཡང་འཐུས་མི་བཀྲ་ཤིས་རྡོ་རྗེ་འདི་དུས་ཅི་སྤྱི་ཟླ་དྲུག་པའི་སྤྱི་ཚེས་30གི་ཚེ་འཐུས་མི་ནང་ལས་དགོངསམ་ཞུ་བའི་ཤུལ་ལུ་ཨིན་མས། ཏེ་ཧེ་མའི་ཟླཝ་ནང་ཆེ་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་འཐུས་མི་འདི་གིས་སྤྱི་ལོ་2022ལུ་སྐྱེས་ལོ་14ལང་མི་བུམོ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་གསུམ་ལྷགཔ་ཅིག་བཀལ་ཡོདཔ་ཨིན། བྱ་ངན་འདི་ཡང་བཀྲ་ཤིས་རྡོ་རྗེ་ཁོ་ར་ཧེ་མ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་ལུ་འབད་ཡོདཔ་ཨིན་མས། ཏེ་ཧེ་མའི་འཐུས་མི་འདི་གིས་ཆེ་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་འདི་ལུ་བསམ་པ་མ་རྫོགས་པར་ད་རིས་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་སྟེ་ཡོདཔ་ཨིན་མས། དུས་མིན་བཙག་འཐུ་འདི་ཡང་འབྲུག་གི་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་2008ཅན་མའི་དོན་ཚན་577དང་579དང་འཁྲིལ་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བཅའ་ཁྲིམས་དང་འཁྲིལཝ་ད་སྤྱི་ཚོགས་དང་ས་གནས་གཞུང་གི་འཐུས་མི་ཚུ་ཤི་རྐྱེན་བྱུང་ནི་དང་དགོངསམ་ཞུ་ནི་ཡང་ན་བཙག་འཐུ་གྲུབ་པའི་ཤུལ་ལུ་ཆ་མེད་བཏང་སྟེ་འདེམས་ཁྲི་སྟོངམ་ལུས་པ་ཅིན་དུས་མིན་བཙག་འཐུ་འགོ་འདྲེན་འཐབ་དགོཔ་སྦེ་བཀོད་དེ་འདུག། ད་རུང་དོན་ཚན་579པ་དང་འཁྲིལཝ་ད་སྤྱི་ཚོགས་ཀྱི་འཐུས་མི་གིས་འདེམས་ཁྲི་སྟོངམ་ཐོན་པའི་ཉིནམ་ལས་ཉིན་གྲངས་90གི་ནང་འཁོད་དུས་མིན་བཙག་འཐུ་འདི་འགོ་འདྲེན་འཐབ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་དང་འཁྲིལཝ་ད་རྩིས་ལོ་2024དང་2025ལུ་གསར་སྒྲུབ་ཀྱི་མ་དངུལ་ལག་ལེན་འཐབ་མ་ཚར་མི་འདི་བརྒྱ་ཆ་15ཨིནམ་མ་གཏོགས་ལྡོག་ཕྱོགས་ཚོགས་པ་གིས་བཀོད་དོ་བཟུམ་སྦེ་བརྒྱ་ཆ་40མེན་ཟེར་ཨིན་མས། དེ་ཡང་གནས་ཚུལ་གསར་བཏོན་ཅིག་བཏང་མི་ནང་ལྡོག་ཕྱོགས་ཚོགས་པ་གིས་བཀོད་མི་གནད་དོན་འདི་དེ་ཡང་མ་དངུལ་ཚུ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་ལག་ལེན་འཐབ་ཚར་མི་ལུ་གཞི་བཞག་སྟེ་འདུག་ཟེར་བཀོད་དེ་འདུག། ལྡོག་ཕྱོགས་ཚོགས་པ་གིས་ད་རིས་ཀྱི་བདུན་ཕྲག་ནང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་38དང་ས་ཡ་200ལྷགཔ་ཅིག་བགོ་བཀྲམ་འབད་དེ་ཡོད་ས་ལས་བརྒྱ་ཆ་40དེ་ཅིག་ལག་ལེན་འཐབ་མ་ཚར་བར་འདུག་ཟེར་བཤད་དེ་ཡོདཔ་ཨིན། ཏེ་ཚོགས་པ་གིས་འབད་བ་ཅིན་དེ་སྦེ་ལུས་མི་དེ་ཡང་ མི་སྟོབས་མ་ལང་པའི་དཀའ་ངལ་དང་མ་དངུལ་བགོ་བཀྲམ་གྱི་འཆར་གཞི་ཚུ་སྒྲིང་སྒྲིང་མེད་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། ཨིན་རུང་དངུལ་རྩིས་ལྷན་ཁག་གིས་འཕྲལ་ཁམས་ཀྱི་སྤྱི་ཚོགས་ནང་རྩིས་ལོ་2024དང་2025ལུ་གསར་སྒྲུབ་ཀྱི་མ་དངུལ་དེ་བརྒྱ་ཆ་80དེ་ཅིག་ལག་ལེན་འཐབ་ཚར་ཏེ་ཡོདཔ་སྦེ་གསལ་ཞུ་ཕུལ་ཡོདཔ་ཨིན། ཏེ་ལྷན་ཁག་གིས་བཀོད་མི་ནང་རྩིས་ལོ་འདི་ནང་འཆར་དངུལ་བརྒྱ་ཆ་85ལག་ལེན་འཐབ་ཚར་མི་དེ་ཧེ་མའི་ལོ་ལྔའི་འཆར་གཞི་ཚུ་གི་ལོ་ངོ་དང་པའི་སྲོལ་དང་གཅིག་ཁར་རྟགས་ཐོན་སྦེ་ར་ཡོད་ཟེར་ཨིན་མས། དེ་ཡང་ལྷན་ཁག་གིས་འབད་བ་ཅིན་རྩིས་ལོ་2008དང་2009ལུ་མ་དངུལ་བརྒྱ་ཆ་65དང་རྩིས་ལོ་2013དང་2014ལུ་བརྒྱ་ཆ་86 དེ་ལས་རྩིས་ལོ་2018དང་2019ལུ་བརྒྱ་ཆ་80ལག་ལེན་འཐབ་ཚར་ནུག་ཟེར་བཤད་ཅི། དེ་མ་ཚད་ལྷན་ཁག་གིས་བཀོད་མི་ནང་རྩིས་ལོ་2025དང་2026ལུ་གསར་སྒྲུབ་ཀྱི་མ་དངུལ་ཚུ་འཇོན་ཐང་ཅན་སྦེ་ལག་ལེན་འཐབ་ནི་གི་དོན་ལས་གཞུང་གིས་ཐབས་ལམ་ལེ་ཤ་ཅིག་ར་བཏོན་ཏེ་ཡོད་ཟེར་ཨིན་མས། དེ་ཡང་བཀོད་ཁྱབ་དང་ཁྱད་རིག་གི་གནས་རིམ་P1ཚུ་ལུ་མེགསི་གི་ལམ་ལུགས་ནང་དངུལ་འབྲེལ་གྱི་བརྡ་དོན་ཚུ་བཙུགས་ཏེ་ཡོདཔ་ལས་ལས་སྡེ་ཚུ་གིས་གསར་སྒྲུབ་ཀྱི་མ་དངུལ་ཚུ་ཉུང་ཤོས་ར་བརྒྱ་ཆ་90ལག་ལེན་འཐབ་ཚར་དགོ་པའི་བཀོད་དེ་ཡོད་མི་ཚུ་ཨིན་མས། ད་རུང་སྤྱི་ཚོགས་ཀྱིས་འཆར་དངུལ་ཚུ་གྲུབ་འབྲས་དང་འཁྲིལ་ཏེ་བགོ་བཀྲམ་འབད་དགོ་པའི་བཀོད་རྒྱ་གནང་མི་དང་བསྟུན་འཆར་དངུལ་ལས་སྡེ་ཚུ་གིས་རྩིས་ལོ་2025དང་2026ལོའི་རང་སོའི་ལོ་བསྟར་གྱི་ལས་འཆར་ཚུ་འཆར་དངུལ་བགོ་བཀྲམ་དང་འཁྲིལ་ཏེ་བསྐྱར་ཞིབ་འབད་ཞིནམ་ལས་ཐག་བཅད་བཟོ་དགོ་ནི་ཨིན་མས། ཏེ་ལས་འཆར་འདི་ཚུ་ལས་བརྟེན་མ་དངུལ་དང་ལཱ་གི་གྲུབ་འབྲས་ཚུ་ལྟ་རྟོག་འབད་ཚུགས་ནི་ཨིནམ་ལས་མ་འོངས་པའི་འཆར་དངུལ་ཚུ་ཚད་གཞི་དང་འཁྲིལ་ཏེ་བགོ་བཀྲམ་འབད་ནི་ནང་ཕན་ཐོགས་འབྱུང་ནི་ཨིན་མས། དེ་མ་ཚད་བསྐྱར་ཞིབ་འབད་དེ་ཡོད་པའི་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་དང་གནས་ཚད་ཅན་གྱི་རིན་བསྡུར་ཡིག་ཆ་ཚུ་གིས་ཡང་མི་མང་གི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་སྟེ་མཁོ་སྒྲུབ་ཀྱི་བྱ་རིམ་ནང་མ་དངུལ་ལོག་སྤྱོད་དང་ངན་ལྷད་མར་ཕབ་འབད་དེ་གསར་གཏོད་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་མཁོ་སྒྲུབ་ཀྱི་སྒྲིག་གཞི་དང་རིན་བསྡུར་ཡིག་ཆ་ཚུ་ཡང་ད་རེས་ཀྱི་ཟླཝ་ནང་ལས་བསྟར་སྤྱོད་འབད་ནི་འགོ་བཙུགས་ནུག། དེ་དང་གཅིག་ཁར་ལྡོག་ཕྱོགས་ཚོགས་པ་གིས་མི་སྟོབས་མ་ལང་པའི་དཀའ་ངལ་འདུག་ཟེར་མི་གི་ཐད་ཁར་དངུལ་རྩིས་ལྷན་ཁག་གིས་བཀོད་མི་ནང་ཉམས་མྱོང་ཡོད་པའི་ཁྱད་རིག་པ་ཚུ་དགོངསམ་ཞུ་འགྱོ་ཡི་ཟེར་ཨིན་མས། ཨིན་རུང་ལྷན་ཁག་གིས་བཤད་མི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གནང་བ་དང་འཁྲིལ་ཏེ་ལས་སྡེ་ཚུ་གིས་ལས་འགུལ་གྱི་ཞག་དུས་དང་འཁྲིལ་ཏེ་ལས་བྱེདཔ་ཚུ་བཙུགས་ཚུགས་དོ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་དེ་སྦེ་དོགས་སེལ་འབད་དགོ་མི་དེ་ཡང་མི་མང་གི་ཧོངས་ལས་འཆར་དངུལ་དང་འབྲེལ་བའི་བརྡ་དོན་ཚུ་གསལ་རི་རི་དང་ཁ་གསལ་སྦེ་ཧ་གོ་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་སྦོམ་ཤོས་ཅིག་ཨིན་མི་དབང་འདུས་ཕོ་བྲང་ལུ་ཡོད་པའི་གསེར་ཕུག་ཉིན་དྲོད་གློག་མེ་ལས་འགུལ་ནང་ལས་གློག་ཤུགས་གོ་རིམ་དང་པ་དེ་བཏོན་ནི་འགོ་བཙུགས་ནུག། ཏེ་གོ་རིམ་དང་པའི་ནང་ལས་གློག་ཤུགས་མེ་ག་ཝཊ་17ལྷགཔ་ཅིག་བཏོན་ཚུགས་པའི་ནུས་པ་ཡོདཔ་ཨིན་མས། དེ་བཟུམ་སྦེ་གོ་རིམ་གཉིས་པའི་ལས་འགུལ་དེ་དུས་ཅི་སྤྱི་ཟླ་དགུ་པའི་ནང་ལས་གཡོག་བཀོལ་ཚུགས་པའི་རེ་བ་འདུག། ཏེ་ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་དེ་ཡང་རྒྱལ་ཁབ་ནང་གློག་ཤུགས་ཀྱི་དགོས་མཁོ་སྒྲུབ་ནི་དང་ཆར་ཆུ་དཀོན་པའི་དུས་ཚོད་ཁར་གློག་ཤུགས་ནང་འདྲེན་དེ་མར་ཕབ་འབད་ནི་གི་དོན་ལུ་རྐྱབ་དོ་ཡོདཔ་ཨིན་མས། ཉིན་དྲོད་ལས་བརྟེན་པའི་གློག་མེ་ལས་འགུལ་སྦོམ་ཤོས་དེ་ཡང་གསེར་ཕུག་རྒེད་འོག་ཡོངས་འབྲུག་གཡུས་ཚན་ནང་ས་ཆ་ཨེ་ཀར་44ནང་ཆགས་ཏེ་ཡོདཔ་ཨིན་མས། ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ལས་འགུལ་གོ་རིམ་དང་པའི་ནང་ལས་གློག་ཤུགས་བཏོན་མི་དེ་གིས་གློག་ཤུགས་ཡུ་ནིཊ་ས་ཡ་25དེ་ཅིག་ནང་འདྲེན་འབད་ནི་ལས་མར་ཕབ་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་གནམ་དགུན་ལུ་ཆར་ཆུ་དཀོན་པའི་དུས་ཚོད་ཁར་གློག་མེ་ལས་འགུལ་ཚུ་གིས་གློག་ཤུགས་བཏོན་ནི་གི་ནུས་པ་དེ་མར་ཕབ་འགྱོ་བའི་སྐབས་གློག་ཤུགས་ཚུ་རྒྱ་གར་ལས་ནང་འདྲེན་འབད་དགོ་དོ་ཡོདཔ་ཨིན། དེ་ཡང་ན་ཧིང་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་400གནས་པའི་གློག་ཤུགས་ཡུ་ནིཊ་ཐེར་འབུམ་མ་ལངམ་ཅིག་ནང་འདྲེན་འབད་ནུག། ཏེ་ས་ཆ་ཨེ་ཀར་19དེ་ཅིག་ནང་ཆགས་ཏེ་ཡོད་མི་གོ་རིམ་གཉིས་པའི་ལས་འགུལ་དེ་སྤྱི་ཟླ་དགུ་པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་ནང་ལས་གློག་ཤུགས་མེ་ག་ཝཊ་5བཏོན་ཚུགས་ནི་ཨིན་མས། ལས་འགུལ་དེ་ཡང་གཞུང་གིས་སྤྱི་ལོ་2040ལས་ཉིན་དྲོད་དང་རླུང་ལས་བརྟེན་པའི་གློག་ཤུགས་མེ་ག་ཝཊ་5000བཏོན་ནི་གི་འཆར་གཞི་ཡོད་མི་དང་འཁྲིལ་ཏེ་ཨིན་མས། དང་པ་ལུ་ང་བཅས་ཀྱིས་ཕར་བྱམས་སྐྱིད་ཏེ་ཨ་ནི་ད་ང་བཅས་ར་དང་ཕུ་གི་མིང་སྦེ་སླབ་པ་ཅིན་རྩི་ཕུག་བསྟན་ཆེན་ཁ་ཐུག་ལུ་མས་ལགས། ཏེ་རྡོ་མཁར་རྒེད་འོག་ལུ་ལགས། ཨ་ནཱ་ལུ་མེ་ག་ཝཊ་120འབད་མི་ཅིག་ད་རིག་གསར་མཉམ་གཅིག་ས་ཡིག་རྐྱབ་ཚར་ཡི་ལགས། ཌི་ཇི་པི་སི། ད་དེ་ལས་ད་ག་ནཱ་ཨ་པ་མི་སྤང་ཟེར་མི་ཅིག་འདུག་ལགས། ཨ་ནཱ་ལུ་མེ་ག་ཝཊ་100ལྷགཔ་ཅིག་དེ་ནང་ཡོད་ལགས། དེ་ལས་བུམ་ཐང་སྟང་ལུ་ཏེ་མེ་ག་ཝཊ་སོ་ཨ་ནི་སྦེ་འབད་དེ་འབདཝ་ད་ང་བཅས་མེ་ག་ཝཊ་5000དེམ་ཅིག། ཏེ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་པའི་གློག་མེ་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་དེ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབད་དོ་ཡོདཔ་ཨིན་མས། དེ་ཡང་དངུལ་ཀྲམ་ས་ཡ་685ལྷགཔ་ཅིག་དེ་སྐྱིན་འགྲུལ་དང་ས་ཡ་830དེ་ཅིག་གནང་སྦྱིན་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ལམ་འགྲུལ་ཉེན་སྲུང་གི་གནས་ཚད་མཐོ་ཤོས་ཅིག་སྦེ་བཞག་ཚུགས་པའི་རེ་བ་ཡོད་དེ་འབད་རུང་ཧེ་མའི་ལོ་ལྔ་གི་རིང་འབྲུག་ལུ་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་ཉེས་བྱ་སྟོང་ཕྲག་20ལྷགཔ་ཅིག་བཏབ་ཡོདཔ་ཨིན་མས། དེ་ཡང་དུས་ཅི་གི་ལོ་གཅིག་ལུ་ར་རྒྱལ་ཁབ་ནང་འཁོད་ལུ་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ཁྲིམས་ལས་འགལ་བའི་བྱ་ངན་སྟོང་ཕྲག་གསུམ་ལྷགཔ་ཅིག་འབད་ཡོདཔ་སྦེ་ཐོ་བཀོད་འབད་ས་ལས་1300ལྷགཔ་ཅིག་གླ་འཁོར་དེད་གཡོགཔ་ཚུ་གིས་འབད་ཡོདཔ་སྦེ་སྙན་ཞུ་འབད་ནུག། ཁྱད་རིག་གི་ཆོག་ཐམ་འཆང་མི་དེད་གཡོགཔ་ཚུ་འཕྲལ་འཕྲལ་ར་སྣུམ་འཁོར་ཤུགས་ཚད་ལས་བརྒལ་མི་དང་ཉེན་ཁ་ཡོད་པའི་ས་གོ་ཚུ་ནང་ལས་གདོང་ཁར་འཐོན་འགྱོ་ནི་དེ་ལས་རྡོ་ཚད་ལས་བརྒལ་འབག་མི་དང་ཆང་འཐུང་སྟེ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་སྣུམ་འཁོར་བཏང་མི་ཚུ་ཐོན་དོ་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་གླ་འཁོར་གྱི་ཆོག་ཐམ་འཆང་མི་རྐྱངམ་གཅིག་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1300ལྷགཔ་ཅིག་ཐོན་ནུག། དེ་ཚུ་གི་གྲས་ལས་ཁྲིམས་འགལ་གྱི་གནད་དོན་མཐོ་ཤོས་ར་ཐིམ་ཕུག་ལུ་སྙན་ཞུ་520འབད་མི་འདི་ཨིན་མས། དེ་ལས་བཱསི་དང་གཞུང་གི་སྣུམ་འཁོར་བཏང་མི་ཚུ་རྩིས་ཏེ་གཞན་མི་ཁྱད་རིག་ཅན་གྱི་ཆོག་ཐམ་འཆང་མི་དེད་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1900དེ་ཅིག་ཉེས་བྱ་ཚུ་བཀལ་ནུག། ཏེ་ཁྲིམས་སྲུང་སྣུམ་འཁོར་བདའ་འདེད་སྡེ་ཚན་དང་འཁྲིལ་བ་ཅིན་ན་ཧིང་ཁྱད་རིག་ཅན་གྱི་ཆོག་ཐམ་འཆང་མི་དེད་གཡོགཔ་ཚུ་གིས་ཁྲིམས་འགལ་གྱི་བྱ་ངན་སྟོང་ཕྲག་ལྔ་ལྷགཔ་ཅིག་འབད་མི་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ཡོདཔ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་ཆོག་ཐམ་འཆང་མི་ཚུ་གིས་ཁྲིམས་འགལ་ཡོདཔ་སྦེ་བདའ་ཟུན་པ་ཅིན་ཉེས་བྱ་གི་ཐད་ཁར་ཡངས་ཆག་བཏང་ནི་མེད་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་ཁོང་ཁྱད་རིག་ཅན་གྱི་ཆོག་ཐམ་འཆང་མི་ཚུ་ལུ་གོ་བརྡ་ཚུ་སྤེལ་སྤེལ་ས་ཡོད་ཟེར་ཨིནམ་ད་གོ་བརྡའི་ལས་རིམ་མཇུག་འདི་ར་ཧེ་མའི་ཟླཝ་ནང་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་དྲི་བ་མང་ཤོས་ཅིག་ལུ་བྱ་ངན་གྱི་གྱངས་ཁ་ཡར་སེང་འགྱོ་མི་དེ་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་བློ་གཏད་ཚུགས་པའི་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ར་ཁྲིམས་ལུགས་ལུ་མ་གནས་པ་ཅིན་འགྲོ་འགྲུལ་འབད་བའི་སྐབས་ལུ་ཉེན་སྲུང་མི་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྕང་གླིང་མའི་ཐང་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025འི་འབྲུག་རྒྱལ་ཡོངས་མདའ་རྩེད་འགྲན་བསྡུར་དེ་ནང་ད་རེས་མདའ་རྩེདཔ་རྒན་ཤོས་སྡེ་ཚན་གཅིག་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་སྡེ་ཚན་དེ་ནང་དེ་སྒང་གི་མདའ་རྩེདཔ་དྲག་ཤོས་ད་རེས་སྐྱེས་ལོ་60བརྒལ་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་དེ་སྦེ་འགྲན་བསྡུར་ནང་གྲལ་ཁར་གཏོགས་མི་དེ་རྒྱལ་ཡོངས་ཀྱི་རྩེདམོ་དེ་ལུ་སྤྲོ་བ་དང་དང་འདོད་སྦོམ་ཡོད་པའི་བརྡ་མཚོན་སྟོནམ་ཨིན་མས། སྡེ་ཚན་འདི་ནང་མདའ་རྩེདཔ་ལྔ་ཡོད་ས་ལས་འགོ་ཁྲིདཔ་འདི་ཀྲོང་གསར་ལས་སྐྱེས་ལོ་69ལང་མི་ཨུ་རྒྱན་དཔལ་འབྱོར་ཨིན་མས། ཏེ་ཨུ་རྒྱན་གྱིས་སྡེ་ཚན་འདི་བཟོ་ཞིནམ་ལས་མདའ་རྩེདཔ་རྒན་ཤོས་ཚུ་ལུ་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་བྱིན་ཡོདཔ་ཨིན་མས། སྡེ་ཚན་འདི་གིས་ད་རེས་མདའ་རྩེད་འགྲན་བསྡུར་ནང་གྲལ་ཁར་གཏོགས་མི་འདི་མཇུག་ཨིནམ་ད་ཁོང་མདའ་རྩེདཔ་མང་ཤོས་ཅིག་གིས་ར་དེ་བཟུམ་མའི་འགྲན་བསྡུར་ལས་རིམ་ནང་དོ་འགྲན་མ་འབད་བར་ལོ་ཁལ་བཀག་སྐོར་ཅིག་ལང་ཡོདཔ་སྦེ་བཤད་ཅི། ཏེ་ད་ང་བཅས་ག་ར་སོ་སོ་ཙམ་ཅིག་འགྱོ་སྟེ་ད་བཅའ་མ་ཚུགས་ཟེར་ཞུ་ནི་ལགས། ཏེ་ད་རེས་ཨ་ནི་ཊུར་ན་མེནཊ་འདི་ཏེ་འགོ་བཙུགས་པའི་གི་ནམ་དུས་འདི་ནང་ལུ་དེ་འཕྲོ་ལས་ཏེ་ང་ར་ཆ་རོགས་ཚུ་ཁ་སླབ། ཏེ་ནཱ་ཡོད་མི་ཚུ་ཁ་སླབ། ཏེ་ནཱ་ཡོད་མི་ཚུ་ཁོང་གིས་ཏེ་བཏུབ་ཟེར་སླབ་སྟེ་ཨ་རྟག་དཀར་གཙང་འདི་ཏེ་ཁོ་ཕར་ཏེ་བཀང་ལུང་ལུ་སྡོདཔ་མས། ཏེ་ཁོ་ཕར་ལས་ནཱ་ད་གནམ་གྲུ་ནང་ལུ་སྦེ་ནཱ་གདན་འདྲེན་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ནངས་པ་ལས་ཊུར་ན་མེནཊ་བཱན་ཡར་སོ་ཡི་ཟེར་རུང་མཇུག་བསྡུ་ཡི་ཟེར་རུང་ད་ང་བཅས་ས་མ་རྫོགས་པས་ལགས། ད་ང་བཅས་ཀྱི་དམིགས་ཡུལ་འདི་འགྲུབ་ཚར་ཡི་ཟེར་ཞུ་ནི་ལགས། སྡེ་ཚན་འདི་ནང་མདའ་རྩེདཔ་རྒན་ཤོས་ར་བཀྲ་ཤིས་སྒང་བཀང་ལུང་ལས་སྐྱེས་ལོ་80ལང་མི་དཀར་གཙང་ཨིན་མས། ཏེ་དཀར་གཙང་གིས་སྤྱི་ལོ་1983ལུ་རྒྱལ་ཡོངས་རང་ལུགས་ཀྱི་མདའ་རྩེད་འགྲན་བསྡུར་ཅིག་ནང་འགོ་དང་པ་དོ་འགྲན་འབད་ཡོདཔ་སྦེ་བཤད་ཅི། ཁོ་གིས་ལོ་ངོ་25དེ་ཅིག་གི་ཤུལ་ད་རེས་འགྲན་བསྡུར་ནང་ལོག་དོ་འགྲན་འབདཝ་ཨིན་མས། ང་བཅས་ལོ་ལོ་80། ཏེ་ཆུང་ཤོས་ར་ལོ་60ཨིན་ལགས། ང་བཅས་ཆ་རོགས་ཧེ་མ་གི་ཆ་རོགས་འདི་ཚུ་གིས་རྐྱབ་གེ་ཟེར་སླབ་སྦེ་ང་ཕར་ལས་འོང་མི་ལགས། བཀྲ་ཤིས་སྒང་བཀང་ལུང་ལས་ཨིན། ཕར་མདའ་རྐྱབ་ནི་མེད་ཅེས་ཧེ་མ་འདི་རྐྱབ་ཅི་པ། ཏེ་ནཱ་ཆ་རོགས་འདི་ཚུ་གིས་ལགས་ཚར་གཅིག་རྐྱབ་གེ་ལྕང་གླིང་མའི་ཐང་ལུ་ཟེར། ཨ་ནི་སྦེ་སླབ་ཉན་མ་བཏུབ་པར་ཏེ་ང་ནཱ་ཨ་ནི་སྦེ་འོང་མི་ལགས། འགྲན་བསྡུར་འདི་གི་དོན་ལུ་དཀར་གཙང་གིས་ལཱ་ཁག་སྦེ་ཡོན་ཕུ་ལ་ལས་གནམ་གྲུ་ནང་འོང་ཡོདཔ་ད་ཁོ་གིས་སླབ་མི་ནང་མདའ་རྐྱབ་ནི་འདི་དེ་སྒང་ཁོ་ར་ནོར་འཚོ་སྡོད་པའི་སྐབས་ལས་ར་གནམ་མེད་ས་མེད་སྤྲོ་བ་ཡོད་ཟེར་ཨིན་མས། དེ་ལས་མདའ་རྩེདཔ་ཅིག་བཀྲ་ཤིས་སྒང་ཝམ་རོང་ལས་སྐྱེས་ལོ་70ལང་མི་སངས་རྒྱས་ཨིན་མས། ཏེ་ཁོ་གིས་མདའ་རྐྱབ་ནི་འདི་སྤྱི་ལོ་2006ལུ་བཀོ་བཞག་ཡོད་རུང་ད་རེས་ཐིམ་ཕུག་སྡེབ་གསོལ་ལུ་སྦ་ཅོག་ཅིག་བཟོ་སྟེ་ཚོང་ལཱ་འབད་དོ་ཡོདཔ་སྦེ་བཤད་ཅི། ཊིམ་ལྔ་དྲུག་བདུན་མཐོ་ཤོས་ཨ་ནི་འོང་མི་ལགས། ཏེ་ད་རེས་ནངས་པ་ག་ཅི་ལོ་30 40། ཨ་ནི་ཡར་རྒྱས་ག་འགྱོ་ཡི། མི་ཨ་ནི་རྒྱལ་ཁབ་ཡར་རྒྱས་འགྱོ་ཡི་གནམ་གནམ་མེད་ཀྱི་གནམ་ཨིན་མས་ཟེར་ཞུ་ནི། ཨ་རྟག་ལས་ག་ཅི་ཡོད་ལགས། ད་རེས་སྡེ་ཚན་འདི་གིས་རྩེད་འགྲན་དང་པའི་ནང་གཞོན་ཆུང་ཚུ་དང་གཅིག་ཁར་དོ་འགྲན་འབད་དེ་རྒྱལ་ཁ་ཐོབ་མ་ཚུགསཔ་ཨིན་རུང་ཤུལ་མའི་རྩེད་འགྲན་ཚུ་ནང་ད་རེས་བ་དྲག་སྦེ་རྐྱབ་ནི་མནོ་བསམ་བཏང་དོ་ཟེར་ཨིན་མས། ཏེ་ ཏེ་སྡེ་ཚན་འདི་གིས་འགྲན་བསྡུར་ནང་གྲལ་ཁར་གཏོགས་མི་འདི་རྒྱལ་ཁ་ཐོབ་ནིའི་དོན་ལུ་མེན་པར་རྒྱལ་ཡོངས་ཀྱི་རྩེདམོ་འདི་ལུ་དང་དོད་བསྐྱེད་དེ་དེ་སྒང་གི་ཆ་རོགས་ཚུ་དང་ལོག་གཅིག་ཁར་འཛོམས་ཏེ་དགའ་སྤྲོ་སྟོན་ནིའི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛེམ་བག་བཞེས་གནང་ཟེར་མས། ཝའི་ཨ་ལོ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་བ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཀྲིག་ཀྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་དངུལ་ཀྲམ་175,000 སྦེ་སྤྱི་ཟླ་8པའི་ཕྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་171400000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་ཕྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། ཨེ་ཌུ་ཀེར་སི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་སྨོ། ཞ་རྩི་ཟེརཝ་ད་ད་ཁྲོམ་ནང་ཅིག་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་འདི་ཚུ་བཞེས་པའི་གི་སྐབས་སུ་ལུ་ཡང་འདི་ནང་ལུ་ཞ་རྩི་ཡོད་མི་གི་རིགས་ཚུ་སོང་པ་ཅིན་འདི་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། འདི་དང་འདྲཝ་སྦེ་ང་བཅས་ Kuzuzangpo and a very warm welcome to BBS News. I'm Tanden Phuntsho. Here are tonight's top stories. All farmers to be registered under new digital system by September to streamline farm data and improve service delivery. Bhutan climbs from 87th to 84th in Henley Passport Index, ranking steadily improving since 2021. And country's first crawfish farm promises fresh boost to aquaculture and exports. All farmers in the country will be registered under the farm registration system within the next 2 months. It is a digital platform designed to record essential information about farmers, their farmlands and farming activities. The Agriculture Ministry rolled out the system across the country yesterday. Agriculture extension officers across the country have now begun registering farmers into the farmer registration system. The registration will continue until the end of September. Till today, more than 1,100 farmers across the country have been registered in the system. Even if we own acres of land, much of it is not arable. But once our land is registered in the system, the government might support us with land management in those areas. I believe this will benefit us. Developed by Dragon Coders, a private software company, the system will serve as a source of farm-related data for the country and address the issue of data mismatches from multiple sources. We have administrative data at our headquarters with our Dzongkhag extension people, Dzongkhag agriculture officers, and also there are data released annually by the National Statistics Bureau. And then there are certain mismatches of data, and then in order to resolve these mismatches, to get all agriculture-related data from one platform, we have developed this farmers registration system. By October, the ministry expects to have a clear picture of the number of farmers and their farming activities. The Agriculture Department says the system will also help improve service delivery and enable more efficient resource distribution. This is Deki Lhazom for BBS News. Beyond just collecting numbers, the system is expected to redefine how decisions are made, how farmers are supported, and how resources are distributed. Our reporter Deki Lhazom spoke to the Chief Agriculture Officer to see how this digital platform is expected to enhance the agriculture sector. Looking ahead, in what ways will the data collected through the farmer registration system shape future policies and interventions, particularly in areas such as irrigation infrastructure? Through the farmer registration system that we have developed, and it is being rolled out in the country right now, we are looking at collecting, besides other things, other farmer details, we are looking at collecting inventory of the irrigation schemes that has been constructed right now, and then the chain link fencing and other interventions that has been intervened by the Ministry of Agriculture and Livestock. We are making the irrigation infrastructure and chain link fencing visible on the internet platform through the geotagging and real site mapping. So from the farmers registration dashboard, policymakers and the agriculture professionals will be able to see where are these infrastructure right now, and then they can plan accordingly where are the shortages and where are the, I mean, shortfalls. So how will integrating the farmer registration system with the national land, population and digital identity databases enhance planning and service delivery in agriculture? And how will you ensure that farmers, especially those who are illiterate, can understand the system? For now, the farmers registration is already linked with the National Land Commission's system and also with the civil registration system. So when our extension people punch in the CID numbers of the farmers, the family details and the land holding details will all appear in the system. So from there, they can validate which land are they cultivating and which are not, and then which are being leased out. That is one. The other one is the system is able to also, I mean, draw the information from the civil registration system on who all are, I mean, there in the family, and then who all are residing on the farm and who all are working outside. For now, the system is not connected with the NDI system. In future, we will definitely look at connecting with the NDI system. And also, the farmers, while we understand that farmers are, I mean, mostly illiterate, but the system is, I mean, bit simple, that by having CID copy and a copy of the Lhaktram, they will be able to register. And then there will be agriculture extension supervisors based in the gewogs who will be actually doing the data collection, and they do not have to do themselves. The farmers do not have to do themselves. That way the system is a bit easy, and I think it is accessible to all the farmers. What are some of the measures that are in place to ensure the accuracy, security, and long-term sustainability of the farmer registration system, and how will the system be maintained or updated as farming practices evolve? As such, on the security part, the system has undergone a vulnerability test that is taken by the GovTech agency, and the system is hosted in their server. And that way, the system is secure, and then we do not really anticipate any, I mean, breakdown of the system so far. I mean, looking forward. For the long-term sustainability, as such, this year, as a beginning of the rollout of the farmers registration system, we are collecting all the informations, household details and everything. But going forward, it will be an annual update only, and then they don't have to register everything, but they will have to update on the annual production, the support they received from the government. Therefore, it is like, from next year on, it will not be a huge chunk of work where they have to register like this year. So it will be, I mean, the system will generate the previous year datas, and there will be only a revalidation sessions that will be taken up by our agriculture extension system. And with the change of, I mean, scenario in the agricultural field later on, we may have to change, that is for sure. But we are looking at, I mean, using the farmers registration system as the basis for interventions by the Department of Agriculture or the Ministry of Agriculture and Livestock henceforth, because we will check whether the farmers are registered on our FRS or not, and then plan accordingly, because planning is also like having accurate data of farmers. We will be able to, I mean, formulate realistic plans and programs. Bhutan has climbed to 84th place in the latest Henley Passport Index, up from 87th last year. This means Bhutanese passport holders can now travel to 51 countries without needing a visa or with visa on arrival. The Henley Index ranks passports based on how many destinations can be visited visa-free using data from the International Air Transport Association. Bhutan's increasing international diplomacy engagement has improved the ranking. Bhutan's passport rank has changed over the years, reaching as high as 76th in the late 2000s. But in 2021, it dropped to 96th due to the COVID-19 pandemic. Since then, it has steadily improved. Bhutan continued to maintain the third place among the South Asian countries. The Maldives yet again leads with access to 93 countries. India saw one of the biggest gains in the region, moving up eight places to rank 77th this year. Indian passport holders enjoy access to 59 destinations. Afghanistan, however, remains the lowest at 99th with access to just 25 countries. Globally, Singapore has retained its position as the world's most powerful passport in 2025, granting holders access to 193 destinations without a visa or visa on arrival. Japan and South Korea follow closely. སྐལ་བཟང་ཆོས་འཕེལ། BBS News. Despite limited rainfall, farmers of four Chiwogs in Pemathang are successfully cultivating their paddy fields. This is made possible by the Omshari irrigation channel constructed under the Desuung National Service Water Project. The irrigation channel is providing a reliable water source, helping rice farming and achieving food self-sufficiency for the villages. The rainfall has been scarce in Pemathang's Raling Chiwog. However, the irrigation water this time is abundant and the mood amongst the farmers is upbeat and hopeful. Farmers have been cultivating paddy in nearly 200 acres of fields over the past few weeks, mostly without any problems. Unlike in the past, the farmers no longer have to rely on erratic rainfall or face delays due to water shortages. A similar scene can be seen in Pemathang, Khatubdang Shilingge and Chirtsosa Luminang Chiwogs. For many farmers, cultivating rice is not just about achieving food self-sufficiency, it is also a source of income. The Omshari irrigation channel, constructed with around 95 million ngultrum in 2023, has transformed farming in the Gewog. After the construction of the Omshari irrigation channel, it has become easier to get water for irrigation. Without it, cultivating paddy would not have been possible. We also grow vegetables. The old Warung irrigation channel was not enough and often got damaged. Omshari has benefited us a lot. The old irrigation channel used to be small and often ran dry. But now, even if the old channel gets damaged, we still have the Omshari irrigation channel to rely on. It has helped us a lot. During the paddy season, we can grow rice without worry, and in winter, we cultivate vegetables and even use the water for livestock. The old irrigation channel was not enough, especially with many households. According to the Pemathang Gewog administration, rice production has increased since the completion of Omshari irrigation channel. In 2023, farmers harvested around 750 metric tons of rice, equivalent to about 75 truckloads. Last year, the yields increased to roughly 95 truckloads. Besides supporting paddy cultivation, the channel provides water for growing winter vegetables and areca nut. The water is also used for drinking purposes. The Omshari irrigation channel is not just sustaining crops. It is revitalizing livelihoods and securing the future of farming communities in Pemathang. For Kinley Wangchuk in Samdrup Jongkhar, Namgay Dem, BBS News. And a new venture is bubbling beneath the surface. Welcome to the country's first crawfish farm, promising a fresh twist to local aquaculture. Crawfish Himalayan Limited, a foreign direct investment company in Phuentsholing, is preparing to bring crawfish to both domestic and international markets. Crawfish are small freshwater crustaceans that look like tiny lobsters. They live in rivers and ponds and are often caught or farmed for food. Crawfish are popular in many dishes and are known for their sweet, tender meat. And that delicacy is now in town. This is the crawfish hatchery. Fries or young crawfish that have just hatched are kept in these blue nursery trays. And there are 1,500 such trays. The company expects to produce 50,000 fries in a day. We are developing a state-of-the-art hatchery which produces, or actually breeds and cultivates crawfish, one of the crawfish breeds, that is Cherax quadricarinatus. It's one of the most sought-after species in the world, so that's which has a very high value and a very good market around the world. Young ones are kept in the hatchery for 1 month before they are moved from here to here. Once we have the hatchery up and then once we have the broodstock, the idea is to start sort of making fries, which is crawfish babies. They will be hatched in the hatchery and then also grown for about, once they are 1 month old, and then once they are ready, they are put into ponds. These are grow-out ponds. As the name suggests, this is where young crawfish are raised until they reach the market size in 4 months. Here, they have space to grow in a natural-like environment before they are harvested. Currently, we have completed building around 15 ponds here, which two serves as a reservoir, and we have 13 which serves as grow-out ponds. And we have also the hatchery, which is almost 1.5 acres in size, the whole built-up area. Here we have the state-of-the-art RAS system, recirculatory aquaculture system, where we actually recirculate the water. It is a technology used in fish or crawfish farming, where water is continuously filtered, cleaned, and reused within the system. With technical expertise from Singapore Crawfish Limited, they are adopting sustainable, modern aquaculture practices to produce healthy, disease-free crawfish. The company's larger vision goes beyond commercial farming. Crawfish Himalayan Limited aims to support Bhutan's food security by partnering with local farmers. This also aligns with the government vision to sort of, I think, open up agri sector to FDIs. The second objective is also to sort of change the dietary habit of our Bhutanese, since crawfish is highly nutritious, and also look into its export potential, because crawfish has a high demand globally. I think we also want to work with farmers. The company is also exploring integrated farming methods such as cultivating paddy along with crawfish. We have seen that there's studies done even in China where the income of the farmers has grown up by almost three or four times for the same land area. So this is something which we'll be trying out eventually. But for now, I think we are focusing on making sure that we can grow crawfish in our area, in our environment in Bhutan, in the ponds. Once fully operational, the company expects to produce up to 1.6 tons of crawfish, equal to the weight of a small car. The company was established in early 2023 and hatchery construction began early last year. With its modern approach and strong market potential, crawfish farming could open new income streams for farmers and mark a fresh chapter in Bhutan's aquaculture journey. With additional information from Kinley Dema in Phuentsholing, this is Devika Pradhan for BBS News. A recap of our main stories. All farmers to be registered under new digital system by September to streamline farm data and improve service delivery. Bhutan climbs from 87th to 84th in Henley Passport Index, ranking steadily improving since 2021. And country's first crawfish farm promises fresh boost to aquaculture and exports. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are likely over a few places in the country during this same period. That is the news from BBS. All our stories on our website, bbs.bt, and social media pages. We wish you a restful and meaningful holiday. Goodbye. So that their children are not exposed to lead. The route of lead in our body is ingestion and inhalation. So lead The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word "News", reflecting its core focus on news and current affairs. Channel 2 will include the word "Program", highlighting its diverse range of entertainment, cultural, and educational content. BBS Radio will feature the word "Radio", reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. His Majesty the King grants Daken to appoint new Chief Justice and ambassadors to Kuwait and permanent mission of Bhutan to UN in Geneva. Government to restrict import of alcohol, tobacco and pan masala from Friday ahead of excise tax rollout. Veteran archers honor love for the national sport by competing in Bhutan National Archery Championship 2025. In a ceremony at the Golden Throne Room, His Majesty the King granted Daken to appoint the new Chief Justice of Bhutan and ambassadors to Kuwait and the permanent mission of Bhutan to the United Nations in Geneva. The new Chief Justice of Bhutan is Norbu Tshering, who was serving as a Justice of the Supreme Court. Thrimchi Lyonpo Norbu Tshering entered the judiciary cadre in 1994 and has served as Drongpen in various districts, as the Registrar General and Justice of the High Court, and Vice President of SAARC Law Bhutan Chapter. The new ambassador of the Kingdom of Bhutan to the State of Kuwait is Phub Dorji, who was serving as the Thimphu Dzongda. He has also served as CEO of Bhutan Development Bank Limited. Tshering Lhaden is the new ambassador and permanent representative of Bhutan to the United Nations office in Geneva. Ambassador Tshering Lhaden was serving as the director in the Department of Economic and Tech Diplomacy in the Ministry of Foreign Affairs and External Trade. Ambassador Tshering Lhaden joined the civil service in 1999 and has served across various departments of the Foreign Ministry. Sonam Pem for BBS News. The Election Commission of Bhutan has scheduled the by-election for the National Assembly seat for Trongsa's Nubi Tangtsibji constituency on the 4th of September. The announcement follows the resignation of MP Tashi Dorji, who was recently sentenced to over 3 years in prison in connection with a child molestation case. The Election Commission of Bhutan, in a notification issued today, announced that eligible voters residing outside Nubi Tangtsibji constituency in Trongsa are encouraged to register for the postal ballot facility ahead of the upcoming by-election. Voters are advised to complete the registration process within a week. Eligible voters can register for the postal ballot through their respective gewog offices. The by-election follows the resignation of MP Tashi Dorji from the parliament on 30th June. The High Court sentenced the former MP to 3 years, 3 months and 21 days in prison last month in connection with the molestation case involving a 14-year-old girl in 2022. The incident reportedly occurred while he was serving as a gewog administrative officer. The case is now in the Supreme Court after the former MP appealed against the High Court's judgment. The by-election is being conducted in accordance with sections 577 and 579 of the Election Act of the Kingdom of Bhutan 2008. According to the Act, a by-election is required when a seat in parliament or local government becomes vacant due to death, resignation, or if the election is declared void. Section 579 further mandates that a by-election for parliament must be held within 90 days from the date the vacancy occurs. Kinzang Lhaden, BBS News. Overseas jobs in the Middle East are growing in popularity among Bhutanese, but a new survey by the Department of Employment and Entrepreneurship reveals key challenges. The report highlights issues with pre-departure briefings, job satisfaction, and reintegration support. It also has recommendations to improve the overseas employment program. The findings of the survey, titled Overseas Employment Program Monitoring Survey 2025, are based on responses from over 1,050 Bhutanese workers across the four Middle East countries. The majority of respondents were between the ages of 20 and 29, with a higher number of women. Kuwait and Qatar remain the top destinations for Bhutanese job seekers. The survey revealed that many cited lack of career progression, financial challenges, and low wages in Bhutan as the main reasons for seeking employment abroad. However, according to the survey, despite better job opportunities abroad, Bhutanese working overseas are facing various challenges. While most respondents acknowledged receiving pre-departure briefings from both the Industry, Commerce and Employment Ministry and employment agents, several called for more detailed information on foreign labor laws and working conditions. Moreover, challenges such as long working hours, low salary increments, and lack of overtime payments were commonly reported. Furthermore, most respondents expressed their interest in returning to Bhutan, with many planning to start their own businesses or seek government jobs. Despite this, the survey revealed that more than 60% of the respondents were unaware of Bhutan's national reintegration program. The department has recommended stronger oversight on employment agencies, enhanced pre-departure training such as detailed country-specific information on labor laws, cultural norms, and grievance mechanisms. Moreover, it also calls for better legal protection for workers and improved reintegration support through increased awareness of the National Reintegration Program through targeted outreach. The report presents a comprehensive overview of Bhutanese workers currently employed in Kuwait, Qatar, Bahrain, and the United Arab Emirates. For Sangay Chozom, this is Sangay Dema for BBS News. The Bhutan Qualifications and Professional Certification Authority has raised the alarm over education consultancy and placement firms involving in illegal recruitment of people for jobs abroad. The concerned authorities say this is leading to growing cases of fraud, exploitation, and misuse of licenses. The authority suspended one such firm following complaints last month. Education consultancy and placement firms are mandated to help Bhutanese students pursue quality education abroad by guiding them through the process and ensuring placement in recognized institutions. According to the Bhutan Qualifications and Professional Certification Authority, two education consultancy and placement firms attempted to send Bhutanese people for employment through deceptive practices such as forging documents and false promises. As a result, their licenses were suspended, one in 2017 and another in June this year. Education consultancy placement firm. An education consultancy and placement firm promised to place people in the United Kingdom for employment but failed to do so. Then it promised Canada, but that also did not work out. The firm also took a large amount of money from individuals who could not go abroad and lost their jobs here. Yarab Global Education Consultancy and Placement Firm was suspended last month following a preliminary investigation by the authority. It was found that the firm had overstepped its mandate by attempting to recruit individuals for overseas employment and issuing forged offer letters and Canadian visas. This led to a 5-year entry ban on the affected individuals from entering Canada. The case is under investigation. Meanwhile, the Guidelines for Education Consultancy and Placement Firms 2021 is under review, and the authority has issued a moratorium on the establishment of new firms since June 2023. དབྱིན་ཟླ་དྲུག་པའི་གི་ཏ་རིག་གཅིག་གི་ཚུན་ཚོད་ཀྱི་བར་ན་ལུ་ང་བཅས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི Until June 2023, there were over 90 education consultancy and placement firms registered under the authority. Considering our country's population, this number is too high. So we consulted with the existing consultancies and imposed a moratorium. ཚད་གཞི་འདི་ཏེ་མངམ་དྲགས་ར་དྲགས་སྦེ་མནོ་སྟེ་གིས་སྦེ། He added that the need for such firms is being closely monitored and the moratorium will only be lifted if necessary. The chairman of the Association of Bhutanese Education Consultancies said that review of the Guidelines for Education Consultancy and Placement Firms 2021 will help enhance the quality services and benefit the clients. For over the past 2 years, they've been working on a very specific framework that would help regulate and ensure compliance from all of us. At the end of the day, the ultimate beneficiary would be the student, that they would get quality services with integrity. Moreover, he acknowledged that overseas employment and education are two distinct matters that the consultancies should be aware of. It's very, very clear with a lot of high commissions as well. They've notified all of us that, look, for example, New Zealand. If the New Zealand High Commission finds out that we are offering migratory information to a student and advising them as such, then it is likely that the student could face a visa rejection on that ground alone. No other reason is required. The association said social media posts made by existing education consultancy and placement firms in the country are closely monitored through the association's platform to prevent the spread of misinformation and ensure compliance with its mandate. Currently, there are 71 education consultancy and placement firms in the country. Kinzang Lhaden, BBS News. After the Parliament approved the implementation of excise bill starting January next year, the government started imposing temporary restrictions on import and distribution of certain controlled goods from Friday. These goods include alcohol, pan masala and tobacco. These measure aims to avoid stockpiling and hoarding of these goods by businesses before the new tax takes effect. The interim regulatory measures are to prevent market disruption and hoarding of controlled goods. The Department of Revenue and Customs says importers and distributors will now need import permits for these goods. They can only import and sell limited quantities until November this year. The department will enforce a complete suspension of imports in December. The department says the businesses must ensure that the import in November meet the domestic demand for December. Even locally made alcohol and beer will only be released to verified distributors and retailers with monthly quotas. For individuals, limits will also apply. For example, an individual can only bring in 800 cigarettes or 150 cigars per month for consumption. ཚོང་པ་ཡེ་རེ་ཡེ་ཚེ་ཅིག་གིས། No new businesses will be allowed to enter the market during this period. We will allow only those businesses who have been importing these items in the country so far. ཙམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། Officials say the risk of hoarding is higher with excise tax as it targets specific products like alcohol and tobacco, creating a clear before and after price gap. He says businesses may make profits by stocking up before the tax hike and selling later at higher prices. མི་སེར་མངམ་གིས་ར་ར་ཇ་ནི་གན་དྷ་འདི་བཞེསཔ་མས་པ། Take Rajnigandha, for example. It currently costs around 70 to 80 ngultrum. With excise tax, it may go up to 110. That is why people might try to stock up now and sell later at higher prices. བཞག་སྦེ་དེ་འབད་ནི་གི་ཉེན་ཁ་འདུག་ཟེར། He says these measures will stabilize the market before the new excise law takes full effect next year. Authorities warn that anyone caught hoarding or inflating prices during this transition will lose their import permits and face penalties. The National Assembly adopted the excise tax bill last month, marking a major step in the country's effort to discourage the consumption of harmful or addictive substances and promote healthier and more sustainable choices. Samten Dolkar, BBS News. The first phase of the country's mega solar power plant, Sephu Solar Project in Wangdue, commissioned last weekend. The project has a maximum power generation capacity of over 17 megawatts. The second phase, with a capacity of 5 megawatts, is expected to commission in September. The solar project is designed to meet domestic energy demands and reduce electricity imports during the lean season. The first phase of the country's first utility-scale solar project spans 44 acres at Yongtu village in Sephu Gewog. According to project officials, the power generated from the first phase of the project is expected to reduce energy import by around 25 million units. The country imports electricity from India during winter when power generation capacity of the hydropower plants decreases due to reduced river flows. Last year, the country imported nearly 1,000 million units of electricity worth 3.4 billion ngultrum. The second phase of the project, on around 19 acres of land, is expected to be complete in September. It will have a peak power generation capacity of 5 megawatts. The project is part of the government's plan to generate 5,000 megawatts of energy from solar and wind by 2040. The DGPC is taking up the project, so they have already awarded to Rigsar again, 120 megawatt la. So other thing, yes, we have a plans at Upper Amipang in Tagana, which is also more than 100 megawatt. Then in Tang, Bumthang Tang, so it's also more than 100 la. So yes, we have to produce 5,000 solar projects la. So that's why lots in plan. The Asian Development Bank is financing the project worth around 1.5 billion ngultrum. The ADB is providing over 685 million ngultrum as loan and around 830 million ngultrum as grant. For Changa Dorji in Wangdue Phodrang, Sonam Pem for BBS News. Despite being expected to uphold the highest road safety standards, professional drivers in Bhutan racked up thousands of traffic fines, with over 20,500 offences in the past 5 years. This year alone, more than 3,000 offences have been recorded nationwide, and taxi drivers account for more than 1,300 of them. From speeding and dangerous overtaking to overloading and drink driving, drivers holding professional driving or PD licenses are frequently found violating traffic rules. Taxi drivers alone have committed 1,306 offences across the country so far this year. The Thimphu Traffic Division reported the highest number of violations with 520 cases. Other professional drivers, including those operating buses and government vehicles, have been fined for almost 1,900 offences. According to data from the Traffic Division, violations by professional drivers peaked last year with over 5,000 offences recorded. Officials say PD license holders are not given any exemptions when caught breaking the law. They add that awareness programs are being conducted for professional drivers in Thimphu and other districts. The most recent session was held last month. For many passengers, the numbers raise concerns. They say they do not feel safe on the road when even professional drivers trusted to carry lives are breaking the rules. Samten Dolker, BBS News. As a heartfelt farewell to the sport they once dominated, some of Bhutan's finest former archers returned to the archery field at Changlimithang, competing in the ongoing Bhutan National Archery Championship 2025. The seasoned players, now aged above 60, gathered not for glory, but to honor a lifelong bond with the country's beloved national sport. Leading the team of five veteran archers is 69-year-old Ogey Penjo from Trongsa. The father of four not only captains the team, but also took the initiative to reunite the group for this farewell performance. For most of the players, it has been almost two decades since they last competed in such tournaments. We have been playing archery together for many, many years, starting from mid-80s to early 2000. After that, then we went into separate ways. Some got retired, some left home. So we couldn't gather together. After hearing this tournament being organized, then we sat together and say, "One more time, let's go to Changlimithang," say. The team members collectively covered the travel expenses for their teammate, 80-year-old Karsang, the oldest participant in this year's championship. Known fondly as Atta Karsang in the 1980s, he is from Kanglung in Trashigang. A seasoned player of his time, Karsang first competed in the national tournament in 1983 using traditional bow and arrow. He picked up compound archery the following year. After retiring from the sport in 2000, This championship marks his return to the field after nearly 25 years. ང་བཅས་ལོ་80་ཏེ་ཆུང་། We are all quite old now. I'm 80, and the youngest in our team is 60. My old friends said, "Let's play one last game." So I came all the way from Kanglung. I had not been playing archery there anymore, even though I used to be in the past. They encouraged me to join them at Changlimithang one final time. I agreed and came, but I can't play as well as I used to. ཨ་ནི་སྦེ་སླབ་ཉན་མ་བཏུབ་པར་ཏེ་ང་ནཱ་ཨ་ནི་སྦེ་འོང་མི་ལགས། Even at 80, his passion hasn't aged. Karsang flew in from Yonphula just for this competition, fueled by his desire to relive the excitement of the sport he fell in love with while herding cattle as a young boy. Another key member of the team is 70-year-old Sangay from Womrong in Tashigang. Though he stepped away from competitive archery in 2006, he continues to contribute to the sport by running an archery range at Depsi in Thimphu. ཊིམ་ལྔ་དྲུག་བདུན་མཐོ་ཤོས། In the past, there used to be maximum of seven teams competing in tournaments. These days, the number has increased significantly, with around 30 to 40 teams taking part. This growth is a result of the country's overall development. ཨ་ཙ་ལས་ག་ཅི་ཡོད་ལགས། The veteran team faced tough competition today in their first round of the league, going up against younger opponents. While they ended with 2 points in last place, their spirits remain high as they prepare for the remaining league matches scheduled for Saturday and Monday. For these legends of the past, it is not about winning, but about cherishing memories, rekindling friendships, and shooting one final arrow for the love of the game. For Karma Wangdi, this is Kipchu for BBS News. That is all we have for this week. Thank you for joining us. See you next time. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News. I'm Tanden Phuntsho. Here are tonight's top stories. All farmers to be registered under new digital system by September to streamline farm data and improve service delivery. Bhutan climbs from 87th to 84th in Henley Passport Index, ranking steadily improving since 2021. And country's first crawfish farm promises fresh boost to aquaculture and exports. All farmers in the country will be registered under the farm registration system within the next 2 months. It is a digital platform designed to record essential information about farmers, their farmlands and farming activities. The Agriculture Ministry rolled out the system across the country yesterday. Agriculture extension officers across the country have now begun registering farmers into the farmer registration system. The registration will continue until the end of September. Till today, more than 1,100 farmers across the country have been registered in the system. Even if we own acres of land, much of it is not arable. But once our land is registered in the system, the government might support us with land management in those areas. I believe this will benefit us. Developed by Dragon Coders, a private software company, the system will serve as a source of farm-related data for the country and address the issue of data mismatches from multiple sources. We have administrative data at our headquarters with our Dzongkhag extension people, Dzongkhag agriculture officers, and also there are data released annually by the National Statistics Bureau. And then there are certain mismatches of data, and then in order to resolve these mismatches, to get all agriculture-related data from one platform, we have developed this farmers registration system. By October, the ministry expects to have a clear picture of the number of farmers and their farming activities. The Agriculture Department says the system will also help improve service delivery and enable more efficient resource distribution. This is Deki Lhazom for BBS News. Beyond just collecting numbers, the system is expected to redefine how decisions are made, how farmers are supported, and how resources are distributed. Our reporter Deki Lhazom spoke to the Chief Agriculture Officer to see how this digital platform is expected to enhance the agriculture sector. Looking ahead, in what ways will the data collected through the farmer registration system shape future policies and interventions, particularly in areas such as irrigation infrastructure? Through the farmer registration system that we have developed, and it is being rolled out in the country right now, we are looking at collecting, besides other things, other farmer details, we are looking at collecting inventory of the irrigation schemes that has been constructed right now, and then the chain link fencing and other interventions that has been intervened by the Ministry of Agriculture and Livestock. We are making the irrigation infrastructure and chain link fencing visible on the internet platform through the geotagging and real site mapping. So from the farmers registration dashboard, policymakers and the agriculture professionals will be able to see where are these infrastructure right now, and then they can plan accordingly where are the shortages and where are the, I mean, shortfalls. So how will integrating the farmer registration system with the national land, population and digital identity databases enhance planning and service delivery in agriculture? And how will you ensure that farmers, especially those who are illiterate, can understand the system? For now, the farmers registration is already linked with the National Land Commission's system and also with the civil registration system. So when our extension people punch in the CID numbers of the farmers, the family details and the land holding details will all appear in the system. So from there, they can validate which land are they cultivating and which are not, and then which are being leased out. That is one. The other one is the system is able to also, I mean, draw the information from the civil registration system on who all are, I mean, there in the family, and then who all are residing on the farm and who all are working outside. For now, the system is not connected with the NDI system. In future, we will definitely look at connecting with the NDI system. And also, the farmers, while we understand that farmers are, I mean, mostly illiterate, but the system is, I mean, bit simple that by having CID copy and a copy of the Lhaktram, they will be able to register. And then there will be agriculture extension supervisors based in the gewogs who will be actually doing the data collection, and they do not have to do themselves. The farmers do not have to do themselves. That way the system is a bit easy, and I think it is accessible to all the farmers. What are some of the measures that are in place to ensure the accuracy, security, and long-term sustainability of the farmer registration system, and how will the system be maintained or updated as farming practices evolve? As such, on the security part, the system has undergone vulnerability test that is taken by the GovTech agency, and the system is hosted in their server. And that way, the system is secure, and then we do not really anticipate any, I mean, breakdown of the system so far. I mean, looking forward. For the long-term sustainability, as such, this year, as a beginning of the rollout of the farmers registration system, we are collecting all the informations, household details and everything. But going forward, it will be an annual update only, and then they don't have to register everything, but they will have to update on the annual production, the support they received from the government. Therefore, it is like, from next year on, it will not be a huge chunk of work where they have to register like this year. So it will be, I mean, the system will generate the previous year datas, and there will be only a revalidation sessions that will be taken up by our agriculture extension system. And with the change of, I mean, scenario in the agricultural field later on, we may have to change, that is for sure. But we are looking at, I mean, using the farmers registration system as the basis for interventions by the Department of Agriculture or the Ministry of Agriculture and Livestock henceforth, because we will check whether the farmers are registered on our FRS or not, and then plan accordingly, because planning is also like having accurate data of farmers. We will be able to, I mean, formulate realistic plans and programs. Bhutan has climbed to 84th place in the latest Henley Passport Index, up from 87th last year. This means Bhutanese passport holders can now travel to 51 countries without needing a visa or with visa on arrival. The Henley Index ranks passports based on how many destinations can be visited visa-free using data from the International Air Transport Association. Bhutan's increasing international diplomacy engagement has improved the ranking. Bhutan's passport rank has changed over the years, reaching as high as 76th in the late 2000s. But in 2021, it dropped to 96th due to the COVID-19 pandemic. Since then, it has steadily improved. Bhutan continued to maintain the third place among the South Asian countries. The Maldives yet again leads with access to 93 countries. India saw one of the biggest gains in the region, moving up eight places to rank 77th this year. Indian passport holders enjoy access to 59 destinations. Afghanistan, however, remains the lowest at 99th with access to just 25 countries. Globally, Singapore has retained its position as the world's most powerful passport in 2025, granting holders access to 193 destinations without a visa or visa on arrival. Japan and South Korea follow closely. Gelzang Chophel, BBS News. Despite limited rainfall, farmers of four chiwogs in Pemathang are successfully cultivating their paddy fields. This is made possible by the Omshari irrigation channel constructed under the Desuung National Service Water Project. The irrigation channel is providing a reliable water source, helping rice farming and achieving food self-sufficiency for the villages. The rainfall has been scarce in Pemathang's Raling Chiwog. However, the irrigation water this time is abundant, and the mood amongst the farmers is upbeat and hopeful. Farmers have been cultivating paddy in nearly 200 acres of fields over the past few weeks, mostly without any problems. Unlike in the past, the farmers no longer have to rely on erratic rainfall or face delays due to water shortages. A similar scene can be seen in Pemathang, Khatubdang Shilingge and Chirtsosa Luminang Chiwogs. For many farmers, cultivating rice is not just about achieving food self-sufficiency, it is also a source of income. The Omshari irrigation channel, constructed with around 95 million ngultrum in 2023, has transformed farming in the Gewog. After the construction of the Omshari irrigation channel, it has become easier to get water for irrigation. Without it, cultivating paddy would not have been possible. We also grow vegetables. The old Warung irrigation channel was not enough and often got damaged. Omshari has benefited us a lot. The old irrigation channel used to be small and often ran dry. But now, even if the old channel gets damaged, we still have the Omshari irrigation channel to rely on. It has helped us a lot. During the paddy season, we can grow rice without worry, and in winter, we cultivate vegetables and even use the water for livestock. The old irrigation channel was not enough, especially with many households. According to the Pemathang Gewog administration, rice production has increased since the completion of Omshari irrigation channel. In 2023, farmers harvested around 750 metric tons of rice, equivalent to about 75 truckloads. Last year, the yields increased to roughly 95 truckloads. Besides supporting paddy cultivation, the channel provides water for growing winter vegetables and areca nut. The water is also used for drinking purposes. The Omshari irrigation channel is not just sustaining crops. It is revitalizing livelihoods and securing the future of farming communities in Pemathang. For Kinley Wangchuk in Samdrup Jongkhar, Namgay Dem, BBS News. And a new venture is bubbling beneath the surface. Welcome to the country's first crawfish farm, promising a fresh twist to local aquaculture. Crawfish Himalayan Limited, a foreign direct investment company in Phuentsholing, is preparing to bring crawfish to both domestic and international markets. Crawfish are small freshwater crustaceans that look like tiny lobsters. They live in rivers and ponds and are often caught or farmed for food. Crawfish are popular in many dishes and are known for their sweet, tender meat. And that delicacy is now in town. This is the crawfish hatchery. Fries or young crawfish that have just hatched are kept in these blue nursery trays. And there are 1,500 such trays. The company expects to produce 50,000 fries in a day. We are developing a state-of-the-art hatchery which produces, or actually breeds and cultivates crawfish, one of the crawfish breeds, that is Cherax quadricarinatus. It's one of the most sought-after species in the world, so that's which has a very high value and a very good market around the world. Young ones are kept in the hatchery for 1 month before they are moved from here to here. Once we have the hatchery up and then once we have the broodstock, the idea is to start sort of making fries, which is crawfish babies. They will be hatched in the hatchery and then also grown for about, once they are 1 month old, and then once they are ready, they are put into ponds. These are grow-out ponds. As the name suggests, this is where young crawfish are raised until they reach the market size in 4 months. Here, they have space to grow in a natural-like environment before they are harvested. Currently, we have completed building around 15 ponds here, which two serves as a reservoir, and we have 13 which serves as grow-out ponds. And we have also the hatchery, which is almost 1.5 acres in size, the whole built-up area. Here we have the state-of-the-art RAS system, recirculatory aquaculture system, where we actually recirculate the water. It is a technology used in fish or crawfish farming, where water is continuously filtered, cleaned, and reused within the system. With technical expertise from Singapore Crawfish Limited, they are adopting sustainable, modern aquaculture practices to produce healthy, disease-free crawfish. The company's larger vision goes beyond commercial farming. Crawfish Himalayan Limited aims to support Bhutan's food security by partnering with local farmers. This also aligns with the government vision to sort of, I think, open up agri sector to FDIs. The second objective is also to sort of change the dietary habit of our Bhutanese, since crawfish is highly nutritious, and also look into its export potential, because crawfish has a high demand globally. I think we also want to work with farmers. The company is also exploring integrated farming methods such as cultivating paddy along with crawfish. We have seen that there's studies done even in China where the income of the farmers has grown up by almost three or four times for the same land area. So this is something which we'll be trying out eventually. But for now, I think we are focusing on making sure that we can grow crawfish in our area, in our environment in Bhutan, in the ponds. Once fully operational, the company expects to produce up to 1.6 tons of crawfish, equal to the weight of a small car. The company was established in early 2023 and hatchery construction began early last year. With its modern approach and strong market potential, crawfish farming could open new income streams for farmers and mark a fresh chapter in Bhutan's aquaculture journey. With additional information from Kinley Dema in Phuentsholing, this is Devika Pradhan for BBS News. A recap of our main stories. All farmers to be registered under new digital system by September to streamline farm data and improve service delivery. Bhutan climbs from 87th to 84th in Henley Passport Index, ranking steadily improving since 2021. And country's first crawfish farm promises fresh boost to aquaculture and exports. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are likely over a few places in the country during this same period. That is the news from BBS. All our stories on our website, bbs.bt, and social media pages. We wish you a restful and meaningful holiday. Goodbye. So that their children are not exposed to lead in Mainly focus. The route of lead in our body is ingestion and inhalation. So lead without User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་བ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཧ། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐའ་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word news, reflecting its core focus on news and current affairs. Channel 2 will include the word program, highlighting its diverse range of entertainment, cultural, and educational content. BBS Radio will feature the word radio, reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. Welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. His Majesty the King grants Daken to appoint new Chief Justice and ambassadors to Kuwait and permanent mission of Bhutan to UN in Geneva. Government to restrict import of alcohol, tobacco and pan masala from Friday ahead of excise tax rollout. Veteran archers honor love for the national sport by competing in Bhutan National Archery Championship 2025. In a ceremony at the Golden Throne Room, His Majesty the King granted Daken to appoint the new Chief Justice of Bhutan and ambassadors to Kuwait and the permanent mission of Bhutan to the United Nations in Geneva. The new Chief Justice of Bhutan is Norbu Tshering, who was serving as a Justice of the Supreme Court. Trimchi Lyonpo Norbu Tshering entered the judiciary cadre in 1994 and has served as Drongpen in various districts, as the Registrar General and Justice of the High Court, and Vice President of SAARC Law Bhutan Chapter. The new ambassador of the Kingdom of Bhutan to the State of Kuwait is Phub Dorji, who was serving as the Thimphu Dzongda. He has also served as CEO of Bhutan Development Bank Limited. Tshering Lhaden is the new ambassador and permanent representative of Bhutan to the United Nations office in Geneva. Ambassador Tshering Lhaden was serving as the director in the Department of Economic and Tech Diplomacy in the Ministry of Foreign Affairs and External Trade. Ambassador Tshering Lhaden joined the civil service in 1999 and has served across various departments of the Foreign Ministry. Sonam Pem for BBS News. The Election Commission of Bhutan has scheduled the by-election for the National Assembly seat for Trongsa's Nubi Tangtsibji constituency on the 4th of September. The announcement follows the resignation of MP Tashi Dorji, who was recently sentenced to over 3 years in prison in connection with a child molestation case. The Election Commission of Bhutan, in a notification issued today, announced that eligible voters residing outside Nubi Tangtsibji constituency in Trongsa are encouraged to register for the postal ballot facility ahead of the upcoming by-election. Voters are advised to complete the registration process within a week. Eligible voters can register for the postal ballot through their respective gewog offices. The by-election follows the resignation of MP Tashi Dorji from the parliament on 30th June. The High Court sentenced the former MP to 3 years, 3 months and 21 days in prison last month in connection with the molestation case involving a 14-year-old girl in 2022. The incident reportedly occurred while he was serving as a gewog administrative officer. The case is now in the Supreme Court after the former MP appealed against the High Court's judgment. The by-election is being conducted in accordance with sections 577 and 579 of the Election Act of the Kingdom of Bhutan 2008. According to the Act, a by-election is required when a seat in parliament or local government becomes vacant due to death, resignation, or if the election is declared void. Section 579 further mandates that a by-election for parliament must be held within 90 days from the date the vacancy occurs. Kinzang Lhaden, BBS News. Overseas jobs in the Middle East are growing in popularity among Bhutanese, but a new survey by the Department of Employment and Entrepreneurship reveals key challenges. The report highlights issues with pre-departure briefings, job satisfaction, and reintegration support. It also has recommendations to improve the overseas employment program. The findings of the survey, titled Overseas Employment Program Monitoring Survey 2025, are based on responses from over 1,050 Bhutanese workers across the four Middle East countries. The majority of respondents were between the ages of 20 and 29, with a higher number of women. Kuwait and Qatar remain the top destinations for Bhutanese job seekers. The survey revealed that many cited lack of career progression, financial challenges, and low wages in Bhutan as the main reasons for seeking employment abroad. However, according to the survey, despite better job opportunities abroad, Bhutanese working overseas are facing various challenges. While most respondents acknowledged receiving pre-departure briefings from both the Industry, Commerce and Employment Ministry and employment agents, several called for more detailed information on foreign labor laws and working conditions. Moreover, challenges such as long working hours, low salary increments, and lack of overtime payments were commonly reported. Furthermore, most respondents expressed their interest in returning to Bhutan, with many planning to start their own businesses or seek government jobs. Despite this, the survey revealed that more than 60% of the respondents were unaware of Bhutan's national reintegration program. The department has recommended stronger oversight on employment agencies, enhanced pre-departure training such as detailed country-specific information on labor laws, cultural norms, and grievance mechanisms. Moreover, it also calls for better legal protection for workers and improved reintegration support through increased awareness of the National Reintegration Program through targeted outreach. The report presents a comprehensive overview of Bhutanese workers currently employed in Kuwait, Qatar, Bahrain, and the United Arab Emirates. For Sangay Chozom, this is Sangay Dema for BBS News. The Bhutan Qualifications and Professional Certification Authority has raised the alarm over education consultancy and placement firms involving in illegal recruitment of people for jobs abroad. The concerned authorities say this is leading to growing cases of fraud, exploitation, and misuse of licenses. The authority suspended one such firm following complaints last month. Education consultancy and placement firms are mandated to help Bhutanese students pursue quality education abroad by guiding them through the process and ensuring placement in recognized institutions. According to the Bhutan Qualifications and Professional Certification Authority, two education consultancy and placement firms attempted to send Bhutanese people for employment through deceptive practices such as forging documents and false promises. As a result, their licenses were suspended, one in 2017 and another in June this year. Education consultancy placement firm. An education consultancy and placement firm promised to place people in the United Kingdom for employment but failed to do so. Then it promised Canada, but that also did not work out. The firm also took a large amount of money from individuals who could not go abroad and lost their jobs here. Yarab Global Education Consultancy and Placement Firm was suspended last month following a preliminary investigation by the authority. It was found that the firm had overstepped its mandate by attempting to recruit individuals for overseas employment and issuing forged offer letters and Canadian visas. This led to a 5-year entry ban on the affected individuals from entering Canada. The case is under investigation. Meanwhile, the Guidelines for Education Consultancy and Placement Firms 2021 is under review, and the authority has issued a moratorium on the establishment of new firms since June 2023. དབྱིན་ཟླ་དྲུག་པའི་གི་ཏ་རིག་གཅིག་གི་ཚུན་ཚོད་ཀྱི་བར་ན་ལུ་ང་བཅས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི Until June 2023, there were over 90 education consultancy and placement firms registered under the authority. Considering our country's population, this number is too high. So we consulted with the existing consultancies and imposed a moratorium. ཚད་གཞི་འདི་ཏེ་མངམ་དྲགས་ར་དྲགས་སྦེ་མནོ་སྟེ་གིས་སྦེ། He added that the need for such firms is being closely monitored and the moratorium will only be lifted if necessary. The chairman of the Association of Bhutanese Education Consultancies said that review of the Guidelines for Education Consultancy and Placement Firms 2021 will help enhance the quality services and benefit the clients. For over the past 2 years, they've been working on a very specific framework that would help regulate and ensure compliance from all of us. At the end of the day, the ultimate beneficiary would be the student, that they would get quality services with integrity. Moreover, he acknowledged that overseas employment and education are two distinct matters that the consultancies should be aware of. It's very, very clear with a lot of high commissions as well. They've notified all of us that, look, for example, New Zealand. If the New Zealand High Commission finds out that we are offering migratory information to a student and advising them as such, then it is likely that the student could face a visa rejection on that ground alone. No other reason is required. The association said social media posts made by existing education consultancy and placement firms in the country are closely monitored through the association's platform to prevent the spread of misinformation and ensure compliance with its mandate. Currently, there are 71 education consultancy and placement firms in the country. Kinzang Lhaden, BBS News. After the Parliament approved the implementation of excise bill starting January next year, the government started imposing temporary restrictions on import and distribution of certain controlled goods from Friday. These goods include alcohol, pan masala and tobacco. These measure aims to avoid stockpiling and hoarding of these goods by businesses before the new tax takes effect. The interim regulatory measures are to prevent market disruption and hoarding of controlled goods. The Department of Revenue and Customs says importers and distributors will now need import permits for these goods. They can only import and sell limited quantities until November this year. The department will enforce a complete suspension of imports in December. The department says the businesses must ensure that the import in November meet the domestic demand for December. Even locally made alcohol and beer will only be released to verified distributors and retailers with monthly quotas. For individuals, limits will also apply. For example, an individual can only bring in 800 cigarettes or 150 cigars per month for consumption. ཚོང་པ་ཡེ་རེ་ཡེ་ཚེ་ཅིག་གིས། No new businesses will be allowed to enter the market during this period. We will allow only those businesses who have been importing these items in the country so far. ཙམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། Officials say the risk of hoarding is higher with excise tax as it targets specific products like alcohol and tobacco, creating a clear before and after price gap. He says businesses may make profits by stocking up before the tax hike and selling later at higher prices. མི་སེར་མངམ་གིས་ར་ར་ཇི་ནི་གན་དྷ་འདི་བཞེསཔ་མས་པ། Take Rajnigandha, for example. It currently costs around 70 to 80 ngultrum. With excise tax, it may go up to 110. That is why people might try to stock up now and sell later at higher prices. ཤ་སྦེ་དེ་འབད་ནི་གི་ཉེན་ཁ་འདུག་ཟེར། He says these measures will stabilize the market before the new excise law takes full effect next year. Authorities warn that anyone caught hoarding or inflating prices during this transition will lose their import permits and face penalties. The National Assembly adopted the excise tax bill last month, marking a major step in the country's effort to discourage the consumption of harmful or addictive substances and promote healthier and more sustainable choices. Samten Dolkar, BBS News. The first phase of the country's mega solar power plant, Sephu Solar Project in Wangdue, commissioned last weekend. The project has a maximum power generation capacity of over 17 megawatts. The second phase, with a capacity of 5 megawatts, is expected to commission in September. The solar project is designed to meet domestic energy demands and reduce electricity imports during the lean season. The first phase of the country's first utility-scale solar project spans 44 acres at Yongtu village in Sephu Gewog. According to project officials, the power generated from the first phase of the project is expected to reduce energy import by around 25 million units. The country imports electricity from India during winter when power generation capacity of the hydropower plants decreases due to reduced river flows. Last year, the country imported nearly 1,000 million units of electricity worth 3.4 billion ngultrum. The second phase of the project, on around 19 acres of land, is expected to be complete in September. It will have a peak power generation capacity of 5 megawatts. The project is part of the government's plan to generate 5,000 megawatts of energy from solar and wind by 2040. The DGPC is taking up the project, so they have already awarded to Rigsar again, 120 megawatt la. So other thing, yes, we have plans at Upper Amapang in Dagana, which is also more than 100 megawatt. Then in Tang, Bumthang Tang, so it's also more than 100 la. So yes, we have to produce 5,000 solar projects la. So that's why lots in plan. The Asian Development Bank is financing the project worth around 1.5 billion ngultrum. The ADB is providing over 685 million ngultrum as loan and around 830 million ngultrum as grant. For Chenga Dorji in Wangdue Phodrang, Sonam Pem for BBS News. Despite being expected to uphold the highest road safety standards, professional drivers in Bhutan racked up thousands of traffic fines, with over 20,500 offences in the past 5 years. This year alone, more than 3,000 offences have been recorded nationwide, and taxi drivers account for more than 1,300 of them. From speeding and dangerous overtaking to overloading and drink driving, drivers holding professional driving or PD licenses are frequently found violating traffic rules. Taxi drivers alone have committed 1,306 offences across the country so far this year. The Thimphu Traffic Division reported the highest number of violations with 520 cases. Other professional drivers, including those operating buses and government vehicles, have been fined for almost 1,900 offences. According to data from the Traffic Division, violations by professional drivers peaked last year with over 5,000 offences recorded. Officials say PD license holders are not given any exemptions when caught breaking the law. They add that awareness programs are being conducted for professional drivers in Thimphu and other districts. The most recent session was held last month. For many passengers, the numbers raise concerns. They say they do not feel safe on the road when even professional drivers trusted to carry lives are breaking the rules. Samten Dolker, BBS News. As a heartfelt farewell to the sport they once dominated, some of Bhutan's finest former archers returned to the archery field at Changlimithang, competing in the ongoing Bhutan National Archery Championship 2025. The seasoned players, now aged above 60, gathered not for glory, but to honor a lifelong bond with the country's beloved national sport. Leading the team of five veteran archers is 69-year-old Ogey Penjo from Trongsa. The father of four not only captains the team, but also took the initiative to reunite the group for this farewell performance. For most of the players, it has been almost two decades since they last competed in such tournaments. We have been playing archery together for many, many years, starting from mid-80s to early 2000. After that, then we went into separate ways. Some got retired, some left home. So we couldn't gather together. After hearing this tournament being organized, then we sat together and say, "One more time, let's go to Changlimithang," say. The team members collectively covered the travel expenses for their teammate, 80-year-old Karsang, the oldest participant in this year's championship. Known fondly as Atta Karsang in the 1980s, he is from Kanglung in Trashigang. A seasoned player of his time, Karsang first competed in the national tournament in 1983 using traditional bow and arrow. He picked up compound archery the following year. After retiring from the sport in 2000, This championship marks his return to the field after nearly 25 years. ང་བཅས་ལོ་80་ཏེ་ཆུང་། We are all quite old now. I'm 80, and the youngest in our team is 60. My old friends said, "Let's play one last game." So I came all the way from Kanglung. I had not been playing archery there anymore, even though I used to be in the past. They encouraged me to join them at Changlimithang one final time. I agreed and came, but I can't play as well as I used to. ཨ་ནི་སླབ་ཉན་མ་བཏུབ་པར་ཏེ་ང་ནཱ་ཨ་ནི་སྦེ་འོང་མི་ལགས། Even at 80, his passion hasn't aged. Karsang flew in from Yonphula just for this competition, fueled by his desire to relive the excitement of the sport he fell in love with while herding cattle as a young boy. Another key member of the team is 70-year-old Sangay from Womrong in Tashigang. Though he stepped away from competitive archery in 2006, he continues to contribute to the sport by running an archery range at Depsi in Thimphu. ཊིམ་ལྔ་དྲུག་བདུན་མཐོ་ཤོས། In the past, there used to be maximum of seven teams competing in tournaments. These days, the number has increased significantly, with around 30 to 40 teams taking part. This growth is a result of the country's overall development. ཨ་ཙ་ལས་ག་ཅི་ཡོད་ལགས། The veteran team faced tough competition today in their first round of the league, going up against younger opponents. While they ended with 2 points in last place, their spirits remain high as they prepare for the remaining league matches scheduled for Saturday and Monday. For these legends of the past, it is not about winning, but about cherishing memories, rekindling friendships, and shooting one final arrow for the love of the game. For Karma Wangdi, this is Kipchu for BBS News. That is all we have for this week. Thank you for joining us. See you next time. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་བལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་བལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་བལྟ་རུང་ཀྲིག་ཀྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་བལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word news, reflecting its core focus on news and current affairs. Channel 2 will include the word program, highlighting its diverse range of entertainment, cultural, and educational content. BBS Radio will feature the word radio, reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu.